ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི། འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལུ་ཏེ་ད་རིས་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་ངོ་སྤྲོད་ཕུལ་ཏེ་ཡོད་མི་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཕྱི་རྒྱལ་ལས་ཕར་དཔེ་ཆ་ལྟ་བར་འགྱོ་ནི་གི་དོན་ལུ་དངུལ་ཁང་ཚུ་ལས་ཤེས་ཡོན་གྱི་སྐྱིན་འགྲུལ་ལེན་ནི་སྦེ་སྒུག་སྟེ་ཡོད་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན། ཏེ་དེ་ཡང་ད་རིས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་དང་ཆ་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། ཏེ་བློན་ཆེན་གྱིས་ཞུ་མི་ནང་ཤེས་ཡོན་གྱི་སྐྱིན་འགྲུལ་བྱིན་ནི་ནང་ལུ་ཉེན་ཁ་ཡོད་མི་ཚུ་དངུལ་ཁང་ཚུ་གི་ཧོངས་ལས་སྦེ་གཞུང་གིས་འབག་ཆོག་ཆོགཔ་སྦེ་ཡོད་ཟེར་ཨིན་མས། སོང་སྦས་ཁ་དང་ཀེང་ཁ་ཝེ་རིང་ལ་གི་འཐུས་མི་གིས་དྲི་བ་ཞུ་མི་ལུ་བློན་ཆེན་གྱིས་ལན་ཞུ་མི་ནང་དངུལ་ཁང་ཚུ་སྐྱིན་འགྲུལ་བཀག་དགོ་པའི་སླབ་མི་འདི་གཞུང་མེན་ཟེར་ཨིན་མས། བཀྲ་ཤིས་དངུལ་ཁང་དང་འབྲུག་པན་ཇབ་རྒྱལ་ཡོངས་དངུལ་ཁང་གིས་ཟླཝ་གཉིས་དེ་ཅིག་གི་ཧེ་མ་ལས་ཤེས་ཡོན་གྱི་སྐྱིན་འགྲུལ་མ་བྱིན་པར་ཡོདཔ་ཨིན། རྩ་ཁྲིམས་ནི་ནཱ་ལས་བྱོན་བྱོནམ་ཨིན་མས་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་འདི་ཚུ་ལུ་ཁྲིམས་ག་ཅི་བཟུམ་བརྩམས་བཞག་ནུག་ག་ཟེར། ཁྲིམས་ལེ་ཤ་ཡོད་པའི་ནང་ལས་ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མིའི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་གཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་5་ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་30 40་གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་5་ལས་བརྒལ་སོང་ནི་འདི་གིས་ཨིན་ལགས། ཏེ་སྐྱིན་འགྲུལ་འདི་ཡང་ཨོསི་ཊ੍ރེ་ལི་ཡ་ལུ་འགྱོ་ནི་གི་དང་འདོད་བསྐྱེད་མི་སློབ་ཕྲུག་ཚུ་གིས་ལེན་དོ་ཡོདཔ་ཨིན་མས། བློན་ཆེན་གྱིས་ཞུ་མི་ནང་སྐྱིན་འགྲུལ་འདི་གིས་མི་ལེ་ཤ་ཅིག་ལུ་ཁོང་རའི་རེ་བ་རེ་ཆེ་ཚུ་འགྲུབ་ཚུགས་ནི་ལུ་ཕན་ཐོགས་ནི་ཨིནམ་ལས་གཞུང་གིས་རྒྱལ་གཞུང་དངུལ་ལས་དབང་འཛིན་དང་ཆ་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་ཅི་ཟེར་ཨིན་མས། དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་གཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། གསུང་གྲོས་11་པ་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་5་སྦེ་མ་བཟོ་བར་ཞིན་ན་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་འདི་ལུ། ཨ་ནི་ཉེན་ཁ་འདི་གཞུང་གིས་ཨིན་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། དེ་དང་གཅིག་ཁར་བློན་ཆེན་གྱིས་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་ཚུ་ལས་སྐྱིན་འགྲུལ་ཚུ་ཡང་གཞུང་གིས་བཀག་བཀགཔ་མེན་ཟེར་དོགས་པ་སེལ་ཏེ་ཞུ་ཡི། ཏེ་བློན་ཆེན་གྱིས་ཞུ་མི་ནང་དངུལ་ཁང་འདི་གཉིས་ལས་སྐྱིན་འགྲུལ་བྱིན་མི་འདི་གིས་ཚོང་ལཱ་འབད་མི་དང་ཚོང་ལཱ་འགོ་བཙུགས་ནི་སྦེ་ཡོད་མི་ཚུ་ལུ་ཕན་ཐོགསཔ་ལས་དངུལ་རྩིས་བློན་པོ་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་ཆ་ཁ་སླབ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་ཞུ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་གནད་དོན་དེ་ཚུ་བཀོད་ཚོགས་ནང་གྲོས་བསྡུར་འབད་དགོ་པའི་སླབ་དེས་ཟེར་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་བཀོད་ཚོགས་ཀྱི་འཐུས་མི་ཅིག་གནས་སྐོར་ལུ་ཡར་སོངམ་ལས་བཀོད་ཚོགས་ཀྱི་ཞལ་འཛོམས་དེ་ཕར་ཕུད་རྐྱབ་སྟེ་ཡོད་པའི་སླབ་དེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་དོན་ལྡན་དབང་འདུས་ཀྱིས་ཞུ་མི་ནང་ཨང་གནས་འབྲུག་ཡུལ་གྱི་གཙོ་རིམ་ལས་རིམ་དེ་ཧེ་མའི་བདུན་ཕྲག་ནང་ཚུན་ཚོད་72%་དེ་ཅིག་མཇུག་བསྡུ་སྟེ་ཡོད་ཟེར་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ཆུ་སྨད་ཨུ་ར་གི་འཐུས་མི་ཀརྨ་དབང་ཕྱུག་གིས་དྲི་བ་ཞུ་མི་ལུ་ལན་སྦེ་ཞུ་སྟེ་ཡོདཔ་ཨིན། ཏེ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་600་གནས་པའི་གི་ལས་འགུལ་དེ་ནང་ལུ་ལས་འགུལ་ཁག་བརྒྱད་ཡོདཔ་ད་དེ་ཚུ་ག་ར་གྲུབ་ནི་སྦེ་ཡོདཔ་ཨིན་མས། ད་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་4802341་གི་བའི་ཡོ་མེ་ཊིག་ཌེ་ཊ་དེ་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཞུ་ནི། ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་Government Initiated Network ཟེར་Fiber Optic Government Network དང་གཅིག་ཁར་ཡོདཔ་ཅིག་བཙུགས་ཏེ་1578་1578་government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། ད་ཚུན་ཚོད་ང་བཅས་རའི་འབྲུག་པའི་མི་6039་དེ་ཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་དེ་ཚུ་ད་50་དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་དེ་ཚུ་ཏེ་འབད་ཚར་ཡི་ཞུ་ནི། བསམ་རྩེ་དན་ཆུ་ཁ་རྒེད་འོག་ནང་ལས་སྐྱེས་ལོ་49་ལང་མི་ཕོ་རྒས་ཅིག་དོམ་གྱིས་གནོདཔ་བཀལ་ཏེ་ཡོདཔ་ལས་ད་ཅི་ཉིནམ་གནམ་གྲུ་ཧེ་ལི་ཀོབ་ཊར་ནང་ལུ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབག་འོང་ནུག། རྐྱེན་ངན་དེ་ཡང་ད་རིས་དྲོ་པ་ཆུ་ཚོད་8་དེ་ཅིག་ཁར་ཕོ་རྒས་དེ་ཁོ་རའི་ཁྱིམ་གྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཞིང་ཁ་ལས་ནོར་གྱི་ཕྱགས་བསྡུ་སྡོད་པའི་སྐབས་ལུ་བྱུང་ནུག། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཕོ་རྒས་དེ་གི་མགུ་ཏོ་གུ་ལུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིན་མས། ད་ལྟོ་ཕོ་རྒས་དེ་གི་གནས་སྟངས་དེ་སྒྲིང་སྒྲིང་སྦེ་ཡོདཔ་ཨིན་མས། ད་རེས་ནངས་པ་ཨི་ཇིབ་ལུ་འགོ་འདྲེན་འཐབ་པའི་བསྒང་ཡོད་མི་COP27་གི་དབུ་ཁྲིད་པའི་གི་ཞལ་འཛོམས་ནང་ལུ་པ་ཀི་སི་ཐན་གྱི་བློན་ཆེན་གྱིས་པ་ཀི་སི་ཐན་བཟུམ་གྱི་གོང་འཕེལ་མ་འགྱོ་མི་དང་ཉེན་ཁ་ཆེ་བའི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་གིས་སྦེ་གནོད་པ་བྱུང་མི་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་རྒུད་འཐུས་སྤྲོད་དགོཔ་སྦེ་ཨིན་མས། ཏེ་པ་ཀི་སི་ཐན་ལུ་དུས་ཅི་ཆུ་རུད་སྦོམ་སྦེ་ཐོན་ཏེ་ཡོདཔ་ད་པ་ཀི་སི་ཐན་གཞུང་གིས་བཀོད་མི་ནང་ལུ་རྒྱལ་ཁབ་དེ་ལོག་སྟེ་སྒྲིང་སྒྲིང་བཟོ་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་30་ལྷགཔ་ཅིག་གནས་ནི་མས་ཟེར་བཤད་ཅི། གནམ་གཤིས་འགྱུར་བའི་དབུ་ཁྲིད་པའི་ཞལ་འཛོམས་ནང་རྒྱལ་ཁབ་120་གི་དབུ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་པ་ཀི་སི་ཐན་གྱི་བློན་ཆེན་གྱིས་གོང་འཕེལ་འགྱོ་མི་རྒྱལ་ཁབ་ཚུ་གི་ཁ་ཐུག་ལས་མ་དངུལ་གྱི་ཐབས་ལམ་ཚུ་སྒྲིག་དགོ་པའི་ཞུ་བ་འབད་དེ་འདུག། དེ་ཡང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ནང་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་དང་སྟབས་མ་བདེཝ་ཐོན་མི་ཚུ་ལུ་རྒུད་འཐུས་ཀྱི་དོན་ལས་ཨིན་མས། ཞལ་འཛོམས་འདི་ནང་གཞན་མི་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་ར་བཤད་དེ་ཡོདཔ་ཨིན་པས། ཏེ་པ་ཀི་སི་ཐན་ལུ་ཟླཝ་ལས་བཅད་དེ་ཆུ་རུད་ཐོན་མི་དེ་གིས་མི་ས་ཡ་ལས་བཅད་དེ་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་འཁོར་ལམ་དང་སློབ་གྲྭ་དེ་ལས་སྨན་ཁང་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ཨིན། གཟའ་ཟླཝ་ལས་འགོ་བཙུགས་ཡོད་མི་དབུ་ཁྲིད་པའི་ཞལ་འཛོམས་ནང་འཛམ་གླིང་གི་དབུ་ཁྲིདཔ་ཚུ་གིས་གོང་འཕེལ་འགྱོ་མི་རྒྱལ་ཁབ་ཚུ་ལུ་ད་ལས་ཕར་གནམ་གཤིས་འགྱུར་བ་འདི་བཀག་ནི་གི་དོན་ལས་ཐབས་ལམ་དང་ཐབས་ཤེས་ཚུ་བཏོན་དགོ་པའི་སྐོར་ལས་གསུང་བཤད་ཚུ་གནང་དོ་ཡོདཔ་ཨིན་མས། ཏེ་COP27་འདི་ཡང་གནམ་གཤིས་འགྱུར་བའི་ཞལ་འཛོམས་ཅིག་ཨིན་མས། པདྨ་ལྷ་སྒྲོན་གྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་ལུ་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་9་པའི་ཚེས་16་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ས་དང་ངན་པ་དབུལ་པོ་ལ་གཏོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་གི་ཚེས་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ད་རེས་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་འདི་ངོ་སྤྲོད་ཕུལ་ཏེ་ཡོད་མི་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་བསྟར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་སྲིད་ཁྲིམས་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་ཏི་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུ་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་ མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱ་འབྲེལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤྟྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ང་བཅས་ར་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་སྤྱི་ཡིག་2022ཅན་མ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་ལྟར་དུ་ཏེ་ལས་བྱེད་ཚོགས་ཆུང་གི་འཐུས་མི་ཏེ་དཔོན་ཁག་གསུམ་ནཱ་བྱོན་ཏེ་ཡོད་བཞིན་དུ་ར་ཏེ་དེ་གི་དོན་ལུ་ཏེ་སྤྱི་ཡིག་འདི་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་སྦེ་ཏེ་ཚོགས་མི་ཡོངས་ལུ་ངོ་སྤྲོད་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་མི་རྗེ་ཁྲི་འཛིན་མཆོག་གིས་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་ལས་རྒྱལ་རབས་ཅན་གྱི་སྤྱི་ཡིག་དཔལ་ལྡན་འབྲུག་པའི་གི་རྒྱལ་སྲུང་གི་སྤྱི་ཡིག་དང་འབྲེལ་བའི་གི་ཏེ་བཀའ་ཤོག་ཟབ་མོ་འདི་ཚོགས་མང་ལུ་ལྷག་ཕུལཝ་ད་ལུ་ཏེ་སེམས་ཁར་ག་ཅི་ཆགས་ཡི་ཟེར་ཞུ་བ་ཅིན་རྒྱལ་སྲུང་གི་སྤྱི་ཡིག་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་ཆབ་སྲིད་དང་འབྲེལ་བ་ཧྲིལ་བུམ་ཡོདཔ་ལས་བརྟེན་ཏེ་བཀའ་ཤོག་འདི་གིས་སྦེ་དཔལ་ལྡན་འབྲུག་པའི་གི་མ་འོངས་པའི་གི་ཆབ་སྲིད་འདི་བྱིན་གྱིས་བརླབས། མ་འོངས་པའི་གི་བསྟན་སྲིད་འདི་ཏེ་རབ་གནས་མཛད་གནངམ་ཏེ་སེམས་ཁར་ཆགསཔ་ད་ལུ་འབྲུག་རྒྱལ་ཁབ་ནང་འདི་ཕར་བཞག་ཏེ་ང་བཅས་ར་འཛམ་གླིང་ནང་ལུ་ར་ངོ་མཚར་ཆེ་བ་དང་ཏེ་ངོམ་དུ་རུང་བ་གི་ཏེ་གཞི་ལུ་འགྱུར་ཡར་སོ་ཡི་ཟེར་ཞུ་ནི་ཨིན་ལགས། མི་རྗེ་ཁྲི་འཛིན་གྱིས་ད་ལྟོ་གསུངས་དོ་བཟུམ་སྦེ་ཏེ་རྒྱལ་རབས་ཅན་གྱི་སྤྱི་ཡིག་ད་རིས་རྒྱལ་ཡོངས་ཚོགས་སྡེ་གི་ནམ་རྒྱུན་གྱི་ཚོགས་འཛོམས་འགོ་བཙུགསཔ་ད་ར་ཏེ་རྟེན་འབྲེལ་གྱི་ཆེད་དུ་གུས་ཞབས་ཀྱིས་སྦེ་ཏེ་འགོ་བཙུགས་གནང་མི་འདི་ལུ་ཡང་རྗེས་སུ་ཡི་རང་ཡི་ཟེར་ཞུ་ནི་ཨིན་ལགས། ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནངམ་ད་ལུ་ཞུ་མི་འདི་ལོག་ཞུ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ང་བཅས་ར་མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ཞབས་དྲུང་རིན་པོ་ཆེ་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་དབུ་བརྙེས་ནི་གི་ཕྱག་ལཱ་མཛདཔ་ད་ཏེ་དབུ་བརྙེས་ཚར་བའི་གི་ཤུལ་ལས་ཡང་ཆབ་སྲིད་དང་བསྟན་སྲིད་ཀྱི་ཕྱག་ལཱ་མཛདཔ་ད་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་གཅིག་ཏུ་འདུས་པའི་གི་རང་གཟུགས་དཔལ་ཡེ་ཤེས་མགོནམ་ལུ་ཏེ་བསྟེན་ཏེ་སྦེ་མཛད་གནངམ་ག་ར་གིས་མཁྱེན་ལགས། ཏེ་ཁ་ཙ་འགོ་བཙུགསཔ་ད་ཡང་ཏེ་ཚེས་14དཔལ་ཡེ་ཤེས་མགོན་པོའི་གི་དུས་ཆེན་དང་ཏེ་ཁ་ཐུག་བྱུང་། ཏེ་ད་རིས་ནཱ་ཡར་ལས་ཆ་འཇོག་གྲུབ། ཏེ་ད་རིས་ནཱ་གསུང་གྲོས་གནང་། ནཱ་ཆ་འཇོག་གྲུབ་ད་ཡང་མི་རྗེ་ཁྲི་འཛིན་གྱིས་གསུང་དོ་བཟུམ་སྦེ་ཏེ་ཡར་ངོ་གི་དུས་བཟང་ཚེས་15ལུ་ཏེ་ཆ་འཇོག་མཛད་གནང་ནི་གི་གོ་སྐབས་བཟང་པོ་ཨིནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་པ་འདི་ཏེ་རང་བཞིན་གྱིས་སྦེ་ལྷུན་གྱིས་གྲུབ་སྟེ་དེ་སྦེ་མཐོངམ་ད་ལུ་ཏེ་ང་བཅས་ག་ར་ཡ་མཚན་ཆེ་ངོ་མཚར་ཆེ་བའི་གི་གཞི་ལུ་ད་རུང་འདི་ལས་བརྟེན་འགྱོཝ་མས་ཟེར་ཞུ་ནི་ཨིན་ལགས། ད་དཔལ་ལྡན་འབྲུག་པའི་གི་སྤྱི་གཙུག་གི་ནོར་བུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ལུ་ལྷ་ཚུ་གི་ཁ་ཐུག་ལས་གསོལ་འདེབས་ཕུལཝ་ལས་བརྟེན་ཏེ་ཡང་མེན་པ་ལགས། ཆོས་སྤྱོད་སྲུང་ཆ་ཁྱབ་ཀྱིས་བསྐུལ་མ་མཛད་དེ་ཡང་མེན་པ་ལགས། མི་སེར་ཚུ་གི་ཁ་ཐུག་ལས་ཏེ་ཞུ་བ་ཕུལཝ་ལས་ཡང་མེན་པར་ལུང་བསྟན་འདི་ལུ་བབ་བབ་བཟུམ་སྦེ་ལགས། ཁོ་ར་སྐུ་ཉིད་ཀྱི་ཐུགས་ཀྱི་དགོངས་པ་ལས་ཏེ་རང་བཞིན་སྦེ་འཁྲུངས་འཁྲུངས་པའི་རྒྱལ་སྲུང་ཟེར་བའི་གི་ལས་རིམ་ལས་འགུལ་འགྲན་ཟླ་དང་བྲལ་བ་ཐུན་མོང་མ་ཡིན་པ་ཅིག་འགོ་བཙུགས་གནང་ནི་ཨིན་ཟེར་ཏེ་ད་ཅི་མི་རྗེ་ཁྲི་འཛིན་མཆོག་གིས་ལྷག་སྟེ་ཕུལ་མི་བཀའ་ཤོག་ནང་འཁོད་ཡོད་དོ་བཟུམ་སྦེ་སྤྱི་ལོ་2019གི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་ལུ་ཏེ་འབྲུག་མི་ཡོངས་ལུ་བཀའ་གནང་ཡོདཔ་ག་ར་གིས་ཐུགས་ཁར་དྲན་ཚུགས་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ལུ་རྒྱལ་ཁབ་ཀྱི་སྲུང་སྐྱོབ་མི་སེར་གྱི་དགའ་སྐྱིད་དང་ཞི་བདེ་སྒྲུབ་ནི་གི་དོན་དག་ལུ་ད་ཐབས་དང་གནས་སྐབས་ཁྱད་པར་ཅན་ དཔྱད་ཡིག་འདི་བཟུམ་ཅིག་ལས་རིམ་འདི་བཟུམ་ཅིག་ཐུགས་ཁར་འཁྲུངས་ཏེ་བཀའ་གནངམ་ད་ཏེ་ང་བཅས་རའི་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་མངའ་བདག་རིན་པོ་ཆེ་མཚན་དང་ལྡན་པ་སེང་ཆེན་གེ་སར་ནོར་བུ་ལུ་མ་འོངས་མངོན་གཟིགས་ཀྱི་ནུས་པ་དང་སྟོབས་ཡོད་པའི་གི་ཧེ་མ་ལས་ཡང་རྟགས་མཚན་གསལ་སྟོན་མཛད་གནང་ཡི། ཏེ་ད་རིས་རྒྱལ་སྲུང་གི་སྐོར་ལས་བཀའ་གནང་འབདཝ་ད་ལུ་ཏེ་ཧེང་སྐལ་ར་ཏེ་ཧེ་མ་དང་མ་འདྲཝ་སྦེ་འབྲུག་མི་ཡོངས་ལུ་གསལ་སྟོན་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་རིས་འབདཝ་ད་ལུ་བཀའ་ཤོག་ནང་འཁོད་ཡོད་དོ་བཟུམ་སྦེ་ཏེ་རྒྱལ་སྲུང་གི་ལས་ཀྱི་ལས་རིམ་འདི་ཡང་གནམ་ལོ་སྤྱི་ལོ་2024ལུ་འགོ་བཙུགས་གནང་ནི་ཨིན་ཟེར་ཏེ་བཀའ་གནང་ཐོནམ་ད་ལུ་ང་བཅས་ར་སྤྱིར་འབྲུག་པའི་གི་མི་སེར་དང་ཕམ་སྒོས་སུ་འབྲུག་པའི་གི་ན་གཞོན་ཆ་ཁྱབ་འདི་གནམ་མེད་ས་མེད་སང་ལངས་ཏེ་ཡོདཔ་འོང་ཟེར་ཞུ་ནི་ཨིན་ལགས། དེ་སྒང་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཀའ་གནངམ་ད་བཀའ་ག་ཅི་གནང་མི་འདི་ཏེ་འདི་ད་རིས་སེམས་ཁར་དྲན་ཞིན་ན་གུས་ཞབས་ཀྱི་ཐོག་ལས་སྦེ་ཅིག་ནཱ་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་ལྷན་རྒྱས་ཡོངས་ལུ་ཏེ་མངའ་བདག་རིན་པོ་ཆེ་གིས་གསུངས་མི་འདི་ཞུ་བ་ཅིན་ལགས། རྒྱལ་སྲུང་གི་དམིགས་ཡུལ་ངོ་མ་འདི་ར་རྩ་ཅན་འདི་ར་ན་གཞོན་ཚུ་ཁོང་ར་རྒྱལ་སྲུང་ཟེར་སྦྱོང་བརྡར་འབད་བའི་གི་སྐབས་ལུ་ང་བཅས་ཨ་ལོ་ཚུ་རྒྱལ་སྲུང་ལས་གཙོ་བོ་བཙགས་ཏེ་གི་སྦེ་ཕོ་རྒྱག་ནི་མས། ཏེ་ལུང་ཕྱོགས་ཀྱི་ཐོག་ལས་ཤར་ཕྱོགས་རྔ་ལུང་ཏེ་ལྷོ་མཚམས་ཟེར་མེན་པར་འབྲུགཔ་ཟེར་ང་འབྲུགཔ་ཨིན་ཟེར་མི་སྦོམ་དང་ཆུང་ཀུ་ཕྱུགཔོ་དང་སྤྱང་ཀ་ཟེར་ཡོད་མི་དང་མེད་མི་ཟེར་ཁྲོམ་ཁར་སྡོད་མི་དང་གྲོང་གསེབ་ནང་སྡོད་མི་ཟེར་མེན་པར་ག་ར་འབྲུགཔ་ཨིན་ཟེར་ཁྱིམ་གཅིག་གི་ནང་གི་བཟའ་ཚང་བཟུམ་སྦེ་བཞག། ཏེ་འབྲུགཔ་ཨིན་ཟེར་བ་ཅིན་རང་གི་རྒྱལ་ཁབ་ཀྱི་སྐོར་ལས་ཤེས་དགོ། གཅིག་དང་གཉིས་ཀྱིས་ཤེས་པ་གིས་མི་བཏུབ། སྤྱིར་བཏང་ང་བཅས་ན་གཞོན་ག་ར་གིས་ཤེས་དགོ་ཟེར། ཏེ་རང་གི་རྒྱལ་ཁབ་ཀྱི་ཚ་གྱང་གནས་སྟངས་ལམ་སྲོལ་རྒྱལ་ཁབ་ཀྱི་དམིགས་ཡུལ་ཚུ་ག་ར་ཧ་གོ་དགོཔ་མ་ཚད་ད་རྫོང་ཁག་20གི་ནང་རྒེད་འོག་205གི་ནང་གཡུས་སྒོ་ཡོད་རིགས་ཡོད་ཚད་ཅིག་གི་ནང་ན་གཞོན་ཚུ་ག་ར་རྒྱལ་སྲུང་གི་ནང་ལུ་ཏེ་ལོ་གཅིག་སྦྱོང་བརྡར་འབད་བའི་གི་སྐབས་ལུ་ཉིན་ནུབ་མེད་པར་འབྲེལ་བ་འཐབ་དོ་ལུ་ཁོང་ར་ཚད་ཅིག་ཐུབ་པའི་གི་མཐུན་ལམ་འདི་ལེགས་ཤོམ་སྦེ་སྒྲིག་བྱིན། ཏེ་དེའི་ནང་ལས་ཁག་ཆེ་ཤོས་ར་ང་བཅས་ཨ་ལོ་བུ་ཚུ་ཁོང་ར་དགོཔ་ཤེསཔ་བཟོ་ནི་མགུ་ཐོམ་བཟོ་ནི་སྒྲིང་སྒྲིང་བཟོ་ནི་ཁོང་ར་ལུ་ཕན་ཐོགས་རྒྱལ་ཁབ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་དམིགས་ཡུལ་འདི་ཨིན་ཟེར། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་གཞི་རྩ་ལྟ་བ་དེ་ལས་དགོངས་པ་འདི་ཚུ་ཧིང་སངས་ས་གསལ་རི་རི་སྦེ་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་སྐབས་གནང་མི་བཀའ་གནང་མི་འདི་དང་ཏེ་ད་རེས་སྤྱི་ཚོགས་ལུ་གནང་སྟེ་ཡོད་པའི་གི་བཀའ་ཤོག་གཉིས་མཇལ་བ་ཅིན་མི་དབང་མཆོག་གི་ཐུགས་ཀྱི་དགོངས་པ་འདི་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དགོངས་བཞེད་ཏེ་རྒྱ་ཆེཝ་གཏིང་ཟབ་ཡོད་མི་གི་ནང་ལས་ཏེ་གུས་ཕྲན་རང་གིས་ཨ་ཙི་ཅིག་ཧ་གོ་མི་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་དང་པ་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་བསྐལ་པ་མ་སྟོངས་ཀྱི་བར་དུ་གནས་ནི་གི་དམིགས་ཡུལ་ཅིག། གཉིས་པ་འདི་དཔལ་ལྡན་འབྲུག་པའི་གི་ཆབ་སྲིད་གོང་ནས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ཨ་ནི་ཁག་ཆེ་བའི་གི་རྒྱལ་ཡོངས་དམིགས་ཡུལ་ཚུ་འགྲུབ་ཚུགས་ནི་གི་དོན་ལུ་ཏེ་ཐུགས་ཧྲིལ་བུ་ག་ལུ་གཏད་གནང་མས་ཟེར་ཞུ་བ་ཅིན་མ་འོངས་འབྲུག་གི་མི་སེར་ན་གཞོན་བུཚ་དང་བུམོ་ཆ་ཁྱབ་ལུ་ཧྲིལ་བུམ་སྦེ་ར་གཏད་གནང་མས་ཟེར་ཞུ་ནི་ཨིན་ལགས། ཐུགས་ཀྱི་དགོངས་པ་ཨ་ནི་ཚུ་འགྲུབ་ནི་དང་ཏེ་ན་གཞོན་ཆ་ཁྱབ་ཀྱིས་ཕྱག་ཞུ་ཚུགསཔ་བཟོ་ནི་གི་དོན་དག་ལུ་འགན་ཁུར་འདི་ཏེ་ང་བཅས་ར་ཕམ་རྒན་ཤོས་འགོ་ཁྲིདཔ་དབུ་ཁྲིདཔ་ཏེ་ལྷག་པར་དུ་རྒྱལ་ཁམས་ལུ་འགན་ཁུར་སྦོམ་སྦེ་ར་ཡོདཔ་སྦེ་བཀའ་གནང་ཡི་ལགས། ད་འགན་ཁུར་གྱི་གྲས་ལས་གཙོ་བོ་ར་ན་གཞོན་ཚུ་གི་རྒྱུད་ལུ་ཏེ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་འདི་ཨིནམ་ད་ཏེ་ཕྱི་ནང་གི་ཡོན་ཏན་ཚུ་དང་ཕྱི་ནང་གི་ཡོན་ཏན་འདི་ཚུ་འདི་ཕམ་དང་སློབ་དཔོན་ཆ་ཁྱབ་ཀྱིས་ལེགས་བསྟན་བྱིན་དགོ། བསྟན་བྱིན་པའི་གི་གུ་ལུ་རྒྱལ་སྲུང་ལས་རིམ་གྱི་ཏེ་རྒྱ་ཆེཝ་སྦེ་ར་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་མི་འདི་ཏེ་གསུང་མི་ག་ར་གིས་ཁྱད་མཚར་ཆེཝ་ཤིན་ཏུ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་བཀའ་གནང་མི་འདི་འགྲུབ་ནི་གི་དོན་དག་ལུ་ཏེ་ད་རེས་བཀའ་ཤོག་ནང་གནང་མི་གི་ནང་ན་ལུ་ཏེ་གྲ་སྒྲིག་གི་ཕྱག་ལཱ་ཕྱིའི་གཞི་རྟེན་མཁོ་ཆས་སྦྱོང་བརྡར་ལྟེ་བ་ཚུ་ནང་ན་གི་ཏེ་ཆོས་ཚན་དང་རྩ་གཞུང་འདི་ཚུ་ཟེར། དེ་ལས་འདི་ནང་དོན་ཉིད་ལས་ཁག་ཆེཝ་གི་གྲ་སྒྲིག་གི་ཕྱག་ལཱ་ཅིག་འདི་ཏེ་ཁྲིམས་ལེགས་ཤོམ་ཅིག་དང་སྒྲིང་སྒྲིང་ཅིག་ལུ་རག་ལསཔ་ཨིནམ་སྦེ་བཀའ་ཤོག་ནང་འཁོད་མི་མི་རྗེ་ཁྲི་འཛིན་གྱིས་ལྷག་ཕུལ་གནང་དེས་ལགས། ད་མི་དབང་མཆོག་གི་ཐུགས་ཀྱི་དགོངས་པ་དང་བཀའ་རྒྱ་ཚུ་འགྲུབ་ནི་དང་ཕྱག་ཞུ་ནི་གི་གོ་སྐབས་ཐུན་མོང་མ་ཡིན་པ་ཅིག་ཏེ་ང་བཅས་སྤྱིར་རྒྱལ་སྲུང་གི་ཡིག་ཚང་ནང་ལུ་ལཱ་འབད་མི་ཚོགས་ཆུང་གི་འཐུས་མི་དེ་ལས་འགོ་དཔོན་ལས་བྱེདཔ་ག་ར་ལུ་ཏེ་མི་ཚེ་གི་ནང་ལུ་གོ་སྐབས་ཨ་ནེ་སྦེ་ཐོབ་མི་འདི་སྐལ་བ་བཟང་ཤོས་ཅིག་ལུ་འགྱོ་སྟེ་ཡོདཔ་ལས་བརྟེན་ཏེ་བཀའ་དྲིན་དཔག་ཏུ་མེད་པ་མི་དབང་མངའ་བདག་རིན་པོ་ཆེ་ལུ་བསམ་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ད་རེས་རྒྱལ་ཡོངས་ཚོགས་སྡེ་གི་མི་རྗེ་ཁྲི་འཛིན་དང་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་སྐུ་མདུན་ལུ་ཡང་རྒྱལ་རབས་ཅན་གྱི་རྒྱལ་སྲུང་གི་དཔྱད་ཡིག་འདི་ད་ངོ་སྤྲོད་ཕུལ་ནི་གི་གོ་སྐབས་བཟང་པོ་གནང་མི་འདི་ལུ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་དགའ་ཚོར་ཕུལ་བའི་ཁར་ལུ་ཏེ་མི་རྗེ་ཁྲི་འཛིན་མཆོག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་རྫོང་ཁག་20གི་མི་སེར་ལུ་རྒྱལ་སྲུང་གི་སྐོར་ལས་ཏེ་གོ་བ་བརྡ་སྤྲོད་ཚུ་མ་བཏུབ་བཏུབ་སྦེ་བྱིན་དགོ། དོགས་པ་ཡང་སེལ་དགོ། ཏེ་ཞུ་ནི་བཅར་ནི་ཡང་ཉན་དགོ། ཏེ་བར་ན་ལས་གནས་སྐབས་གསརཔ་དང་ཐབས་ལམ་རིགས་གསརཔ་ཡང་ལེ་ཤ་ར་ཐོན་འོང་། ཏེ་འདི་ཚུ་ལུ་ཡང་ཐུགས་ཀྱི་རེ་ཆེ་བསྐྱེད་དེ་ཡོད་ཟེར་བཀའ་གནང་ཡི་ལགས། ད་ཨ་ནི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་རྒྱལ་སྲུང་ཡིག་ཚང་གིས་ད་སྤྱིར་བཏང་འབད་དེ་འབད་བ་ཅིན་རྒྱལ་སྲུང་གི་གཞི་རྩ་དང་ལྟ་བ་དེ་ལས་འཆར་གཞི་དང་ལས་རིམ་འདི་ཚུ་རྒྱལ་སྲུང་ལུ་འབད་དེ་འབད་བ་ཅིན་ཏེ་རྒྱལ་སྲུང་གི་དཔྱད་ཡིག་ཟིན་བྲིས་བཏབ་སྟེ་ཡོད་མི་འདི་རྫོང་ཁག་20ནང་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་རྫོང་ཁག་བདག་སྐྱོང་དང་དྲུང་ཁག་བདག་སྐྱོང་དེ་ལས་དྲང་ཁྲིམས་ཆོས་སྡེ་ཚོང་པ་སྒོ་ཤེས་ཉན་ཤེས་ཚུ་ལུ་ཏེ་གྲོས་བསྟུན་གྱི་ལས་རིམ་ཅིག་ན་ཧིང་སྤྱི་ཟླ་གཉིས་པ་དང་གསུམ་པ་གི་ནང་ལུ་ཏེ་འགོ་བཀྲ་ཤིས་སྒང་ལས་བཙུགས་མཇུག་ཐིམ་ཕུག་ལུ་སྦེ་བསྡུ་ཡི་ཟེར་ཞུ་ནི་ཨིན་ལགས། ད་གཞན་དེ་བཞིན་རྫོང་ཁག་20གིས་མ་དོ་བར་ཞིན་ན་ཏེ་རྒེད་འོག་250ར་ནང་མི་དབང་མངའ་བདག་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་གྲོས་བསྟུན་གྱི་ལས་རིམ་འགོ་འདྲེན་འཐབ་ནི་གི་དཔའ་བཅམ་སྟེ་འབད་རུང་ཡང་ཏེ་ནད་ཡམས་ཀོ་བིཌ་ཁྱབ་ཆེཝ་སྦེ་དར་ཁྱབ་འགྱོ་བའི་གི་ནམ་དུས་དང་ཁ་ཐུག་རྐྱབ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་250གི་ནང་ལུ་འགྱོ་མ་ཚུགས་ཏེ་འབད་རུང་ཡང་དེ་སྒང་བཅའ་མར་གཏོགས་མི་མི་སྡེ་འགོ་ཁྲིདཔ་ཆ་ཁྱབ་ལུ་ཏེ་མི་སེར་ཚུ་ལུ་གོ་བ་དང་འབྲེལ་ཏེ་ཁོང་གིས་མཛད་གནང་དགོཔ་སྦེ་ང་བཅས་ཀྱི་ཁ་ཐུག་ལས་ཞུ་བ་ཕུལ་ཡི་ཟེར་ཞུ་ནི་ལགས། ད་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱིས་མཁྱེན་ལགས། ཧེ་མ་མི་དབང་མངའ་བདག་རིན་པོ་ཆེ་ཡབ་སྲས་རྣམ་གཉིས་ཀྱིས་ཏེ་རྫོང་ཁག་20གི་ནང་ལུ་ང་བཅས་ར་དམངས་གཙོ་གི་རིང་ལུགས་གཞི་འཛིན་བཙུགས་ནི་གི་དོན་དག་ལུ་འགོ་ཐོག་ར་རྩ་ཁྲིམས་ཆེན་མོ་འདི་ཏེ་གྲོས་བསྟུན་རྫོང་ཁག་20ནང་ར་མཛད་གནང་ཡི་ཟེར་ལགས། ད་དཔྱེ་བཟང་པོ་འདི་མཇལ་ཏེ་གིས་སྦེ་ཏེ་རྒྱལ་རབས་ཅན་གྱི་རྒྱལ་སྲུང་དཔྱད་ཡིག་འདི་ཡང་འབྲེལ་བ་ཡོད་པའི་གི་གཙུག་སྡེ་དག་པ་ཅིག་ཡང་ཅིན་མི་ངོ་དག་པ་ཅིག་དང་ཏེ་འབྲེལ་བ་འཐབ་སྟེ་འདི་བཏུབ་ར་མི་བཏུབ་པས་ཟེར། ད་རྒྱལ་རབས་ཅན་གྱི་དཔྱད་ཡིག་ཨིན་པ་ལས་བརྟེན་དཔྱེ་རྩ་ཁྲིམས་ཆེན་མོ་ལུ་གཞི་བཞག་སྟེ་གིས་སྦེ་མི་དབང་མངའ་བདག་ཡབ་སྲས་ཀྱིས་མཛད་མི་གི་མཛད་བྱ་ལུ་ཏེ་དཔྱེ་ལང་སྟེ་གིས་སྦེ་རྒྱལ་སྲུང་གི་དཔྱད་ཡིག་ཟིན་བྲིས་འདི་ཡང་ཏེ་རྫོང་ཁག་20གི་ནང་ལུ་ནད་ཡམས་ཀྱི་གདོང་ལེན་ཡོད་དེ་འབད་རུང་ཡང་གྲོས་བསྟུན་འབད་ནི་གི་ཏེ་གོ་སྐབས་ཞུ་སྦེ་འབདཝ་ད་ལུ་ཏེ་འདི་ག་ཅི་ལུ་འགྱུར་སོ་ཡི་ཟེར་བ་ཅིན་དཔྱད་ཡིག་ཅིག་རྫོང་ཁག་20ནང་ལུ་མི་མང་གྲོས་བསྟུན་འབད་ནི་གི་ཏེ་དང་པ་ལུ་འགྱུར་སོཔ་དང་དེ་ནང་དེ་ཉིད་ལས་ཡང་ང་བཅས་ར་ཁྲིམས་བཟོ་གི་བྱ་སྒོ་རིམ་པ་གི་ནང་ལུ་ཏེ་དཔྱེ་བཏབ་བཏུབ་ཅིག་ལུ་ཏེ་འགྱུར་སོ་ཡི་ཟེར་ཞུ་ནི་ཨིན་ལགས། ད་རྒྱལ་སྲུང་གི་སྐོར་ལས་ད་རུང་རྫོང་ཁག་དང་ཁྲོམ་སྡེ་ནང་ལས་ཏེ་ཕར་བཞག། དེ་ལས་སློབ་གྲྭ་ཁག་དག་པ་ཅིག་གི་སློབ་དཔོན་སློབ་ཕྲུག་དེ་ལས་ན་གཞོན་སྡེ་ཚན་ཞི་གཡོག་ཏེ་ང་བཅས་ར་དྲག་པོའི་གི་དམག་སྡེ་གི་འགོ་དཔོན་དེ་ལས་མི་སྡེ་གི་སྡེ་ཚན་དག་ཅིག་ལུ་ཡང་གྲོས་བསྟུན་འབད་བའི་སྐབས་ཏེ་འབད་འཕྲོ་འདི་ད་ཅི་ཞུ་དོ་བཟུམ་སྦེ་ནད་ཡམས་ཀྱི་གདོང་ལེན་ལས་བརྟེན་ཏེ་བར་སྐབས་ཅིག་བཞག་དགོཔ་བྱུང་ཡི་ལགས། ཨིན་རུང་ཡང་ཏེ་ཁ་ཙ་རྒྱལ་ཡོངས་ཚོགས་འདུ་གིས་ཆ་འཇོག་མཛད་གནང་། ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཆ་འཇོག་གྲུབ་པའི་གི་ཉིནམ་དེ་ལས་མི་དབང་མངའ་བདག་རིན་པོ་ཆེ་གིས་ཏེ་མཚན་རྟགས་གནང་སྟེ་གིས་སྦེ་བཅའ་ཁྲིམས་འགོ་བཙུགས་པའི་གི་ཤུལ་ལས་ར་ཏེ་གྲོས་བསྟུན་གྱི་ལས་རིམ་རྒྱུན་ཆད་དེ་ཡོད་མི་འདི་རྒྱུན་མཐུད་དེ་ར་རྒྱལ་སྲུང་ཡིག་ཚང་གིས་ཏེ་འགོ་འདྲེན་འཐབ་སྟེ་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཏེ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ད་ལྷན་རྒྱས་གཞུང་ཚོགས་དེ་ལས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ལུ་ན་ཧིང་གཞེས་ཧིང་ལས་ར་ཧེ་མ་ད་ཅི་ཞུ་དོ་བཟུམ་སྦེ་དང་པ་ར་རྒྱལ་སྲུང་གི་གཞི་རྩ་དང་ལྟ་བ་སྲིད་བྱུས་འཆར་གཞི་དང་ལས་རིམ་ལན་ཐེངས་ཅིག་སྙན་གསན་ཕུལ་ནི་གི་གོ་སྐབས་ཞུ་ཡི་ལགས། ཏེ་ན་ཧིང་དང་དུས་ཅི་གི་བར་ན་ལུ་རྒྱལ་སྲུང་དཔྱད་ཡིག་ཟིན་བྲིས་འདི་གུ་ར་ཏེ་སྙན་གསན་ཕུལ་ནི་གི་གོ་སྐབས་ལན་ཐེངས་གཉིས་ཞུ་འབདཝ་ད་ཏེ་བསྡོམས་ཀྱིས་ལན་ཐེངས་གསུམ་གྱི་གྲོས་བསྟུན་ལྷན་རྒྱས་གཞུང་ཚོགས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་མཉམ་མཛདཔ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ར་ཏེ་ཆེ་བསྟོད་ཅན་གྱི་འཐུས་མི་ཡོངས་ལས་ར་གནས་སྐབས་གསརཔ་ཐབས་ལམ་གསརཔ་ཚུ་ཏེ་ཞུ་མི་གིས་ག་ཅི་ལུ་ཕན་ཐོགས་ཅི་ཟེར་བ་ཅིན་ཏེ་གྲོས་འཆར་གྲོས་འདེབས་གནང་མི་ཆ་ཁྱབ་ཀྱིས་ག་ཅི་ལུ་ཕན་ཐོགས་ཅི་ཟེར་ཞུ་དོ་ཅིག་འབད་བ་ཅིན་དཔྱད་ཡིག་གི་ཟིན་བྲིས་བཏབ་སྟེ་གིས་སྦེ་ཏེ་ལེགས་བཅོས་འབད་བའི་གི་ནམ་དུས་ལུ་གནམ་མེད་ས་མེད་ཕན་རླབས་ཆེ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ང་བཅས་ར་ལྷན་རྒྱས་གཞུང་ཚོགས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་ཏེ་དཔྱད་ཡིག་གུ་དེ་བཟུམ་མའི་གི་ཐུགས་འཆར་གནང་གྲོས་འདེབས་གནང་སྟེ་གིས་སྦེ་དཔྱད་ཡིག་བཞེངསམ་ད་ལུ་ཕན་རླབས་ཆེ་བའི་གི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་ཐུགས་བརྩེ་བའི་གི་སྒོ་ལས་བཀའ་ཤོག་གནང་མི་འདི་ནང་ལུ་ཡང་ཏེ་ངོས་ལེན་མཛད་དེ་འདུག། ཏེ་ང་བཅས་ལས་བྱེད་ཚོགས་ཆུང་གི་འཐུས་མི་ཏེ་འགོ་དཔོན་ལས་བྱེདཔ་ག་ར་གི་ཁ་ཐུག་ལས་ཡང་ཆེ་བསྟོད་ཅན་གྱི་འཐུས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མི་མང་མི་སྡེ་འགོ་ཁྲིདཔ་ཞི་གཡོགཔ་ལྷན་རྒྱས་གཞུང་ཚོགས་ ཏེ་སྤྱི་ཚོགས་ཀྱི་ཆེ་མཐོ་ཅན་གྱི་འཐུས་མི་ཚུ་གིས་ད་ཅི་ཞུ་དོ་བཟུམ་སྦེ་ཐུགས་འཆར་གྲོས་འདེབས་ཐབས་ལམ་རྣམ་པ་སྣ་ཚོགས་བཏོན་གནངམ་ལས་བརྟེན་ཏེ་གིས་སྦེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་རྒྱལ་སྲུང་དང་འབྲེལ་བ་སྒྲུབ་ནི་འདི་ད་རྒྱལ་སྲུང་ཡིག་ཚང་རྐྱངམ་ཅིག་གིས་སྦེ་མེན་པར་ཞིན་ན་ང་བཅས་ག་ར་གིས་སྦེ་སྤྱི་མཐུན་སྤྱི་རུབ་འབད་དེ་སྒྲུབ་ཚུགས་ནི་གི་གོ་སྐབས་བཟང་པོ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྤྱི་མཐུན་སྤྱི་རུབ་ཀྱི་ཕྱག་ལཱ་གི་གྲུབ་འབྲས་ངོ་མ་ཅིག་འདི་ར་ད་རེས་སྐུ་མདུན་ལུ་ཕུལ་ཏེ་ཡོད་མི་གི་རྒྱལ་སྲུང་དཔྱད་ཡིག་ཅིག་འབདཝ་ལས་བརྟེན་འདི་ནང་ལུ་ཆེ་མཐོ་ཅན་གྱི་འཐུས་མི་ཡོངས་ཀྱིས་ཡང་འབྲེལ་གཏོགས་མཛད་གནང་བ་ལས་བརྟེན་ད་རེས་ཆེ་མཐོ་ཅན་གྱི་འཐུས་མི་ཁྱེད་ར་ཆ་ཁྱབ་ར་འབད་དེ་འབད་རུང་ཐུགས་ངལ་རངས་བསམ་རྫོགས་དོ་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་དཔྱད་ཡིག་གི་ཟིན་བྲིས་འདི་ད་ཅི་ང་གིས་སྔ་གོང་ལུ་ཞུ་དོ་བཟུམ་སྦེ་སྤྱི་རུབ་སྤྱི་མཐུན་སྦེ་བཞེངས་ཏེ་འབད་རུང་ཡང་ཏེ་ཁག་ཆེཝ་གི་ལཱ་ཅིག་འདི་དང་པ་ར་རྒྱལ་ཁབ་ཀྱི་ཁྲིམས་ཡོད་མི་གཞན་མི་དང་མཐུན་སྒྲིག་འབད་དགོཔ་གི་གཅིག། གཉིས་པ་ང་བཅས་ར་རྒྱལ་སྤྱི་གི་ཁྲིམས་ཀྱི་གནས་ཚད་དང་ཏེ་མཚུངས་སྦེ་བཞེངས་དགོཔ་ཁག་ཆེཝ་ལས་བརྟེན་ཟིན་བྲིས་འདི་རྒྱལ་སྲུང་བཅའ་ཁྲིམས་དཔྱད་ཡིག་གི་ཟིན་བྲིས་འདི་ཏེ་དང་པ་ར་ཁག་མ་འདྲཝ་གསུམ་དེ་ཅིག་བཞེངས། དེ་ལས་དོན་ཚན་ཁག་ཆེཝ་དང་དྲག་ཤོས་འདི་ཚུ་གཅིག་བསྡོམས་རྐྱབ། གཅིག་གི་ནང་ལུ་མེད་མི་འདི་གཅིག་གི་ནང་ལས་བཏོན་ཏེ་གིས་སྦེ་བཙུགས། ཏེ་ལོ་གསུམ་གྱི་རིང་བསྐྱར་ཞིབ་དང་ལེགས་བཅོས་ཚུ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་བསྐྱར་ཞིབ་འབད་མི་ཡང་ང་བཅས་ར་རྒྱལ་ཁབ་ནང་གི་ཞི་བ་དང་དྲག་པོའི་གི་དྲང་དཔོན། དེ་ལས་རྒྱབ་མི་ཁྲིམས་དཔོན་ཁྲིམས་མཐུན་གྱི་མཁས་མཆོག། ཁྲིམས་བཟོ་གི་མཁས་མཆོག། དེ་ལས་ཕྱིའི་མཁས་མཆོག་ཚུ་གིས་བསྐྱར་ཞིབ་འབད་བའི་གི་གུ་ལུ་ཏེ་སྐད་སྒྱུར་དང་ཞུན་དག་ཡང་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་གྲོགས་རམ་མཛད་གནངམ་ལས་བརྟེན་ག་ར་ལུ་ད་རིས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ཉིནམ་འདི་རྒྱལ་རབས་ཅན་གྱི་ཉིནམ་དང་དུས་ཚོད་འབད་དེ་འབད་རུང་ཏེ་ཁྱད་པར་ཅན་གྱི་དུས་ཚོད་ཅིག་ཨིན་དགོ་མི་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། དམངས་གཙོ་གི་རིང་ལུགས་འདི་འགོ་བཙུགས་ཏེ་གིས་སྦེ་མི་རྗེ་ཁྲི་འཛིན་དང་ཆེ་མཐོ་ཅན་གྱི་འཐུས་མི་ཡོངས་ཀྱིས་མཁྱེན་བཞིན་དུ་ཏེ་མི་ལོ་15་དེ་ཅིག་འཁོར་བའི་གི་ནང་འཁོད་ནང་ལུ་ཏེ་སྤྱི་ཚོགས་དང་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ནང་ལུ་ཏེ་ཁྲིམས་བཟོ་གི་དབང་ཆ་སྤྱོད་དེ་གིས་སྦེ་དཔྱད་ཡིག་ཧ་ལམ་200་ལང་མ་ལ་ཅིག་འགོ་བཙུགས་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གི་ཞབས་ས་ལས་འབད་དེ་སྦེ་ཏེ་ཁོ་ར་གི་བཀའ་དགོངས་དང་ཁེ་དབང་ཡོད་དེ་གིས་སྦེ་སྤྱི་ཚོགས་ཀྱི་ནང་ལུ་དཔྱད་ཡིག་ཨ་ནི་བཟུམ་ཅིག་གསུང་གྲོས་གནང་ད་ཟེར་མི་འདི་བཀའ་ཤོག་གི་བརྒྱུད་དེ་ཕེབས་མི་འདི་ད་རིས་འགོ་དང་པ་ཨིནམ་ལས་བརྟེན་ཏེ་རྒྱལ་ཡོངས་གོ་མ་ཁྲི་རྒྱལ་སྲུང་གི་དཔྱད་ཡིག་གི་གསུང་གྲོས་གནང་ནི་གི་འདི་ཏེ་རྒྱལ་རབས་ཅན་གྱི་དུས་ཚོད་ཟེར་ཞུ་མི་འདི་ཨིན་ལགས། དེ་ལས་དེའི་སྒང་མི་དབང་མངའ་བདག་རིན་པོ་ཆེ་སྐུ་ཉིད་ཀྱིས་གསུང་དོ་བཟུམ་སྦེ་ཏེ་དུས་ཅི་གི་ལོ་གནམ་ལོ་2022ཀྱི་ལོ་འདི་མི་དབང་འབྲུག་རྒྱལ་བཞི་པ་མཆོག་ང་བཅས་ར་དཔལ་ལྡན་འབྲུག་པའི་གི་དྲིན་ཅན་གྱི་ཕམ་གསེར་ཁྲི་ཐོག་ཁ་ལུ་ཏེ་ཡབ་རིན་པོ་ཆེ་དགོངས་པ་རྫོགས་ཏེ་གིས་སྦེ་གནམ་ལོ་1972ལུ་ཁྲི་ཐོག་ཁར་ཕེབས་སྦེ་འབདཝ་ད་དུས་ཅི་འབདཝ་ད་ལུ་མི་ལོ་50་འཁོར་བའི་གི་ཏེ་དུས་ཆེན་ཁྱད་པར་ཅན་ཅིག་ཨིན་ཟེར་གསུངས་གནངམ་ལས་བརྟེན་ཏེ་དུས་ཚོད་ཁག་རྒྱལ་རབས་ཅན་ཅིག་ཁར་ལུ་དུས་ཚོད་ཁྱད་པར་ཅན་ཅིག་ཁར་ལུ་ཏེ་མི་རྗེ་ཁྲི་འཛིན་དང་ཆེ་མཐོ་ཅན་གྱི་འཐུས་མི་ཡོངས་ཀྱིས་ཨ་ནི་བཟུམ་མའི་གི་དཔྱད་ཡིག་ཅིག་ལུ་གསུང་གྲོས་གནང་ཆ་འཇོག་མཛད་གནང་ནི་འདི་ཏེ་གོ་སྐབས་བཟང་པོའི་གི་ནང་ལས་བཟང་ཤོས་ཅིག་ཨིནམ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ད་དཔལ་ལྡན་འབྲུག་པའི་གི་ད་རྒྱལ་ཁབ་ཀྱི་ནང་ལུ་འགོ་བཙུགས་གནང་ནི་ཨིན་མི་གི་རྒྱལ་སྲུང་གི་ལས་རིམ་བཟུམ་ད་རྒྱལ་ཡོངས་ཞབས་ཏོག་མས། ཨ་ནི་བཟུམ་མའི་གི་རྒྱལ་ཡོངས་ཀྱི་ཞབས་ཏོག་རྒྱལ་ཁབ་གཞན་མི་ནང་ཡང་མེདཔ་མེན་མས། རྒྱལ་ཁབ་གཞན་མི་ནང་ལུ་ཏེ་འདུག། ཧེ་མ་ལས་ཡང་བཙུགས་ཏེ་འདུག། ཨིན་རུང་ཡང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཏེ་འགོ་བཙུགས་གནང་མི་གི་རྒྱལ་སྲུང་གི་ལས་རིམ་འདི་ཁྱད་དུ་འཕགསཔ་ཅིག་མ་འདྲཝ་ཅིག་ཐུན་མོང་མ་ཡིན་པ་ཅིག་ག་དེ་སྦེ་ཡོདཔ་ཨིན་ན་འདི་གི་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ལགས། དང་པ་ར་ཏེ་ད་རིས་ནངས་པ་ང་བཅས་ར་རྒྱལ་ཁབ་ཀྱི་ནང་ལུ་ཏེ་ཉེན་འཚུབ་ཏེ་གློ་བུར་གྱི་ད་ལྟོ་ཐོན། འདི་གདོང་ལེན་གྱི་འབད་ནི་གི་དོན་དག་ལུ་ཏེ་ཚབ་ཚབ་རུལ་རུལ་སྦེ་ན་གཞོན་ཚུ་བཀུག། དེ་ལས་དམག་གི་སྦྱོང་བརྡར་འབད། ཏེ་ཨ་ནི་གི་གདོང་ལེན་འབད་ནི་གི་དོན་དག་ལུ་གཞན་མི་རྒྱལ་ཁབ་ནང་བཟུམ་སྦེ་ཏེ་རྒྱལ་སྲུང་དེ་སྦེ་འགོ་བཙུགསཔ་ཨིན་ར་མེན་པས་ཟེར་ཞུ་ནི་ཨིན་ལགས། ད་རིས་རྒྱལ་ཁབ་སྐྱིད་པའི་གི་དུས་ལུ་མ་འོངས་པའི་གི་ཐུགས་བཞེད་གནང་ཞིནམ་ལས་ཏེ་རྒྱལ་སྲུང་གི་མ་འོངས་པ་གི་ཏེ་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་གི་དོན་དག་ལུ་ཏེ་ད་རིས་གྲ་སྒྲིག་མཛད་གནང་མི་མས་ཟེར་ལགས། ད་གཉིས་པ་འདི་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་སྦེ་ཞུ་དགོ་པའི་ཡོད་པས། ཏེ་གཞན་མི་རྒྱལ་ཁབ་ནང་བཟུམ་སྦེ་སྦྱོང་བརྡར་འདི་དམག་གི་སྦྱོང་བརྡར་རྐྱངམ་ཅིག་དང་ཏེ་ཤུལ་ལས་ཞབས་ཏོག་ཞུ་བའི་གི་སྐབས་ལུ་ཡང་དམག་དང་འབྲེལ་བའི་གི་ཞབས་ཏོག་རྐྱངམ་ཅིག་མེན་པར་ཞིནམ་ལས་ཏེ་སྦྱོང་བརྡར་གྱི་ནང་ལུ་ཡང་རྨང་གཞི་གི་དམག་སྦྱོང་ཡོད་པའི་གི་གུ་ལུ་ཁ་སྐོང་ཏེ་རིག་རྩལ་དང་སྒྱུ་རྩལ་ལག་ཤེས་ཀྱི་སྦྱོང་བརྡར་དེ་ལས་ལྕོགས་གྲུབ་དང་འཇོན་ཐང་ཡར་དྲག་བཏང་ནི་གི་ལས་རིམ། ཏེ་དེ་གི་ཤུལ་ལས་ཞབས་ཏོག་ཞུ་བའི་གི་ནམ་དུས་ལུ་ཡང་ཏེ་མང་ཆེ་བ་ཅིག་ཁས་བླངས་ཀྱི་ཞབས་ཏོག་འདི་ཡང་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས་འབདཝ་ད་ལུ་ཏེ་མ་འདྲཝ་གཉིས་པ་འདི་ལས་བརྟེན་ཐོན་འགྱོཝ་མས་ཟེར་ཞུ་ནི་ལགས། ཏེ་གསུམ་པ་འདི་རྒྱལ་ཁབ་གཞན་མི་ནང་འབད་དེ་འབད་བ་ཅིན་རྒྱལ་ཡོངས་ཀྱི་ཞབས་ཏོག་ལ་ལུ་ཅིག་ མོ་ལུ་གོ་སྐབས་མེད། ཕོ་རྐྱངམ་ཅིག་གིས་ཞུ་དགོ་པས། ལ་ལུ་ཅིག་ཕོ་དང་མོ་འདྲ་མཉམ་ཡོད་དེ་འབད་རུང་སྦྱོང་བརྡར་གྱི་དུས་ཡུན་ལ་ལུ་ལུ་མངམ་ལ་ལུ་ལུ་ཐུང་ཀུ་སྦེ་ཏེ་དེ་སྦེ་འདུག་ཟེར་ཞུ་ནི། ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་མཛད་གནང་མི་གི་ཐུགས་ཀྱི་དགོངས་པ་ནང་ལུ་འབད་དེ་འབད་བ་ཅིན་ཏེ་འབྲུག་པའི་གི་ན་གཞོན་ཕོ་དང་མོ་ཟེར་དབྱེ་བ་མེད། ཏེ་གོ་སྐབས་སྦེ་འདྲ་མཉམ་ཏོག་ཏོ་འགན་ཁུར་ཡང་ཤོ་སྙོམས་ཏོག་ཏོ་ཏེ་ནང་ན་གཞོན་ཚུ་ལང་ཚོ་དར་བའི་གི་དུས་ལུ་ལེགས་སྒྱུར་གྱི་གོ་སྐབས་བཟང་པོ་གནང་སྟེ་གི་སྦེ་མ་འོངས་པ་ལུ་རྒན་པ་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་རྩ་བ་གསུམ་ལུ་ཕྱག་ཕྱི་ཞུ་ཚུགསཔ་བཟོ་ནི་གི་ལས་རིམ་ཅིག་ཨིནམ་ལས་བརྟེན་ཏེ་གཞན་མི་གི་རྒྱལ་ཁབ་ཀྱི་རྒྱལ་ཡོངས་ཞབས་ཏོག་དང་དཔལ་ལྡན་འབྲུག་པའི་གི་རྒྱལ་སྲུང་གི་ནང་ལུ་ཏེ་མ་འདྲཝ་ཐུན་མོང་མ་ཡིན་པ་ཁྱད་དུ་འཕགས་པ་དེ་སྦེ་ཐོན་འགྱོཝ་མས་ཟེར་ཞུ་ནི་ཨིན་ལགས། ད་རྒྱལ་སྲུང་ལས་རིམ་གྱི་སྐོར་ལས་མ་པ་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱིས་མ་མཁྱེན་མི་ཨིན་རུང་ཡང་ད་གོ་སྐབས་ལེན་ཏེ་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་འདི་གི་ནང་ལུ་ངོ་མ་ར་ཁག་གསུམ་སྦེ་ཡོདཔ་ད་ཏེ་དང་པ་འདི་རྒྱལ་སྲུང་གི་སྦྱོང་བརྡར་ཟེར་ང་བཅས་བུཚ་དང་བུམོ་ཆ་ཁྱབ་ཉུང་ཤོས་ར་སྐྱེས་ལོ་18ལངམ་ད་ལུ་ཏེ་ཨ་ནི་གོ་སྐབས་ཞུ་སྟེ་གི་སྦེ་ལོ་ངོ་10གི་རིང་ཏེ་རྒྱལ་སྲུང་སྦྱོང་བརྡར་ལྟེ་བའི་ཚུ་གི་ནང་ལུ་སྦྱོང་བརྡར་འབད་དགོཔ་ད་ཏེ་སྦྱོང་བརྡར་ཡང་ད་ཅི་ཞུ་དོ་བཟུམ་སྦེ་ཧེ་མ་གི་ཟླ་ངོ་གསུམ་རྨང་གཞི་གི་དམག་སྦྱོང་ཏེ་འདི་གི་འཕྲོ་མཐུད་དེ་གི་སྦེ་ཏེ་ང་བཅས་ར་རྒྱལ་ཡོངས་ཀྱི་ཤེས་ཡོན་དང་ཏེ་དམིགས་བསལ་གྱི་སྦྱོང་བརྡར་ལ་སོགས་པ་ཚུ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཉིས་པ་སྦྱོང་བརྡར་འདི་རྒྱལ་སར་སྦེ་ལོ་གཅིག་མཇུག་བསྡུ། དེ་ལས་རྒྱལ་སྲུངཔ་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་ཁོང་ར་ན་གཞོན་ཆ་ཁྱབ་རང་སོ་སོ་གི་སློབ་རིམ་12པའི་གི་ཏེ་སྐུགས་ཚད་དང་འཁྲིལ་ལ་ལུ་ཅིག་ཤེས་ཡོན་ལྟ་མི་ཚུ་ཤེས་ཡོན་ལྟ་བར་འགྱོ། ལ་ལུ་ཚུ་ཏེ་རང་ལག་ཤེས་དང་རིག་རྩལ་སྤེལ་ཁང་གི་ནང་ལུ་ཏེ་སྦྱོང་བརྡར་འབད་ནི་ཨིན་རུང་འདི་འཕྲོ་མཐུད་དེ་དེ་སྦེ་གོ་སྐབས་ཚུ་ཞུ། ལ་ལུ་ཚུ་ཚོང་ལཱ་འགོ་བཙུགས་ནི་ཨིན་རུང་ལ་ལུ་ཅིག་རང་གི་ལཱ་འགོ་བཙུགས་ནི་ཨིན་དེ་འབད་རུང་ཏེ་འཕྲོ་བཅག་སྟེ་སྦེ་ཏེ་རྒྱལ་ཁབ་ལུ་ཁག་ཆེཝ་རེ་ཐོནམ་ད་ལུ་ཏེ་ཐོན་པའི་གི་ནམ་དུས་ལུ་འཕྲལ་དང་འཕྲལ་ལུ་ཏེ་ངེ་གོ་མ་འཕྲལ་ཁས་བླངས་ཀྱི་ཏེ་ཞབས་ཏོག་ཞུ་ནི་གི་འགན་ཁུར་ཅིག་དང་དེ་ལས་ཐད་རི་བ་རི་སྦེ་རྒྱལ་ཁབ་ལུ་ར་སྟབས་མ་བདེཝ་ཐོན་ཡར་སོང་སྟེ་ཉེན་སྲུངཔ་ལ་སོགས་པ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁས་བླངས་མེན་པར་ངེས་པར་མཁོ་བའི་གི་ཞབས་ཏོག་ཞུ་དགོཔ་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ཡང་ཏེ་ཁ་གསལ་སྦེ་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གིས་མནོ་བསམ་བཏང་བལྟཝ་ད་ལུ་ཏེ་རྒྱལ་སྲུངཔ་ཆ་ཁྱབ་ཀྱིས་ཏེ་མང་ཆེ་བ་ཅིག་ཁས་བླངས་ཀྱི་ཞབས་ཏོག་འདི་ཞུ་ནི་མ་གཏོགས་ཁོང་ར་གི་མི་ཚེ་གཅིག་ནང་ལུ་ཏེ་ངེས་མཁོ་གི་ཞབས་ཏོག་ཞུ་ནི་འདི་ལན་ཐེངས་གཅིག་གཉིས་དེ་ཅིག་ཤར་དང་མི་ཤར་ཅིག་འོང་། མ་ཤར་འདི་ར་རབ་ཨིན་ཟེར་ཞུ་ནི་ཨིན་ལགས། དེ་ལས་ཁོང་ར་སྦྱོང་བརྡར་མཇུག་བསྡུ་སྟེ་གི་སྦེ་སྐྱེས་ལོ་35ཚུན་ཚོད་རྒྱལ་སྲུངཔ་སྦེ་ཏེ་ཞབས་ཏོག་ཞུ་ནི་གི་འགན་ཁུར་ཡང་ཡོད། གོ་སྐབས་ཡང་ཡོད། ད་སྐྱེས་ལོ་35མཇུག་བསྡུ་ཞིནམ་ལས་འབདན་ཏེ་སྐྱེས་ལོ་45གི་བར་དུ་ཏེ་ཁོང་ར་རྒྱལ་སྲུང་ཟུར་འཇོག་པ་སྦེ་ཏེ་སྡོད་དགོཔ་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ཡང་རྒྱལ་སྲུང་ཟུར་འཇོག་པ་གི་སྐབས་ལུ་འབད་དེ་འབད་བ་ཅིན་ཏེ་འདི་གི་ནང་ལུ་འགན་ཁུར་ཤུགས་མེད། ཏེ་ཕྱག་ཞུ་དགོཔ་ཚུ་ལོ་15་16སྔ་གོང་ལས་ཁས་བླངས་འབད་རུང་ངེས་མཁོ་གི་འབད་རུང་ཞབས་ཏོག་ཞུ་ཚར། ད་ཟུར་འཇོག་པ་སྦེ་སྡོད་པའི་གི་ནམ་དུས་ལུ་འབདན་ཏེ་ཁོང་ར་རྒྱལ་ཁབ་ལུ་སྟབས་མ་བདེཝ་སྦོམ་ར་ཐོན། ཏེ་ངེས་མཁོ་གི་ཞབས་ཏོག་ཞུ་དགོ་པ་ཅིན་ཏེ་ཨ་ནི་གི་འགན་ཁུར་ཅིག་མ་གཏོགས་གཞན་མི་མེད་ཟེར་ཞུ་ནི་ཨིན་ལགས། ད་འདི་ད་ཅི་ཞུ་དོ་བཟུམ་སྦེ་སྐྱེས་ལོ་35ལས་45གི་བར་དུ་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ལགས། ད་རེས་རྒྱལ་སྲུང་གི་ཏེ་དཔྱད་ཡིག་ནང་མི་རྗེ་ཁྲི་འཛིན་དང་ཏེ་ཆེ་བསྟོད་ཅན་གྱི་འཐུས་མི་གི་སྐུ་མདུན་ལུ་ངོ་སྤྲོད་ཕུལཝ་ད་ལུ་ཏེ་ད་རྒྱལ་སྲུང་གི་དགོངས་པ་སྒྲུབ་ནི་གི་ཐབས་དང་གནས་སྐབས་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་ཅིག་ཏེ་ཅིག་བཀའ་ཤོག་ནང་བཀོད་གནང་དོ་བཟུམ་སྦེ་ཁྲིམས་ལེགས་ཤོམ་འདི་མས། ཁྲིམས་འགོ་བཙུགས་ནི་འདི་དཔྱད་ཡིག་འདི་མས། ཏེ་ཨ་ནི་དཔྱད་ཡིག་འདི་ཐབས་བྱུས་དྲག་ཤོས་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་གི་འགོ་དང་མཇུག་ལུ་ཏེ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་གིས་ཡང་ཏེ་མཆོད་བརྗོད་དང་ཏེ་བཀྲ་ཤིས་སྨོན་ཚིག་བྱིན་རླབས་ཅན་ངོམ་དུ་རུང་བ་ཚུ་ཏེ་མཛད་གནང་སྟེ་ཡོད། ཏེ་ཨ་ནི་འདི་ལུ་ང་བཅས་ར་སྐྱབས་རྗེ་རིན་པོ་ཆེ་ལུ་ག་ར་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་རྒྱལ་སྲུང་དཔྱད་ཡིག་གུ་ཏེ་གསུང་གྲོས་ཚུ་གནངམ་ད་ཏེ་མི་རྗེ་ཁྲི་འཛིན་གྱིས་ལམ་སྟོན་མཛད་གནང་། ཏེ་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་ཁ་ཐུག་ལས་ཏེ་དྲི་བ་རེ་ཡོད་ན་ང་བཅས་ཚོགས་ཆུང་གི་ཁ་ཐུག་ལས་ལན་ཞུ། དོགས་པ་རེ་ཡོད་ན་ཏེ་དོགས་པ་ཡང་སེལ་ཏེ་ཞུ། ཏེ་འདི་གི་ནང་ལུ་ལེགས་ཆ་དང་འདི་འབད་དགོ་པའི་གི་དྲན་འདུན་སྦེ་ཡོད་དེ་འབད་རུང་ཚུར་ཞུ་སྟེ་གིས་སྦེ་ཏེ་ཨ་ནི་ཆ་འཇོག་གྲུབ་པའི་གི་ནམ་དུས་ལས་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་ལྟར་དུ་སྦེ་མ་འོངས་འབྲུག་གི་ཏེ་རྡོག་ཐོ་དང་ནོར་བུ་ཟེར་རུང་ན་གཞོན་ཆ་ཁྱབ་མས། ཁོང་ཆ་ཁྱབ་ལུ་ཕན་རླབས་སྦོམ་སྦེ་ར་ཆེ། ཏེ་རྒྱལ་ཁབ་ཀྱི་བསྟན་སྲིད་ལུ་ཕན་ཐོགས་པའི་གི་སྨོན་ལམ་ཕུལ་ཏེ་གིས་སྦེ་ཏེ་དཔྱད་ཡིག་གི་རྒྱབ་ཁུངས་དང་ངོ་སྤྲོད་ཞུ་ནི་གི་གོ་སྐབས་གནང་མི་ལུ་ཏེ་ང་བཅས་རྒྱལ་སྲུང་ལས་བྱེད་ཚོགས་ཆུང་གི་ཁ་ཐུག་ལས་མི་རྗེ་ཁྲི་འཛིན་དང་ཆེ་བསྟོད་ཅན་གྱི་འཐུས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་བསྟར་ཆོས་རྒྱུགས་དེ་སྤྱི་ཟླ་11པའི་གི་སྤྱི་ཚེས་16་གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19,500་རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000་རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུ་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤྟྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར་འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ སྤུ་ན་ཁ་རྫོང་འདི་སྤྱི་ལོ་1637ལོ་ནང་ཞབས་དྲུང་ཁོ་ར་གིས་ར་བཞེངས་གནང་ཡོད་པའི་རྒྱལ་རབས་ཅན་གྱི་རྫོང་ཆེན་ཅིག་ཨིན། ཏེ་སྤུ་ན་ཁ་རྫོང་འདི་ཕོ་ཆུ་དང་མོ་ཆུ་གཉིས་ཀྱི་བར་ན་ག་ནི་བ་ཉེན་ཁ་ཆེ་བའི་ས་གནས་ནང་ཆགས་ཡོདཔ་ལས་རང་བཞིན་གྱི་རྐྱེན་ངན་ཆུ་རུད་དང་ས་ཡོམ་དེ་བཟུམ་སྦེ་མེ་རྐྱེན་གྱི་འཇིགས་པ་ཚུ་ཚར་ལེ་ཤ་བྱུང་སྟེ་ར་འབད་རུང་ཕ་བླ་མའི་བྱིན་རླབས་དང་ལུང་བསྟན་པའི་ཕོ་བྲང་ཅིག་འབདཝ་ལས་བརྟེན་རྐྱེན་སྦོམ་སྦེ་རྩ་ལས་ར་མ་བྱུང་བར་ད་ལྟོ་བར་ན་ཡང་བྱིན་རླབས་མ་ཉམས་པར་སྔར་ལས་ལྷག་སྟེ་དྭངས་གསལ་ལྷ་ཡི་ཞིང་ཁམས་བཟུམ་སྦེ་མཇལ་ནི་ཡོདཔ་ཨིན། ཏེ་ཨིན་རུང་སྤྱི་ལོ་1994ལོ་ནང་ཕོ་ཆུ་བྲེགས་ཏེ་ཆུ་རུད་ཐོན་མི་དེ་གིས་སྐྱོན་སྦོམ་སྦེ་ར་ཕོག་ཡོདཔ་ལས་འབྲུག་གཞུང་གི་ཁ་ཐུག་ལས་ལོ་ངོ་10གྱི་རིང་ཉམས་གསོ་གི་ཕྱག་ལཱ་ཚུ་རྒྱས་ཤིང་རྒྱསཔ་སྦེ་ཞུ་སྟེ་བཀྲ་ཤིས་རབ་གནས་འདི་དབྱིན་ལོ་2004 དབྱིན་ཟླ་ལྔ་པའི་ནང་མཛད་གནང་ཡི། ཏེ་རྫོང་འདི་རྒྱལ་ཁབ་ནང་ག་ནི་བ་རྩ་ཅན་ཅིག་སྦེ་རྩིས་ཁོངས་འབད་དགོ་པའི་རྒྱུ་མཚན་འདི་སྤྱི་ལོ་1907ལུ་ང་བཅས་རའི་རྒྱལཔོ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཁྲི་མངའ་གསོལ་མཛད་སའི་ས་གནས་ཨིན་པའི་ཁར་སྤྱི་ལོ་1953ཚུན་རྒྱལ་ས་ལྟེ་བ་ཨིནམ་མ་ཚད་མི་དབང་འབྲུག་རྒྱལ་གསུམ་པ་མཆོག་གིས་སྤྱི་ལོ་1953གྱི་ལོ་ནང་རྒྱལ་ཡོངས་ཚོགས་འདུ་ཆེན་མོ་གཞི་བཙུགས་གནང་སྟེ་གསུང་གྲོས་འགོ་དང་པ་འདི་ཡང་རྒྱལ་རབས་ཅན་གྱི་རྫོང་ཆེན་འདི་ནང་ལུ་གནང་ཡོད་མི་ལས་བརྟེན་ཨིན་མས། རྫོང་འདི་གི་མཚན་ཡང་སྤུངས་ཐང་ཁ་སྤུ་ན་ཁ་ཐང་རྫོང་ཆུ་བུ་ནང་སྤུངས་ཐང་བདེ་བ་ཆེན་པོའི་ཕོ་བྲང་ཟེར་བཏགས་སྲོལ་ལེ་ཤ་ར་ཡོད་རུང་ད་རེས་ནངས་པ་ཡོངས་གྲགས་ལུ་སྤུ་ན་ཁ་ཟེར་དར་ཁྱབ་སོང་སྟེ་ཡོདཔ་ཨིན། ཏེ་རྫོང་ཆེན་འདི་རྗེ་མཁན་པོ་དང་སྤུངས་ཐིམ་དགེ་འདུན་དམངས་ཀྱི་ནམ་རྒྱུན་གྱི་བཞུགས་སའི་ས་གནས་ཅིག་ཨིན། ལགས་སོ་ལགས། ད་རུང་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་7གྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གིས་ད་རེས་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་འདི་ཆ་འཇོག་གནང་ཡི། བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་སྦེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་དང་ཕྱག་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། ད་གནས་ཚུལ་ཁ་གསལ། བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་སྦེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། ཏེ་བཅའ་ཡིག་འདི་ཚོགས་ཁང་ནང་ལུ་འཕྲལ་མཁོའི་བཅའ་ཡིག་ཅིག་སྦེ་ཕུལ་ཏེ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་ཞི་གཡོགཔ་ལེགས་བསྒྱུར་འབད་བའི་སྐབས་ཧེ་མ་ལས་ཡོད་པའི་བཅའ་ཡིག་དང་སྒྲིག་གཞི་46དེ་ཅིག་སྤྲོད་དགོཔ་ཐོན་ཡི་ཟེར་ཨིན་མས། ཁྲིམས་ནང་ཡོད་པའི་གི་གནད་དོན་གྱིས་སྦེ་སྟབས་མ་བདེ་བ་གི་གཅིག་དང་ལ་ལུ་ཅིག་ཏེ་ཁྲིམས་ནང་བཙུགས་དགོ་པའི་གི་གནད་དོན་གྱིས་སྦེ་ཏེ་གོ་སྐབས་བཟང་དགོ་པའི་གི་གནད་དོན་ལས་གཉིས། ཏེ་གཉིས་པ་ཟེརཝ་ད་ལུ་ཏེ་ཞི་གཡོགཔ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་མཛདཔ་ད་ལུ་ཕར་གནང་སྟེ་གི་སྦེ་བཞག་ནི་གི་གོ་སྐབས་མ་པ་ལས་མེད་ནི་འདི་གིས་ད་ཨ་ནི་ཁྲིམས་ཁལ་གཉིས་དང་དྲུག་དེ་ཅིག་ནང་ལུ་ཏེ་ད་ལ་ལུ་ཅིག་གནམ་མེད་ས་མེད་སྦོམ་སྦེ་མིན་ནུག། མིང་རེ་སོར་དགོཔ་མས། ཚིག་རེ་སོར་དགོཔ་མས། ལ་ལུ་དོན་གྱི་འགྱུར་བ་དུམ་གྲ་རེ་ཡོད་མི་ཏེ་ག་ར་སྤྱི་བསྡོམས་རྐྱབ་ད་ལུ་ཏེ་ད་ཁྲིམས་ཁལ་གཉིས་དང་དྲུག་འབད་མི་འདི་ད་རེས་ང་བཅས་སྤྱི་བསྡོམས་རྐྱབ་སྦེ་ཏེ་ད་སྡེ་ཚན་གཅིག་བཟོ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དཔྱད་ཡིག་དང་འཁྲིལཝ་ད་ད་རེས་ཡོད་པའི་ལྷན་ཁག་10འདི་གུ་ལུ་མར་ཕབ་འབད་ནི་དང་ལྷན་ཁག་ལ་ལུ་ཅིག་ལུ་མིང་གསརཔ་བཏང་འོང་ཟེར་ཨིན་མས། ད་རུང་དཔྱད་ཡིག་དེ་གིས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་མི་ཚུ་ཞི་གཡོག་ལས་མཐའ་དེད་སྦེ་ཡང་བཟོ་ནི་ཨིན་མས། བློན་ཆེན་གྱིས་ཞུ་མི་ནང་དཔྱད་ཡིག་དེ་གིས་ཞི་གཡོག་གི་གཞི་བཀོད་ཚུ་ལེགས་བཅོས་འབད་དེ་ལས་སྡེ་ཚུ་གིས་ཁོང་རའི་འགན་ཁུར་ཚུ་ལེགས་ཤོམ་སྦེ་འབག་ཚུགས་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གསུང་ནི་འབད་རུང་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་གཅིག་འདི་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དགོ་ཟེར། ཞི་གཡོགཔ་སྒྲིང་སྒྲིང་མེད་ཟེར་ཏེ་མེན་པར་ཞིན་ན་མནོ་བསམ་བཏང་ཐངས་ལཱ་འབད་ཐངས་ལས་ར་འགོ་བཟུང་སྟེ་གིས་སྦེ་སྒྲིང་སྒྲིང་དགོ་ཟེར་མི་ཅིག་ལཱ་འབདཝ་ད་ལུ་དམིགས་གཏད་བསྐྱེད་ས་གཞི་བཞག་ས་ངོ་མ་ངོ་མ་འདི་ལྷན་ཁག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་སྟེ་གིས་སྦེ་གྱངས་ཁ་ལུ་ཡང་འགྱུར་བ་ཡོད་ཟེར་ཞུ་ནི་སྦེ་ཨིན། ལན་མ་ད་གྱངས་ཁ་འགྱུར་བ་རྐྱངམ་ཅིག་གིས་མི་བཏུབ་པས་ལགས། ད་རེས་དུས་དང་བསྟུན་བསྟུན་མི་གི་མིང་བཏགས་དགོ་པས། མིང་དང་བསྟུན་བསྟུན་མི་གི་ཁྱད་ཆོས་བཙུགས་དགོ་པས། ཁྱད་ཆོས་དང་བསྟུན་བསྟུན་མི་གི་འགན་ཁུར་བཀལ་དགོ་པས་ལགས། ད་རུང་བློན་ཆེན་གྱིས་འབད་བ་ཅིན་དེ་སྦེ་ལེགས་བཅོས་འབད་མི་དེ་གིས་ཞི་གཡོགཔ་གི་འགན་འཁྲི་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་དཔྱད་ཡིག་དེ་འཕྲལ་མཁོའི་དཔྱད་ཡིག་ཅིག་སྦེ་དཔྱད་ཞིབ་འབད་དེ་ཁོང་རའི་གྲོས་འདེབས་དང་རྒྱབ་སྣོན་ཚུ་ནངས་པ་ཚོགས་ཁང་ནང་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་དེ་ཆ་འཇོག་གནང་ཡི། ཏེ་བཅའ་ཡིག་དེ་ཁ་ཙ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་བཅའ་ཡིག་དེ་ཆ་འཇོག་མ་གནང་པའི་ཧེ་མ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ལས་རིམ་ནང་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཚུ་ཞུ་ཡི། རྒྱལ་སྲུང་བཅའ་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་བཀོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་སྐྱེད་ཚོགས་ཀྱི་མི་ངོམ་དེ་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་དེ་ནང་ལས་ཡངས་ཆག་བཏང་ནི་ཨིན་མས། དེ་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་དང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་ཏེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ལྷན་རྒྱས་གཞུང་ཚོགས་དང་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་དོན་ཡོད་དབང་འདུས་ཀྱིས་ཞུ་མི་ནང་ཨང་གནས་འབྲུག་ཡུལ་གྱི་གཙོ་རིམ་ལས་རིམ་དེ་ཧེ་མའི་བདུན་ཕྲག་ནང་ཚུན་ཚོད་བརྒྱ་ཆ་72དེ་ཅིག་མཇུག་བསྡུ་སྟེ་ཡོད་ཟེར་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ཆུ་སྨད་ཨུ་ར་གི་འཐུས་མི་ཀརྨ་དབང་ཕྱུག་གིས་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན། དངུལ་ཀྲམ་ཐེར་འབུམ་གཉིས་དང་ས་ཡ་600གནས་པའི་ལས་འགུལ་དེ་ནང་ལུ་ལས་འགུལ་ཁག་བརྒྱད་ཡོདཔ་ད་དེ་ཚུ་ག་ར་གྲུབ་ནི་སྦེ་ཡོདཔ་ཨིན་མས། ད་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་4082341གི་བའི་ཡོ་མེ་ཊིག་ཌེ་ཊ་དེ་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཡི་ཞུ་ནི། ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་Government Initiated Network ཟེར་Fiber Optic Government Network དང་གཅིག་ཁར་ཡོདཔ་ཅིག་བཙུགས་ཏེ་1578་1578 government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། ད་ཚུན་ཚོད་ང་བཅས་རའི་འབྲུག་པའི་མི་6039དེ་ཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་དེ་ཚུ་ད་50དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་དེ་ཚུ་ཏེ་འབད་ཚར་ཡི་ཞུ་ནི། ཕྱི་རྒྱལ་ལས་ཕར་དཔེ་ཆ་ལྟ་བར་འགྱོ་ནི་གི་དོན་ལུ་དངུལ་ཁང་ཚུ་ལས་ཤེས་ཡོན་གྱི་སྐྱིན་འགྲུལ་ལེན་ནི་སྦེ་སྒུག་སྟེ་ཡོད་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན། ཏེ་དེ་ཡང་ད་རིས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་དེ་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་སྣེ་ལེན་དབང་འཛིན་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་ཨིན་མས། བློན་ཆེན་གྱིས་ཞུ་མི་ནང་ཤེས་ཡོན་གྱི་སྐྱིན་འགྲུལ་བྱིན་ནི་ནང་ལུ་ཉེན་ཁ་ཡོད་མི་ཚུ་དངུལ་ཁང་ཚུ་གི་ཧོངས་ལས་སྦེ་གཞུང་གིས་འབག་ཆོག་ཆོག་སྦེ་ཡོད་ཟེར་ཨིན་མས། སྲོང་བལ་མཁར་དང་སྐྱེངས་ཁ་ཝེ་རིང་ལ་གི་འཐུས་མི་གིས་དྲི་བ་ཞུ་མི་ལུ་བློན་ཆེན་གྱིས་ལན་ཞུ་མི་ནང་དངུལ་ཁང་ཚུ་སྐྱིན་འགྲུལ་བཀག་དགོ་པའི་སླབ་མི་དེ་གཞུང་མེན་ཟེར་ཨིན་མས། བཀྲ་ཤིས་དངུལ་ཁང་དང་འབྲུག་པན་ཇབ་རྒྱལ་ཡོངས་དངུལ་ཁང་གིས་ཟླཝ་གཉིས་དེ་ཅིག་གི་ཧེ་མ་ལས་ཤེས་ཡོན་གྱི་སྐྱིན་འགྲུལ་མ་བྱིན་པར་ཡོདཔ་ཨིན། རྩ་ཁྲིམས་ནི་ནཱ་ལས་བྱོན་བྱོནམ་ཨིན་མས་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་འདི་ཚུ་ལུ་ཁྲིམས་ག་ཅི་བཟུམ་བརྩམས་བཞག་ནུག་ག་ཟེར། ཁྲིམས་ལེ་ཤ་ཡོད་པའི་ནང་ལས་ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་ཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་ལྔ་ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་ 30 40 གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་ལྔ་ལས་བརྒལ་སོང་ནི་འདི་གིས་ཨིན་ལགས། ཏེ་སྐྱིན་འགྲུལ་འདི་ཡང་ཨོསི་ཊྲེ་ལི་ཡ་ལུ་འགྱོ་ནི་གི་དང་འདོད་བསྐྱེད་མི་སློབ་ཕྲུག་ཚུ་གིས་ལེན་དོ་ཡོདཔ་ཨིན་མས། བློན་ཆེན་གྱིས་ཞུ་མི་ནང་སྐྱིན་འགྲུལ་འདི་གིས་མི་ལེ་ཤ་ཅིག་ལུ་ཁོང་རའི་རེ་བ་རེ་ཆེ་ཚུ་འགྲུབ་ཚུགས་ནི་ལུ་ཕན་ཐོགས་ནི་ཨིནམ་ལས་གཞུང་གིས་རྒྱལ་གཞུང་དངུལ་ལས་དབང་འཛིན་དང་ཕྱག་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་ཅི་ཟེར་ཨིན་མས། དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་གཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། གསུང་གྲོས་བཅའ་གཅིག་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་ལྔ་སྦེ་མ་བཟོ་བ་ཅིན་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་ལུ། ཨ་ནི་ཉེན་ཁ་འདི་གཞུང་གིས་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། དེ་དང་གཅིག་ཁར་བློན་ཆེན་གྱིས་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་ཚུ་ལས་སྐྱིན་འགྲུལ་ཚུ་ཡང་གཞུང་གིས་བཀག་བཀགཔ་མེན་ཟེར་དོགས་པ་སེལ་ཏེ་ཞུ་ཡི། ཏེ་བློན་ཆེན་གྱིས་ཞུ་མི་ནང་དངུལ་ཁང་འདི་གཉིས་ལས་སྐྱིན་འགྲུལ་བྱིན་མི་འདི་གིས་ཚོང་ལཱ་འབད་མི་དང་ཚོང་ལཱ་འགོ་བཙུགས་ནི་སྦེ་ཡོད་མི་ཚུ་ལུ་ཕན་ཐོགསཔ་ལས་དངུལ་རྩིས་བློན་པོ་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་ཕྱག་ཁ་སླབ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་ཞུ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་གནད་དོན་འདི་ཚུ་བཀོད་ཚོགས་ནང་གྲོས་བསྡུར་འབད་དགོ་པའི་སླབ་དེས་ཟེར་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་བཀོད་ཚོགས་ཀྱི་འཐུས་མི་ཅིག་གནས་སྐོར་ལུ་ཡར་སོངམ་ལས་བཀོད་ཚོགས་ཀྱི་ཞལ་འཛོམས་འདི་ཕར་ཕུད་རྐྱབ་སྟེ་ཡོད་པའི་སླབ་དེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལས་ཚོང་འབྲེལ་གྱི་ལམ་གསརཔ་ཅིག་སྒོ་ཕྱེ་ནི་གི་ལོ་རྒྱུས་ཚུ་ཐོན་ཏེ་སྦེ་ལོ་ཧ་ལམ་ལང་དོ་ཡོདཔ་ཨིན། ཨིན་རུང་ད་རེས་ཚོང་འབྲེལ་གྱི་ལམ་འདི་སྒོ་ཕྱེ་མ་ཚུགས་པར་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་འདུག། ཏེ་གནད་དོན་འདི་གི་སྐོར་ལས་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་བློན་ཆེན་ལུ་དྲི་བ་ཞུ་ཡོདཔ་ཨིན། ད་རེས་ཇོ་མོ་གཙང་ཁ་ལུ་གཞུང་འབྲེལ་གྱི་ཚོང་འབྲེལ་འཐབ་སའི་ལམ་ཅིག་མེད་ནི་དེ་གིས་ལོ་ངོ་བཅུ་ཕྲག་ལས་བཅད་དེ་ས་གནས་ཀྱི་མི་སེར་ཚུ་གིས་རྒྱ་གར་དང་གཅིག་ཁར་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་ཨིན། ཏེ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་གིས་བློན་ཆེན་ལུ་གནད་དོན་འདི་སེལ་ནི་གི་དོན་ལས་གཞུང་གི་ལཱ་འགོ་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་བ་ལྷག་པའི་དཀའ་ངལ་སྦོམ་ཤོས་འདི་ཕར་ཇོ་མོ་གཙང་ཁ་དྲུང་ཁག་ལུ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་སྐྱེད་ཚུ་མར་ཕྱིར་ཚོང་འཐབ་གེ་ཟེར་ཚོང་ལམ་འདི་མེད། བསམ་གྲུབ་ལྗོངས་མཁར་ལུ་འགྱོ་སྟེ་བཙོང་གེ་ཟེར་ཕར་ནང་ན་གི་ལམ་མེདཔ་ད་ལུ་ཨིན་ཅི་མིན་ཅི་མར་ལས་འབག་དགོ་པས་ལགས། མར་ལས་འབགཔ་ད་ལུ་མར་ཨེསི་ཨེསི་བི་གི་འཛུལ་སྒོ་ནང་ལྷོདཔ་ད་ལུ་འདི་གནམ་མེད་ས་མེད་བཀག་ཆ་འབད། དེ་ལས་ཁྱིམ་ཅིག་རྐྱབ་ནི་གི་དོན་ལས་ཅ་ཆས་འདི་ཚུ་ཨི་ཊ་དང་དེ་ལས་རྩི་ནག་ལྕགས་ཤོག་ལ་སོགས་པ་གི་རིགས་འདི་ཚུ་མར་ལས་ཉོ་འབག་འོང་རུང་ར་མར་གེཊ་ནང་ལྷོདཔ་ད་ལུ་གནམ་མེད་ས་མེད་དམ་དམ་སྦེ་འབདཝ་ད་ལུ་ང་བཅས་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་ལུ་བློན་ཆེན་གྱིས་ཞུ་མི་ནང་སྟབས་མ་བདེཝ་ཚུ་ཡོད་རུང་ཇོ་མོ་གཙང་ཁ་དྲུང་ཁག་འདི་ད་རེས་གནས་སྐབས་ཅིག་གི་དོན་ལས་ཚོང་འབྲེལ་གྱི་དོན་ལུ་འོས་འབབ་ཅིག་མིན་འདུག་ཟེར་ཨིན་མས། ཚོང་འབྲེལ་འདི་ར་ལེགས་ཤོམ་མེད་པ་ཅིན་རྒྱལ་ཁབ་གཉིས་ཀྱི་བར་ན་ཚོང་གི་ལམ་སྒོ་ཕྱེ་གནང་ཟེར་ང་བཅས་ཀྱིས་སོ་ཆ་ཁྱབ་བྱེད་ཀྱི་ཞུ་རུང་རོགས་མ་ལས་སེལ་མི་བཏུབ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་ས་གོ་དེ་ནང་ལས་གཞུང་ལམ་སྦེ་ཚོང་འབྲེལ་གྱི་ལམ་དགོ་པ་ཅིན་ང་བཅས་ཡར་ལས་ཚོང་གི་གོ་སྐབས་སྦོམ་བཟོ་དགོ་པས་ཟེར་གྱི་གསུང་གྲོས་གནང་དོ་ལགས། ཨིན་རུང་བློན་ཆེན་གྱིས་ཞུ་མི་ནང་ད་རེས་རྒྱལ་ཁབ་ནང་ཚོང་འབྲེལ་གྱི་ལམ་ལེ་ཤ་ཡོད་པའི་གྲས་ལས་གཞུང་གིས་ཇོ་མོ་གཙང་ཁ་བརྩིས་ཏེ་ཁག་ཆེ་བའི་ཚོང་འབྲེལ་གྱི་ལམ་13་ངོས་འཛིན་འབད་དེ་ཡོདཔ་ལས་རྒྱ་གར་གཞུང་དང་གཅིག་ཁར་ད་རུང་གསུང་གྲོས་གནང་ནི་སྦེ་ཡོད་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ཇོ་མོ་ཆུ་བདའ་སྟེ་གློག་ཤུགས་མེ་ག་ཝཊ་80་འབད་མི་གློག་མེ་ལས་འགུལ་རྐྱབ་ནི་སྦེ་ཡོད་མི་དང་ལའུ་རི་དང་སག་སྟེང་གི་བར་ན་འཁོར་ལམ་སེལ་མི་དེ་གིས་ལུང་ཕྱོགས་དེ་ནང་ཚོང་འབྲེལ་ཡར་དྲག་བཏང་ནི་ནང་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་འདན་ཆུ་ཁ་རྒེད་འོག་ནང་ལས་སྐྱེས་ལོ་49ལང་མི་ཕོ་རྒས་ཅིག་དོམ་གྱིས་གནོདཔ་བཀལ་ཏེ་ཡོདཔ་ལས་ད་ཅི་ཉིནམ་གནམ་གྲུ་ཧེ་ལི་ཀོབ་ཊར་ནང་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབག་འོང་ནུག། རྐྱེན་ངན་འདི་ཡང་ད་རིས་དྲོ་པ་ཆུ་ཚོད་8དེ་ཅིག་ཁར་ཕོ་རྒས་འདི་ཁོ་རའི་ཁྱིམ་གྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཞིང་ཁ་ལས་ནོར་གྱི་ཕྱགས་བསྡུ་སྡོད་པའི་སྐབས་བྱུང་ནུག། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཕོ་རྒས་འདི་གི་མགུ་ཏོ་གུ་ལུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིན་མས། ཏེ་ད་ལྟོ་ཕོ་རྒས་འདི་གི་གནས་སྟངས་སྒྲིང་སྒྲིང་ཡོདཔ་ཨིན་མས། ད་རེས་ནངས་པ་ཨི་ཇིབ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ཀོབ་27གྱི་དབུ་ཁྲིད་པའི་ཞལ་འཛོམས་ནང་ལུ་པ་ཀི་སི་ཐན་གྱི་བློན་ཆེན་གྱིས་པ་ཀི་སི་ཐན་བཟུམ་གྱི་གོང་འཕེལ་མ་འགྱོ་མི་དང་ཉེན་ཁ་ཆེ་བའི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་གིས་སྦེ་གནོད་པ་བྱུང་མི་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་རྒུད་འཐུས་སྤྲོད་དགོཔ་ཨིན་མས། ཏེ་པ་ཀི་སི་ཐན་ལུ་དུས་ཅི་ཆུ་རུད་སྦོམ་སྦེ་ཐོན་ཏེ་ཡོདཔ་ད་པ་ཀི་སི་ཐན་གཞུང་གིས་བཀོད་མི་ནང་རྒྱལ་ཁབ་འདི་ལོག་སྟེ་སྒྲིང་སྒྲིང་བཟོ་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་30ལྷགཔ་ཅིག་གནས་ནི་མས་ཟེར་བཤད་ཅི། གནམ་གཤིས་འགྱུར་བའི་དབུ་ཁྲིད་པའི་ཞལ་འཛོམས་ནང་རྒྱལ་ཁབ་120གི་དབུ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་པ་ཀི་སི་ཐན་གྱི་བློན་ཆེན་གྱིས་གོང་འཕེལ་འགྱོ་མི་རྒྱལ་ཁབ་ཚུ་གི་ཁ་ཐུག་ལས་མ་དངུལ་གྱི་ཐབས་ལམ་ཚུ་སྒྲིག་དགོ་པའི་ཞུ་བ་འབད་དེ་འདུག། དེ་ཡང་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་ནང་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་དང་སྟབས་མ་བདེཝ་ཐོན་མི་ཚུ་ལུ་རྒུད་འཐུས་ཀྱི་དོན་ལས་ཨིན་མས། ཞལ་འཛོམས་འདི་ནང་གཞན་མི་གོང་འཕེལ་འགྱོ་བའི་བསྒང་འབད་མི་རྒྱལ་ཁབ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་ར་བཤད་དེ་ཡོདཔ་ཨིན་པས། ཏེ་པ་ཀི་སི་ཐན་ལུ་ཟླཝ་ལས་བཅད་དེ་ཆུ་རུད་ཐོན་མི་དེ་གིས་མི་ས་ཡ་ལས་བཅད་དེ་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་འཁོར་ལམ་དང་སློབ་གྲྭ་དེ་ལས་སྨན་ཁང་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ཨིན། གཟའ་ཟླཝ་ལས་འགོ་བཙུགས་ཡོད་མི་དབུ་ཁྲིད་པའི་ཞལ་འཛོམས་ནང་འཛམ་གླིང་གི་དབུ་ཁྲིདཔ་ཚུ་གིས་གོང་འཕེལ་འགྱོ་མི་རྒྱལ་ཁབ་ཚུ་ལུ་ད་ལས་ཕར་གནམ་གཤིས་འགྱུར་བ་འདི་བཀག་ནི་གི་དོན་ལས་ཐབས་ལམ་དང་ཐབས་ཤེས་ཚུ་བཏོན་དགོ་པའི་སྐོར་ལས་གསུང་བཤད་ཚུ་གནང་དོ་ཡོདཔ་ཨིན་མས། ཏེ་COP27འདི་ཡང་གནམ་གཤིས་འགྱུར་བའི་ཞལ་འཛོམས་ཅིག་ཨིན་མས། པདྨ་ལྷ་སྒྲོན་གྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་ཚོགས་སྡེ་གིས་ད་རིས་དཔལ་ལྡན་འབྲུག་པའི་གི་རྒྱལ་སྲུང་གི་བཅའ་ཡིག་2022ཅན་མ་འདི་ཆ་འཇོག་གནང་ཡི། བློན་ཆེན་གྱིས་ད་རིས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་སྣེ་ལེན་དབང་འཛིན་དང་ཕྱག་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་9པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ས་བདག་ངན་པ་དབྱིབས་ལ་གཏོང་ཡོདཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་གྱི་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་བཅའ་ཡིག་2022ཅན་མའི་གི་སྐོར་ལས་ཏེ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་ཚུ་དང་གཅིག་ཁར་ལུ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G་ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G་དང་ཡང་ན་4G་གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དལ་གཡོགཔ་གི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་དེ་སྤྱི་ཟླ་11པའི་གི་སྤྱི་ཚེས་16་གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིས་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་དེ་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་རྒྱ་འབྲེལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023་སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་རྒྱ་ཁང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མི་འགྱུར་ལྷ། པཎ་གྲུབ་རའི་ཡུལ་ལ་ཕྱག་འཚལ་ལོ། ལགས་སོ། ད་ད་རིས་དངོས་མཐོང་གྲོས་བསྡུར་གྱི་ལས་རིམ་དེ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་སྐུ་གཟུགས་བཟང་པོ་ཞུ་གེ། ད་ད་རིས་དམིགས་བསལ་གྱི་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་འདི་ཏེ་ག་ཅི་གི་སྐོར་ལས་ཏེ་ཕུལ་ནི་ཨིན་ན་ཏེ་འདི་ད་ཅི་ཏེ་གསལ་བཤད་འབད་ཡི་ཟེར་ཞུ་ནི། ཏེ་འདི་ནང་ལུ་གཙོ་བོ་ར་ང་བཅས་ར་གི་ད་རིས་ཀྱི་ཏེ་ད་དུས་རབས་གསར་པའི་གི་ཏེ་ལེགས་བསྒྱུར་གྱི་ཕྱག་ལཱ་མང་ཧེང་ཙམ་ཅིག་ཏེ་ང་བཅས་ར་གི་རྒྱལ་ཁབ་ནང་ལུ་གནང་བའི་སྒང་ར་ཡོད་ཡོད་ཟེར་ཞུ་ནི། ལེགས་བསྒྱུར་གྱི་ཕྱག་ལཱ་གི་ནང་ན་ལས་དོ་རུང་ང་བཅས་རའི་རྒྱལ་ཁབ་ནང་ལུ་རྒྱལ་རབས་ཅན་གྱི་ཏེ་ད་ད་རིས་དཔྱད་ཡིག་འདི་ཚུ་ཏེ་ད་དཔྱད་ཡིག་ཏེ་ང་བཅས་ར་གི་རྒྱལ་སྲུང་གི་དཔྱད་ཡིག་2022ཅན་མ་འདི་ཏེ་ཚོགས་ཁང་གོང་འོག་གཉིས་ནང་ལུ་ཏེ་ཁ་ཙ་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ལུ་ཨིན་པས། ཏེ་འདི་ནང་ལུ་ངོ་སྤྲོད་དང་བཅསཔ་སྦེ་ ཏེ་དེ་ལས་ཏེ་གསུང་གྲོས་གནང་། གསུང་གྲོས་གནང་བའི་གི་མཐའ་མ་ལུ་ཆ་འཇོག་གནང་ཡི། ཏེ་དེའི་ནང་དོན་ཉིད་ལས་ད་རེས་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཏེ་འདི་དང་ཅོག་ར་གཅིག་སྦེ་ཆ་འཇོག་ཏེ་གྲུབ་གནང་ཡི་ཟེར་ཞུ་ནི། ཏེ་འདི་ཚུ་མ་མཁྱེནམ་ཏེ་ག་ཡང་མི་འོང་། 2019 གི་ལོ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་རྒྱལ་ཡོངས་ལུ་གསུང་བཤད་གནང་བའི་སྒང་ལས་ཏེ་རྒྱལ་ཡོངས་ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་རྒྱལ་སྲུང་གི་ལས་འགུལ་ཏེ་གཞི་བཙུགས་འབད་ནི་ཟེར། ཏེ་དེ་སྒང་ལས་ར་ཕྱག་ལཱ་ཚུ་ཡང་གཞི་བཙུགས་ཏེ་ཕྱག་ལཱ་ཚུ་ཡང་མཛད་ནི་འགོ་བཙུགས། ཏེ་ལས་བྱེད་ཚོགས་ཆུང་གི་ཏེ་འཐུས་མི་ཚུ་ཡང་གཞི་བཙུགས་འབད་དེ་གིས་སྦེ་ཕྱག་ལཱ་དེ་སྒང་ལས་ར་གནང་། གནང་སྟེ་གིས་འབད་ས་ཅིག་རུང་ཡང་ནད་ཡམས་ལས་བརྟེན་ཏེ་གིས་དུམ་གྲ་རེ་དུས་ཚོད་ཕར་འཕུལ་འབད་དགོཔ་རེ་ཐོན་སོ་ནུག། ཨིན་དེ་འབད་ས་ཅིག་རུང་ཡང་དེ་ཚུ་ཏེ་རྐྱེན་དང་བར་ཆད་སྦོམ་ག་ནི་ཡང་མ་བྱུང་པར་ཏེ་དུས་ཅི་གི་ལོ་འདི་ནང་ལུ་ཏེ་ད་ཚོགས་ཁང་གོང་འོག་གཉིས་ནང་ལུ་ཏེ་ངོ་སྤྲོད་དང་སྤྱན་འབུལ་ཚུ་ཕུལ་ཏེ་གིས་སྦེ་ཏེ་ད་ཆ་འཇོག་གྲུབ། ཆ་འཇོག་གྲུབ་པའི་གི་མཐའ་མ་ལུ་ད་བཅའ་ཁྲིམས་བསྟར་སྤྱོད་འབད་ནི་གི་དུམ་ཁ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་ང་བཅས་རའི་མི་མང་གི་དོན་ལུ་ཏེ་ད་ནང་ན་གི་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་ཨིན་པས། ཏེ་ད་དེ་གི་དོན་ལུ་ང་བཅས་ར་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་ནཱ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲག་ཤོས་ཉིནམ་གཉིས་དེ་ཅིག་གི་རིང་ལུ་ང་བཅས་ཀྱིས་ཏེ་ད་ཚོགས་ཁང་གོང་འོག་གཉིས་ནང་ལུ་ད་སྐྱོན་འབོར་ཚ་ས་ར་དེ་ནང་ལུ་ངོ་སྤྲོད་དེ་ལས་ཏེ་དོགས་སེལ་ཚུ་ཁ་གསལ་སྦེ་ཏེ་ད་དེ་སྦེ་ཏེ་ད་གནང་ས་ང་བཅས་ཀྱིས་མཇལ་ཡི་ལགས། ད་ཨ་ནི་སྦེ་འབདཝ་ད་རེས་ནཱ་ལུ་ཏེ་དམིགས་བསལ་གྱི་ཁ་གསལ་གྱི་དོན་ལུ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ། ད་དེ་ནང་ལུ་དྲི་བ་ཟེར་དེ་འབད་ས་ཅིག་རུང་དང་པ་ར་ནེ་ཤ་ནཱལ་སར་བིསི་ཟེར་ཏེ་ད་རྒྱལ་ཡོངས་ཀྱི་ཞབས་ཏོག་ཨིན་པས་ལགས། ཏེ་རྒྱལ་སྲུང་གི་ལས་འགུལ་འདི་གི་ཏེ་ད་རྒྱབ་ཁུངས་ཏེ་འདི་གི་དམིགས་འདུན་དང་རྒྱབ་ཁུངས་ཅིག་ཏེ་ད་དང་པ་ར་དེ་ལས་སྦེ་འགོ་བཙུགས་གེ་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ཏེ་དང་པ་ར་ལན་མ་ཞུ་བའི་སྔོན་གོང་ལས་ད་ཅི་ཁྱོད་ར་གིས་ནཱ་ཏེ་རྒྱལ་རབས་ཅན་གྱི་དཔྱད་ཡིག་ཟེར་གསུངས་མི་གི་ཁུངས་འདི་ཨ་ཙི་ཅིག་བརྡ་འཕྲོད་པ་ཅིན་འདི་ལེགས་ཤོམ་འོང་ཟེར་མནོ་བཏང་མས་ལགས། ཏེ་མདོར་བསྡུས་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་དམངས་གཙོ་གི་རིང་ལུགས་འདི་དབུ་བརྙེས་ཏེ་ལོ་14་དེ་ཅིག་འཁོར་དོ། ཏེ་སྤྱི་ཚོགས་ཟེརཝ་ད་ལུ་སྤྱི་ཚོགས་ཀྱི་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་སྦེ། ཏེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ནང་ལུ་འདས་པའི་ལོ་ངོ་14་གི་ནང་ལུ་ཏེ་འགན་ཁུར་ངོ་མ་ཁྲིམས་བཟོ་གི་དབང་ཆ་འབདཝ་ལས་བརྟེན་ཏེ་ཁྲིམས་བཟོ་གི་དཔྱད་ཡིག་རྒྱལ་སྤྱི་གི་ཆིངས་ཡིག་ལུང་ཕྱོགས་ཀྱི་ཆིངས་ཡིག་སྲིད་བྱུས་བསྐྱར་ཞིབ་འབདཝ་ད་ཧ་ལམ་300་ལང་མ་ལང་ཅིག་ཏེ་འགོ་ཐོག་ཡང་ཚོགས་སྡེ་དང་ཚོགས་འདུ་ལས་བཙུགས་ཏེ་ཆ་འཇོག་ཡང་དེ་སྦེ་གྲུབ་གནང་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་དང་མི་སེར་གྱི་དོན་དག་ལུ་ཏེ་ཁག་ཆེ་བའི་གི་དཔྱད་ཡིག་ཅིག་གསུང་གྲོས་གནང་ད་ཟེར་ཏེ་བཀའ་ཕེབས་ནི་གི་ཁེ་དབང་ཡོད་དེ་འབད་རུང་ཏེ་ཁེ་དབང་ད་ལྟོ་ཚུན་ཚོད་སྤྱོད་མ་གནང་། ཨིན་དེ་འབད་རུང་རྒྱལ་ཁབ་ཀྱི་མ་འོངས་པ་གི་ཏེ་ཐུགས་བཞེད་བླ་ན་མེད་པ་གནང་སྟེ་གིས་སྦེ་དུས་ཅི་གི་ལོ་ལུ་འབད་དེ་འབད་བ་ཅིན་ཏེ་རྒྱལ་སྲུང་གི་དཔྱད་ཡིག་ཅིག་གསུང་གྲོས་གནང་ད་ཟེར་གསེར་ཁྲི་རྩ་བ་ལས་མངའ་བདག་རིན་པོ་ཆེ་གིས་བཀའ་གནང་བ་ལས་བརྟེན་ཏེ་གིས་སྦེ་འགོ་ཐོག་དང་པ་གི་ཏེ་འབྲུག་རྒྱལ་པོའི་གི་དཔྱད་ཡིག་འབདཝ་ལས་བརྟེན་ཏེ་རྒྱལ་རབས་ཅན་འགྱོ་དགོ་མི་འདི་འདི་ཨིན་ཟེར་བ་ཅིན་དེ་སྦེ་ཞུ་ད་པ་ཅིན་ཨ་ཙི་ཅིག་ཕན་རླབས་ཆེ་འོང་མནོ་བཏང་མས་ལགས། ད་རྒྱལ་སྲུང་གི་ལྟ་བ་ད་གཞི་རྩ་འདི་མི་དབང་མངའ་བདག་རིན་པོ་ཆེ་གིས་2019་གི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་ལུ་གསུངས་གནང་ཡི། ཏེ་འདི་ཡང་ང་གིས་མདོར་བསྡུས་སྦེ་ཞུ་དོ་ཅིག་འབད་བ་ཅིན་རྒྱལ་སྲུང་གི་ལྟ་བ་འདི་རྒྱལ་ཡོངས་དམིགས་ཡུལ་དང་ཏེ་མཐུན་འགྲིག་ར་འགྲིག་དགོ། ཏེ་ཁ་ཙ་ཁ་ཉིནམ་གཞེས་ཉིནམ་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་ནང་ལུ་གསུངས་གནང་ཡི། ཏེ་འདི་ནམ་ར་འབད་དེ་འབད་རུང་གསུངས་གནང་དོ། ང་བཅས་ར་རྒྱལ་ཁབ་ཆུང་ཀུ་ལ་མི་སྤ་རེ་གང་མོ་ཧ་སྦེ་མེད། ཏེ་རྒྱལ་ཁབ་སྦོམ་གཉིས་ཀྱི་བར་ན་ཡོད་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རང་དབང་སྲུང་སྐྱོབ་འདི་རྩ་བརྟན་དང་ཡུན་བརྟན་བཞག་ནི་གི་གཅིག། གཉིས་པ་དཔལ་ལྡན་འབྲུག་པའི་གི་ཆབ་སྲིད་གོང་ནས་གོང་དུ་འཕེལ་ནི། གསུམ་པ་ཟེརཝ་ད་ལུ་ཏེ་ང་བཅས་ར་གི་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་འདི་ཡར་དྲག་བཏང་ནི་འདི་མས། ལགས་སོ། ད་རྒྱལ་སྲུང་གི་ཁ་ཐུག་ལས་ཨ་ནི་ག་དེ་སྦེ་དམིགས་དོན་འགྲུབ་འགྱོ་ནི་སྨོ་ཟེར་བ་ཅིན་ཏེ་དང་པ་ར་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཀྱི་ནང་ལུ་གཙོ་བོ་ར་ན་གཞོན་བུ་ཚ་དང་བུམོ་འབྲུག་པའི་མི་ཆེ་འབྲིང་ཆུང་གསུམ་ག་ར་འབད་དེ་འབད་རུང་ཤར་ལྷོ་ནུབ་བྱང་ལས་འབད་དེ་འབད་རུང་ལཱ་གཡོག་ག་ཅི་འབད་དེ་འབད་རུང་མི་རིགས་ག་ཅི་འབད་དེ་འབད་རུང་ཆོས་ལུགས་ག་ཅི་འབད་རུང་མཇུག་མཐའ་མཇུག་ལུ་ང་འབྲུག་པ་ཨིན་ཟེར་མི་གི་ཨ་ནི་གི་ཐུན་མོང་གི་ངོ་རྟགས་ཟེར་ལགས། Shared national identity ཨ་ནི་འདི་ཁག་ཆེ། ཨ་ནི་འདི་དར་ཁྱབ་ག་དེ་སྦེ་བཏང་ནི་སྨོ། ཏེ་སློབ་གྲྭ་གི་ནང་ལས་འགོ་བཙུགས་ཏེ་འབདཝ་ད་རྒྱལ་སྲུང་གི་ནང་ལུ་ལྷོད་སྦེ་འབདཝ་ད་ལུ་ཏེ་ལོ་གཅིག་གཅིག་ཁར་ལུ་ཁོང་ར་འབྲེལ་བ་འཐབ་སྦྱོང་བརྡར་ཚུ་འབད་འབདཝ་ད་ལུ་དང་པ་ར་གཅིག་གིས་གཅིག་ལུ་མཛའ་མཐུན་གྱི་ཟླ་གྲོགས། Lifelong camaraderie. མི་ཚེ་གཅིག་གི་མཛའ་མཐུན་གྱི་ཟླ་གྲོགས་འབྱུང་། ཏེ་ཨ་ནི་འབྲེལ་བ་གིས་སྦེ་ཡ་ཁྱོད་ཤར་ལས་འབད་རུང་ནུབ་ལས་འབད་རུང་ང་འདི་ལས་ཨིན་རུང་འབད་རུང་ང་བཅས་འབྲུག་པ་ཨིན་ཟེར་མི་འདི་འབྱུང་། ཏེ་མར་ལུ་ཤེས་ཡོན་སྦྱང་བའི་གི་སྐབས་ལུ་ཏེ་ཨ་ནི་ཅིག་དར་ཁྱབ་འབད་ཚུགས། ད་ན་གཞོན་ཆ་ཁྱབ་ལུ་དམིགས་ཡུལ་ངོ་ཨ་ནི་སྒྲུབ་ནི་གི་དོན་དག་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ཕྱིའི་ཡོན་ཏན་དང་ནང་གི་ཡོན་ཏན། ཕྱིའི་ཡོན་ཏན་གྱི་ནང་ལུ་ཏེ་དང་པ་ར་རྨང་གཞི་གི་དམག་སྦྱོང་ཅིག། ཏེ་ནང་དོན་ཉིད་ལས་ཏེ་ང་བཅས་ར་གི་དམིགས་བསལ་གྱི་སྦྱོང་བརྡར་མ་པ་ལྟ་མ་གསུང་གྲོས་གནང་ནི་གི་གོ་སྐབས་འདུག། དེ་ལས་རྒྱལ་ཡོངས་ཤེས་ཡོན་ལ་སོགས་པ། དེ་འབདཝ་ད་འདི་ཕྱིའི་རིག་རྩལ་ལག་ཤེས་འཇོན་ཐང་ལྕོགས་གྲུབ་འདི་ཚུ་མ་བསྟན་བྱིན་ནི་གི། ནང་ན་གི་འདི་ག་ཅི་སྨོ་ཟེར་བ་ཅིན་ཏེ་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ར་གསུངས་ཡི། ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་ཀུན་མཁྱེན་རྣམ་གཞག་ བསྟན་བྱིན་དགོ་པས། ཨ་ནི་ལས་བརྟེན་ཏེ་ག་ཅི་འབྱུངམ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་གིས་ཏེ་ཞལ་ལས་གསུངས་དོ་བཟུམ་སྦེ་ང་བཅས་ར་གི་ན་གཞོན་ཆ་ཁྱབ་མ་འོངས་འབྲུག་པའི་མི་སེར་འབདཝ་ལས་བརྟེན་ཏེ་གིས་ཁོང་མགུ་འཐོམ་བཟོ་ནི་དགོཔ་ཤེསཔ་བཟོ་ནི་སྒྲིང་སྒྲིང་བཟོ་ནི་བཟོ་དཔ་འདྲཝ་ཅིག་འབད་བ་ཅིན་ཁོང་ར་གི་མི་ཚེ་གི་དོན་དག་ལུ་གྲ་སྒྲིག་དང་དཔལ་ལྡན་འབྲུག་པའི་གི་ཆབ་སྲིད་གོང་ནས་གོང་དུ་གི་འཕེལ་ནི་གི་དོན་དག་ལུ་རྩ་བ་གསུམ་ལུ་ཕྱག་ཕྱི་ཞུ་ཚུགས་ཟེར་མི་རྒྱལ་སྲུང་གི་གཞི་རྩ་ལྟ་བ་དགོངས་པ་དེ་སྦེ་ཨིན་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ཅིག་ད་རྒྱལ་རབས་ཅན་གྱི་དཔྱད་ཡིག་འདི་ཏེ་ད་ཆ་འཇོག་གྲུབ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ད་འགྱུར་བ་གནམ་མེད་ས་མེད་ཏེ་ད་འདི་ནང་འགྱུར་བ་གནམ་མེད་ས་མེད་ཟེར་རུང་འགྱུར་བ་ག་ནི་ཡང་མེད་པར་ཏེ་ད་ཆ་འཇོག་གྲུབ་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་གྲོས་བསྟུན་གྱི་ཕྱག་ལཱ་ཚུ་ག་དེ་སྦེ་ར་གནང་ཡི་ག་ཅིག་ཏེ་ཡང་ཅིན་གྲོས་བསྟུན་གྱི་ལཱ་ར་ནང་ལུ་ར་དུས་ཚོད་གནམ་མེད་ས་མེད་འགོར་ནི་འདི་གིས་ཏེ་འདི་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་ཡར་སོངམ་འོང་ནི་མས་ཟེར་བའི་གི་ཏེ་འདི་ལུ་གྲོས་བསྟུན་གྱི་ཕྱག་ལཱ་ཚུ་ག་དེ་སྦེ་ཅིག་གནང་ཡི་ག། ལགས་ལགས། ཏེ་འདི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་ལགས། ང་བཅས་མི་དབང་མངའ་བདག་རིན་པོ་ཆེ་གིས་ཧེ་མ་རྒྱལ་སྲུང་གི་ཐུགས་ཀྱི་དགོངས་པ་ཏེ་འབྲུག་པའི་གི་མི་མང་ལུ་གསུངས། དེ་ལས་གྲ་སྒྲིག་གི་ཕྱག་ལཱ་གནང་ནི་གི་དོན་དག་ལུ་ཏེ་ཁག་ཆེཝ་ཅིག་ཁྲིམས་དང་ཏེ་ཁྲིམས་འདི་ཡང་ཏེ་གནམ་མེད་ས་མེད་ཡོད་དོན་ཏོག་ཏོ་ཏེ་ང་བཅས་ར་དཔྱད་བལྟ་བཏུབ། ཏེ་འདི་གི་ནང་ལུ་བྱ་སྒོ་རིམ་པ་འདི་ཚུ་ག་ར་མ་ད་ཕུ་ད་སྦེ་ར་ཏེ་འབད་དགོ་པའི་བཀའ་ཕེབས་ལས་བརྟེན་ཏེ་གིས་སྦེ་ཏེ་དཔྱད་ཡིག་ཟིན་བྲིས་བཏབ་ཞིནམ་ལས་ཏེ་ཁྲིམས་བཟོ་གི་རིམ་པ་གི་ནང་ལུ་ཁག་ཆེཝ་འདི་ར་ཁྲིམས་མ་བརྩམ་པའི་སྔོན་ལས་གྲོས་བསྟུན་འདི་འབད་དོ་བ་སྨོ་ལགས། ཁྱོད་ར་གིས་ཡང་མཁྱེན། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཧེ་མ་ཡང་བཀའ་ཕེབས་ཅི་ལགས། ཏེ་རྫོང་ཁག་20གི་མི་དང་གཅིག་ཁར་ལུ་མི་སེར་ཚུ་དང་གཅིག་ཁར་ལུ་གོ་བ་བརྡ་སྤྲོད་འབད། ཏེ་བསམ་འཆར་ཚུ་བསྡུ་ལེན་འབད། དོགས་པ་ཡོད་སེལ་དགོ་པས། ཏེ་ཨ་ནི་བཀའ་ཕེབས་པ་ལས་བརྟེན་ན་ཧིང་སྤྱི་ཟླ་གཉིས་པ་དང་གསུམ་པ་གི་ནང་ལུ་དང་པ་ར་ང་བཅས་རྒྱལ་སྲུང་ལས་བྱེད་ཚོགས་ཆུང་ད་རིས་ང་ག་ར་གི་མགྲིན་ཚབ་སྦེ་ནཱ་བཅར་དོ། ཏེ་ཚོགས་ཆུང་གི་ཁ་ཐུག་ལས་རྫོང་ཁག་20གི་ནང་ལུ་མ་པ་ནད་ཡམས་ཀྱི་གདོང་ལེན་འབད་དེ་འབད་རུང་ཡང་ཏེ་མི་སེར་རེ་རེ་བཞིན་དུ་གཡུས་སྒོ་རེ་རེ་བཞིན་དུ་ནང་འབད་མ་ཚུགས་རུང་ཡང་མི་སྡེ་འགོ་ཁྲིདཔ་ཏེ་ཞི་གཡོགཔ་དྲུང་ཁག་བདག་སྐྱོང་རྫོང་ཁག་བདག་སྐྱོང་ཆོས་སྡེ་ཚོང་པ་སྒོ་ཤེས་ཉིན་སྲིང་ཚུ་དང་ཏེ་རྫོང་ཁག་20གི་ནང་ལུ་ར་འབད་ནི་གི་གོ་སྐབས་ཐོབ་ཅི། དེ་ནང་དེ་ཉིད་ལས་ཏེ་ང་བཅས་ར་སློབ་ཕྲུག་ཁག་དག་པ་ཅིག་སློབ་དཔོན་ཁག་དག་པ་ཅིག་ན་གཞོན་སྡེ་ཚན་ཏེ་ང་བཅས་ར་དམག་སྡེ་གི་ཞི་བའི་གི་ཨ་ནི་སྡེ་ཚན་ཚུ་དང་འབྲེལ་བ་འཐབ་བསམ་འཆར་བསྡུ་ལེན་འབད་གོ་བ་བརྡ་སྤྲོད་འབད། ཏེ་འདི་ནང་དེ་ཉིད་ལས་ཁག་ཆེ་ཤོས་ལོ་གསུམ་གྱི་ནང་ལུ་ཏེ་ལྷན་རྒྱས་གཞུང་ཚོགས་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་སྡེ་གི་ཏེ་ཆེ་བསྟོད་ཅན་གྱི་འཐུས་མི་མཉམ་འབྲེལ་བ་འཐབ་ཁོང་གི་བསམ་འཆར་འབད་མི་ཚུ་ཡང་བསྡུ་ལེན་འབད། ཏེ་རྩོད་བསྡུར་རྐྱབ་དགོཔ་ཚུ་རྐྱབ། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཁ་ཙ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་གསུང་གྲོས་ལེགས་ཤོམ་སྦེ་ཞིབ་པར་དུ་འབྱུང་མི་འདི་ལོ་གསུམ་གྱི་རིང་ལུ་གྲོས་བསྟུན་འདི་མ་བཏུབ་བཏུབ་སྦེ་འབད་གོ་བ་བརྡ་སྤྲོད་རྐྱངམ་ཅིག་མེན་ལགས། ཏེ་དཔྱད་ཡིག་འདི་བཞེངས་ནི་གི་དོན་དག་ལུ་རོགས་ཁོང་ར་གི་བསམ་འཆར་བསྡུ་ལེན་འབདཝ་ད་ཏེ་ད་ཅི་ང་ཚོགས་ཁང་ནང་ལུ་ཡང་ཞུ་ཡི། ད་རིས་མི་དབང་མངའ་བདག་རིན་པོ་ཆེ་གི་དགོངས་པ་སྒྲུབ་ནི་གི་འགན་ཁུར་འདི་ཏེ་ང་བཅས་ལས་བྱེད་ཚོགས་ཆུང་དང་རྒྱལ་སྲུང་ཡིག་ཚང་གི་རྐྱངམ་ཅིག་གིས་མེན་པར་ཞིན་ན་ཏེ་ག་ར་སྤྱི་རུབ་སྤྱི་མཐུན་སྦེ་སྒྲུབ་ཚུགས་ཅི་ཟེར། ལགས་སོ། འགྱོ་དགོ་མི་གི་ཁུངས་དང་དགོས་པ་གཙོ་བོ་ར་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། གྲོས་བསྟུན་རྒྱས་ཤིང་རྒྱསཔ་སྦེ་ར་གནང་ནུག་ལགས། ད་ཅི་ང་བཅས་ཀྱིས་འདི་ནང་ལུ་ད་ལས་རིམ་འདི་ཚུ་གི་སྐོར་ལས་གསུང་གྲོས་མ་གནང་པའི་ཧེ་མ་ཏེ་ང་བཅས་ཚོགས་ཁང་གོང་འོག་གཉིས་ཆ་ནང་ར་ལུ་ཏེ་ད་མཇལ་ཡི་ལགས། ཏེ་མི་སེར་གྱི་འཐུས་མི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་གནམ་མེད་ས་མེད་ཏེ་སྲིད་བྱུས་འདི་ལུ་ཏེ་ཡིད་ཆེས་དང་ཏེ་གུས་ཞབས་ཡོད་པའི་གི་ཡོད་ལུགས། ཏེ་དེ་ལས་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ལུ་ཏེ་ད་བཀའ་དྲིན་དགའ་ཚོར་ཏེ་དེ་སྦེ་འདི་བཟུམ་ལས་རིམ་བརྩམས་གནང་མི་འདི་ལུ་བཀའ་དྲིན་དགའ་ཚོར་དང་ཏེ་དེ་ལས་ཏེ་གནམ་མེད་ས་མེད་སང་ལངས་ཏེ་གི་སྦེ་ཡོད་པའི་གི་ཏེ་ལོ་རྒྱུས་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་རྒྱལ་སྲུང་གི་ལས་རིམ་འདི་ནམ་ཏེ་ད་དེ་ཅིག་ཁར་གཞི་བཙུགས་འབད་ཚུགས་ནི་ཨིན་ན། ཏེ་གཞི་བཙུགས་འབད་བའི་གི་སྐབས་ལུ་དང་པ་ཅིག་ཏེ་ད་འདི་ནང་ལུ་བཅའ་མར་གཏོགས་མི་ཏེ་ང་བཅས་ར་གི་ན་གཞོན་ཚུ་ཨིན་པས་ལགས། ཏེ་ན་གཞོན་ག་དེམ་ཅིག་གི་རྩིས་ཀྱིས་ཏེ་ད་འདི་ནང་ལུ་གྲལ་གཏོགས་འབད་ཚུགས་ནི་ཨིན་ན་འདི་གི་སྐོར་ལས་ཅིག་ད་ ལགས། ཏེ་ད་འགོ་བཙུགས་ནི་གི་གཞན་དེ་ཅིག་འབད་དེ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་འདི་ཏེ་ད་དུས་ཅི་བཟུམ་ཅིག་ཁར་ལུ་སྦེ་ཐུགས་བཞེད་གནང་ཡི། འདི་ང་ཏེ་ཐུགས་བཞེད་དེ་སྦེ་གནང་སྟེ་འབད་རུང་ཏེ་འཛམ་གླིང་ནང་ར་ནད་ཡམས་ཀོ་བིཌ་ཐོན་རྐྱབ་ལས་བརྟེན་ཏེ་གིས་སྦེ་ཏེ་ག་ཏེ་ར་གདོང་ལེན་བྱུང་བ་ལས་བརྟེན་ཏེ་གྲ་སྒྲིག་གི་ཕྱག་ལཱ་གི་ནང་ལུ་གདོང་ལེན་སྦོམ་བྱུང་ཡི་ལགས། ཨིན་རུང་ཡང་ད་ཁ་ཙ་ཁ་ཉིནམ་ཁ་ཙ་སྦེ་མི་དབང་མངའ་བདག་རིན་པོ་ཆེ་གིས་བཀའ་ཤོག་གནངམ་ད་ལུ་ཏེ་འགོ་བཙུགས་ནི་གི་གནམ་ལོ་འདི་ཏེ་གནམ་ལོ་2024ལུ་སྦེ་ཏེ་གསལ་རི་རི་བཀོད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་འགོ་བཙུགསཔ་ད་ལུ་ཏེ་མ་པ་སྤྱིར་བཏང་ང་བཅས་ལས་བྱེད་ཚོགས་ཆུང་གི་ཁ་ཐུག་ལས་ཏེ་ཤེས་རིག་ལྷན་ཁག་དང་སྤྱིར་བཏང་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་འབྲེལ་བ་འཐབ་ཞིབ་འཚོལ་རེ་འབད་སྔོན་རྩིས་ཅིག་བཏོན་ད་འབདཝ་ད་ལུ་ཏེ་ལོ་རེ་རེ་ལུ་སྦྱོང་བརྡར་གྱི་གོ་སྐབས་ཞུ་མི་ལགས་སོ། ང་བཅས་ར་ན་གཞོན་བུཚ་དང་བུམོ་ཧ་ལམ་13000་རེ་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་སྦྱོང་བརྡར་ལྟེ་བ་ས་ཁོངས་ལྔ་བཞེངས་དོ། ད་ལྟོ་ཨ་ནི་ཚུ་གི་ནང་ལུ་ཏེ་གོ་སྐབས་ཞུ་འོང་། ད་13000ཟེརཝ་ད་ལུ་ཏེ་བརྒྱ་ཀ་ཀོ་ཅིག་ཡར་མར་ག་དེ་སྦེ་འོང་སྲིད་ཟེར་ཞུ་ནི་ཨིན་ལགས། མ་པ་ད་ལྟོ་སྔོན་རྩིས་ཀྱི་ནང་ལུ་འབད་དེ་འབད་བ་ཅིན་ད་འགོ་བཙུགས་པའི་གི་ལོ་ལས་ལོ་10གྱི་རིང་ལུ་འདི་ཏེ་ཧ་ ལམ་13000་ཡར་མར་ཅིག་འདི་ཨ་ལོ་ང་བཅས་ར་འབྲུག་པའི་གི་ན་གཞོན་ཆ་ཁྱབ་ཨ་ནི་ཅིག་གིས་སྦེ་གོ་སྐབས་ཞུ་ཚུགས་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་འདི་འགོ་བཙུགས་པ་ད་ལོ་གཅིག་དེ་ཅིག་གི་ཏེ་ད་རྩིས་ཨིན་པས་ལགས། ད་འདི་ནང་ལུ་ད་གཙོ་བོ་ར་ཏེ་ད་13000་དེ་ཅིག་གི་ཞབས་ཏོག་ཞུ་འབདཝ་ད་ལུ་ཏེ་འདི་ནང་ལུ་ཁྱད་ཚད་ཚང་དགོཔ་ད་ང་བཅས་ར་ཨིང་སྐད་ནང་འབད་བ་ཅིན་ཨེ་ལི་ཇི་བི་ལི་ཊི་ཟེར་སླབ་མས་ལགས། ཏེ་འདི་ཁྱད་ཚད་ཚང་དགོཔ་ཏེ་ག་གིས་བཅའ་མར་གཏོགས་དགོཔ་ཨིན་ན་ན་གཞོན་ག་བཟུམ་གྱིས་བཅའ་མར་གཏོགས་དགོཔ་ཨིན་ན་ཏེ་འདིའི་སྐོར་ལས་ཅིག་ད་ཞུ་གསུང་གནང་ཚུགས་པ་ཅིན། བཀའ་དྲིན་ཆེ། ད་རྒྱལ་སྲུང་འདི་ཏེ་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་པ་ལས་བླ་ན་མེད་པ་ལས་འཁྲུངས་འཁྲུངས་པའི་གི་ཏེ་ལས་རིམ་ལས་འགུལ་ཅིག་ཨིན་ལགས། ཏེ་ཨ་ནི་འདི་ཡང་ད་སྤྱིར་ད་བཅའ་ཁྲིམས་ལུ་འགྱུར་བའི་སྐབས་ལུ་ཁྱབ་ཚད་དང་འབྱོར་ཕྱུག་འདི་འབྲུག་མི་ཡོངས་ལུ་ཟེར་ལགས། ད་འབྲུག་མི་ཡོངས་འབདཝ་ད་ལུ་ཏེ་གཙོ་བོ་ར་ད་ན་གཞོན་ཆ་ཁྱབ་ཀྱི་དོན་དག་ལུ་སྦེ་འབདཝ་ད་ལུ་ཏེ་དང་པ་ར་འདི་ནང་ལུ་ང་བཅས་ར་ཁྱད་ཚད་དང་འདི་ཚུ་ཟེརཝ་ད་ལུ་ཏེ་འདི་འབྲུག་པའི་གི་ན་གཞོན་ཆ་ཁྱབ་ཀྱི་དོན་དག་ལུ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་པའི་ན་གཞོན་ཆ་ཁྱབ་ཀྱིས་གོ་སྐབས་ཞུ་འོང་ལགས། ཨིན་དེ་འབད་རུང་ཡང་ནམ་ལས་ཞུ་ནི་འགོ་བཙུགས་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་ད་ལྟོ་བཅའ་ཁྲིམས་ནང་ལུ་འབད་དེ་འབད་བ་ཅིན་ཏེ་ཉུང་ཤོས་ར་སྐྱེས་ལོ་18་ལང་པའི་གི་ནམ་དུས་ལུ་ཟེར། ད་སྐྱེས་ལོ་18་ལང་པའི་གི་ནམ་དུས་ལུ་ཏེ་བུཚ་དང་བུམོ་ཆ་ཁྱབ་ཀྱིས་ཏེ་འདི་གི་མ་པ་སྐྱེས་ལོ་ཧ་ལམ་15་16་ལངམ་ད་ར་ཏེ་ཐོ་བཀོད་འབད་ནི་བཅའ་ནི་གི་གོ་བ་དང་འབྲེལ་ཏེ་ལས་རིམ་ཚུ་ག་ར་ང་བཅས་ཡིག་ཚང་གི་ཁ་ཐུག་ལས་འགོ་འདྲེན་འཐབ་སྦེ་ཕུལ་འོང་ལགས། ཨིན་རུང་ཡང་ཏེ་སྦྱོང་བརྡར་ངོ་མ་འདི་ཏེ་འབད་བ་ལུ་དང་པ་ར་ཉུང་ཤོས་ར་སྐྱེས་ལོ་18་འདི་ལང་དགོ་ཟེར་ཞུ་ནི་ལགས། ཨིན་རུང་ཡང་ཆོས་བཏང་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ད་ལྟོ་བཅའ་ཁྲིམས་ནང་ལུ་མེད། ཏེ་སྒྲིག་གཞི་དང་བཅའ་ཡིག་གི་ནང་ལུ་ཐོན་འོང་ལགས། ཆོས་བཏང་མི་ན་གཞོན་བུཚ་དང་བུམོ་ཆ་ཁྱབ་འབད་དེ་འབད་བ་ཅིན་ཏེ་སྐྱེས་ལོ་18་ལང་གལ་སྲིད་ག་དེམ་ཅིག་སྦེ་སློབ་རིམ་12་པ་དང་འདྲ་མཉམ་འདི་མཇུག་མ་བསྡུ་འདྲཝ་ཅིག་འབད་བ་ཅིན་ལགས། ཏེ་ཁོང་ར་གི་གོ་སྐབས་འདི་ཕར་འགྱངས་འགྱོ་འོང་ལགས། ན་གཞོན་བུཚ་དང་བུམོ་ཆ་ཁྱབ་སློབ་རིམ་12་པ་མཇུག་བསྡུ་བཅུག་འོང་ལགས། ཏེ་ཨ་ནི་འདི་ང་བཅས་ཀྱི་བཅའ་ཡིག་དང་སྒྲིག་གཞི་ནང་ལུ་ཐོན་འོང་། ད་རུང་གཅིག་འདི་ད་འབྲུག་མི་ཨིན་པའི་གུ་ལུ་ད་ཁག་ཆེ་ཤོས་གཅིག་འདི་སྐྱེས་ལོ་18་ལངམ་ད་ལུ་མས། དེ་འབདཝ་ད་ལུ་སློབ་རིམ་12་པ་མཇུག་བསྡུཝ་ད་ལུ་ཏེ་རེ་རེ་གཉིས་གཉིས་ཏེ་སྐྱེས་ལོ་ཕྱེད་དང་17། 17 ཕྱེད་དང་18་ཡར་སོང་པ་ཅིན་ཏེ་ལོ་ན་འདི་མ་སྨིན་པས། སྐྱེས་ལོ་18་མ་ལང་མས་པ་ལགས། ཨིན་དེ་འབད་རུང་ཡང་ཏེ་སློབ་རིམ་12་པ་ར་མཇུག་བསྡུ་ཡར་སོང་པ་ཅིན་སྔ་གོང་གི་ཐོ་བཀོད་ཟེར་ཨར་ལི་ཨེན་ལིསཊ་མེནཊ་ཟེར་འབད་དགོ་པའི་གི་ས་གོ་ཅིག་ཡོད། དེ་འབདཝ་ད་ཨ་ནི་འདི་ཏེ་དང་པ་ར་ཁས་བླངས་ཀྱི་ཐོག་ལས་ཨིན་ལགས། ཨིན་རུང་ང་སྐྱེས་ལོ་18་མ་ལང་ཚུན་ཚོད་ང་བཅའ་མར་མི་གཏོགས། ང་དེ་སྦེ་ར་སྡོད་ད་ནི་ཟེར་རུང་ཡང་བཏུབ། ཏེ་ཁོང་ར་སྤྲོ་བ་དང་དང་འདོད་ཡོད་འབད་བ་ཅིན་ཁས་བླངས་ཀྱི་ཐོག་ལས་ཏེ་ཁོང་ར་གི་ཕམ་ཏེ་འཕྲལ་འཕྲལ་སྐབས་རུ་བདག་འཛིན་པ་ཅིག་ཁར་སྡོདཔ་མས། ཨ་ནི་ཁྲིམས་སྦྱོར་ཁྲིམས་ལྡན་གྱི་བདག་འཛིན་པ་ཆ་ཁྱབ་ཀྱིས་ངོ་སྦྱོར་གནང་སྟེ་འབད་བ་ཅིན་ཏེ་སྔ་གོང་གི་ཐོ་བཀོད་འབད་དེ་ཕྱག་ཕྱིད་ཞུ་ནི་གི་གོ་སྐབས་ཡང་ཡོད་ཟེར། ཏེ་ངོ་མ་འདི་ར་ད་གསུམ་སྦེ་བཅུད་བསྡུ་བ་ཅིན་སྐྱེས་ལོ་ཉུང་མཐའ་18། དེ་འབདཝ་ད་སྔ་གོང་གི་ཐོ་བཀོད་འབད་ནི་གི་ཡང་ཅིག་ཨིན་ཟེར། ཏེ་ཆོས་བཏང་སྡོད་པའི་གི་ནམ་དུས་སློབ་རིམ་12་པ་མཇུག་མ་བསྡུ་འདྲཝ་ཅིག་འབད་བ་ཅིན་ཏེ་ཕར་འགྱངས་ཀྱི་གོ་སྐབས་ཐོབ། ཨ་ནི་སྦེ་སློབ་རིམ་10་པ་ཚུན་ཚོད་ཆོས་རྒྱུན་མཐུད་དེ་གི་སྦེ་ལྷབ་བཅུག་ནི་གི་དོན་དག་ལུ་ཏེ་སློབ་རིམ་12་པ་མཇུག་བསྡུ་བའི་གི་ནམ་དུས་ལུ་ཏེ་གོ་སྐབས་འདི་ལེན་ནི་གི་ཏེ་གཙོ་བོ་ར་ཆ་རྐྱེན་ཟེར་རུང་ཁྱད་ཚད་ཟེར་རུང་ད་ལྟོ་དེ་ཅིག་མས་ཟེར་ཞུ་ནི་ལགས། ཏེ་ཁག་ཆེ་ཤོས་ཅིག་འདི་ཁྱད་ཚད་ཀྱི་ནང་ལས་ཏེ་གསོ་བའི་གི་བདེ་ཁམས་བསྐྱར་ཞིབ་ཅིག་འབད་དགོ་ལགས། ཏེ་གསོ་བའི་གི་བདེ་ཁམས་བསྐྱར་ཞིབ་འབད་དེ་གི་སྦེ་ཏེ་མ་པ་ཧ་ལམ་བརྒྱ་ཆ་ལས་ལེ་ཤ་ཅིག་གིས་ར་ཏེ་བདེ་ཁམས་ཡོདཔ་སྦེ་ར་ངོ་སྦྱོར་གྲུབ་སྦེ་ཡར་འགྱོ་ནུག་མས། ཏེ་རེ་རེ་གཉིས་གཉིས་ཏེ་ང་བཅས་ར་ལུས་དང་སེམས་ཀྱི་གསོ་བའི་བདེ་ཁམས་མ་པ་ལས་ར་མེདཔ་སྦེ་ཡར་སོང་པ་ཅིན་ཏེ་འདི་ཡངས་ཆག་གནང་དོ་ཟེར་ཞུ་ནི་ལགས། ལགས་སོ། ལགས་སོ། ད་ཅི་འཕྲོ་མཐུད་དེ་གི་སྦེ་ར་ཏེ་ད་ཅི་ད་ཚོགས་སྡེ་ནང་ལུ་ཡང་ཞུ་དེས་ལགས། ཏེ་འདི་ཚུ་ད་ལ་ལུ་མ་གཟིགས་མི་ཡོདཔ་འོང་། ཏེ་འདི་ཚུ་གཙོ་བོ་ར་ཏེ་རྒྱལ་སྲུང་གི་ལས་རིམ་ནང་བཅའ་མར་གཏོགས་དགོ་མནོ། ཏེ་དེ་འབདཝ་ད་རང་གི་ཏེ་ད་ཏེ་དབང་པོ་གི་དེ་ནང་ལུ་ཐོ་ཅིག་ཕོག། ཏེ་བཅའ་མར་གཏོགས་དགོ་མནོ་སྟེ་འབད་ས་ཅིག་རུང་དེ་ནང་ལུ་ཞབས་ཏོག་རེ་ག་དེ་སྦེ་ཐོབ་ཚུགས་ག་ཟེར་བའི་གི་ཏེ་དྲི་བ་ཚུ་ཡང་ཏེ་ད་ཅི་ཡང་བཀོད་དེས་ལགས། དེ་གི་ལན་ཅིག་ད་རུང་ཏེ་དྲག་ཤོས་ཀྱི་དེ་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས། ལགས། ཏེ་ད་རྒྱལ་སྲུང་གི་ལྟ་བ་ངོ་མ་ཅིག་འདི་ག་ཅི་སྨོ་ཟེར་བ་ཅིན་འབྲུག་མི་ཡོངས་ལུ་ཏེ་གོ་སྐབས་འདི་ཤོ་སྙོམས་ཏོག་ཏོ། ལགས། འགན་ཁུར་འབད་དེ་འབད་རུང་འདྲ་མཉམ་ཏོག་ཏོ་ཟེར། ཏེ་དེ་གི་ནང་ལུ་ཀུན་ཚང་སྦེ་ཏེ་སྤྲོད་ནི་གི་གཞི་རྩ་འདི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཁྱོད་ར་གིས་གསུང་མི་གི་ནང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནང་ལུ་ཏེ་ན་གཞོན་དེ་ཅིག་གི་གྲས་ལས་ཏེ་གཟུགས་ཁམས་སེམས་ཁམས་ཏེ་དབང་པོ་ལུ་གདོང་ལེན་ཡོད་དེ་འབད་མི་ཏེ་མེད་མི་ཏེ་དག་པ་ཅིག་ཡོད་ལགས། ད་གསོ་བའི་བདེ་ཁམས་ཀྱི་བརྟག་དཔྱད་འབདཝ་ད་ལུ་ཏེ་ང་བཅས་ར་གི་སྨན་ཁང་གསོ་བའི་ལྟེ་བ་ཚུ་གིས་འབད་དགོཔ་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་ད་ན་གཞོན་ཕོ་མོ་གང་རུང་ཅིག་ལུ་ཏེ་གསོ་བའི་བདེ་ཁམས་ཀྱི་ཏེ་གདོང་ལེན་ཡོདཔ་སྦེ་ཏེ་རྐང་ལག་གིས་འབད་རུང་འདྲ་དབང་པོ་གིས་འབད་དེ་འབད་རུང་འདྲ་སེམས་ཁམས་ཀྱིས་འབད་དེ་འབད་རུང་འདྲ་ཏེ་ཨ་ནི་ཐོན་ཡར་སོང་པ་ཅིན་ཏེ་ཁོང་གི་ཁ་ཐུག་ལས་གྲོས་འདེབས་ཅིག་འབད་འོང་ལགས། བུཚ་དང་བུམོ་ཨ་ནི་ལུ་ཡང་ཅིན་ཡངས་ཆག་བྱིན་དགོ་པས་ཟེར། ལགས་སོ། ཏེ་ཡང་ཅིན་ཕར་འགྱངས་བྱིན་དགོ་པས། ཕར་འགྱངས་བྱིན་མི་འབད་བ་ཅིན་འདི་གི་དོན་དག་འདི་བལྟ་ཞིནམ་ལས་ཤུལ་ལས་གོ་སྐབས་ལོག་ཞུ་རུང་བཏུབ་ལགས། ལགས་སོ། ཏེ་ཡངས་ཆག་ཟེར་གནང་དཔ་འདྲཝ་ཅིག་འབད་བ་ཅིན་ ཏེ་འགྲན་བསྡུར་འབད་མི་གིས་འབད་དེ་ལས་ངོ་སྦྱོར་ཅིག་གསོ་བའི་བཀོད་ཚོགས་ཀྱིས་འབད་དགོ་ལགས། ལགས། ཏེ་ངོ་སྦྱོར་གྲུབ་སྦེ་ཨིན་མས། ད་ཏན་ཏན་སྦེ་ར་ཏེ་གསོ་བའི་སྡེ་ཁམས་ལྟ་བཤལ་གྱི་ནང་ལུ་ཏེ་ཨ་ཙི་ཅིག་ལྕོགས་གྲུབ་མེདཔ་སྦེ་ད་ལྕོགས་གྲུབ་ཟེརཝ་ད་ལུ་རང་བཞིན་གྱིས་ལྕོགས་གྲུབ་མེན་མས་ལགས། ད་སྐབས་ཐེངས་ཅིག་གི་རྐང་ལག་ལ་སོགས་པ་དབང་པོ་ལ་སོགས་པ་ཐོ་ཕོག་ཡར་སོངམ་འབད་བ་ཅིན་ཏེ་རོགས་ཡང་ཆ་བྱིན་དགོ་པས་ཟེར་བ་ཅིན་ལགས། ཡང་ཆ་འདི་བྱིན་ད་འོང་ལགས། ཏེ་ཨིན་དེ་འབད་རུང་ཡང་ཆ་བྱིན་པའི་གི་ཤུལ་ལས་ཏེ་ན་གཞོན་བུཚ་དང་བུམོ་ཆ་ཁྱབ་ཀྱིས་ཏེ་ཡང་ཆ་འདི་གནང་ཡི་ཨིན། ཏེ་ང་ལུ་སྟབས་མ་བདེཝ་གདོང་ལེན་ཨ་ནི་བཟུམ་ཅིག་ཡོད། ཏེ་ཨིན་དེ་འབད་རུང་ཡང་ད་ང་འདི་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་ཨ་ནི་བཟུམ་སྦྱོང་བརྡར་གྱི་མངའ་བདག་རིན་པོ་ཆེ་གིས་གནང་མི་འབད་ནི་གི་སྤྲོ་བ་དང་དང་འདོད་ཅིག་མེད་ག་ཟེརཝ་འདྲཝ་ཅིག་འབད་བ་ཅིན་ཏེ་རོགས་རྒྱལ་ཁབ་ལུ་ཤ་ཚ་ཏེ་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་མནོ་བསམ་དང་དང་འདོད་ཡོད་པ་ཅིན་རྒྱབ་འགྱེལ་ཏེ་གིས་བཏང་ར་མེད་ད་སྒོ་བསྡམ་ར་མེད་དམ་ཟེར། ད་སྤྱིར་བཏང་གི་རྒྱལ་སྲུང་གི་ལས་རིམ་རྨང་གཞི་གི་དམག་སྦྱོང་དམིགས་བསལ་གྱི་སྦྱོང་བརྡར་དེ་ལས་འདི་ནང་ལུ་གཞན་དང་གཞན་གྱི་སྦྱོང་བརྡར་འབད་མ་ཚུགས་ཏེ་འབད་རུང་ཡང་ད་སྦྱོང་བརྡར་སོ་སོ་ཅིག་ཁོང་ཆ་ཁྱབ་ཀྱི་དོན་དུ་ལུ་ད་སྦྱོང་བརྡར་ཟེར་རུང་ཡང་འདྲ་ད་ཞབས་ཏོག་ཟེར་རུང་ཡང་འདྲ་ཨ་ནི་ལས་རིམ་ཅིག་སོ་སོ་སྦེ་ད་བཟོ་བ་ཅིན་ཁོང་ལུ་ཕན་རླབས་ཆེ་ནི་མས་ཟེར་ད་ལྟོ་གི་མནོ་བསམ་འདི་དེ་ཅིག་གུ་ཡོད་ལགས། ཏེ་ཨ་ནི་སྦེ་འབད་ཞིན་ན་ད་སྦྱོང་བརྡར་ག་བཟུམ་ཅིག་སྨོ། ཏེ་སྦྱོང་བརྡར་གྱི་ནང་ན་ལུ་ག་ཅི་ཡོད་ཟེར་བ་ཅིན་ད་ལྟོ་སྦྱོང་བརྡར་གྱི་ལག་དེབ་དང་འདི་ཚུ་འབད་འཕྲོ་ཨིནམ་ལས་བརྟེན་ཏེ་གིས་ད་ལྟོ་གསལ་རི་རི་ཞུ་མི་ཚུགས། མགྱོགས་པ་ར་འདི་གི་ང་བཅས་ཀྱི་ཆེད་ཚན་དང་རྩ་གཞུང་འདི་ཚུ་གྲུབ་པའི་གི་ནམ་དུས་ལུ་ག་ར་གིས་མཁྱེན་ཚུགས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་སྦྱོང་བརྡར་ན་གཞོན་ཚུ་ལུ་སྦྱོང་བརྡར་གནངམ་ད་ལུ་རྒྱལ་ཁབ་ཀྱི་ཕྱི་ཁ་ལས་ཕར་ཡང་ན་གཞོན་ལེ་ཤ་ཅིག་ར་འདུག་ལགས། ལ་ལུ་ཆོས་ཡོན་ཏན་བལྟ་སྟེ་ལ་ལུ་ཏེ་ད་རང་རང་སོ་སོ་གི་ཏེ་བཟའ་ཚང་ཚུ་ཕྱི་ཁ་ལས་ཕར་འབད་འབདཝ་ད་ལུ་ཏེ་འདི་ཚུ་ཡུན་རིངམོ་སྦེ་ར་ཕྱི་ཁ་ལས་ཕར་སྡོད་མི་ན་གཞོན་ཡང་འདུག་ལགས། འབྲུག་པའི་གི་ན་གཞོན། ཏེ་འདི་ཚུ་ང་བཅས་ར་ཏེ་ད་རྒྱལ་སྲུང་གི་སྦྱོང་བརྡར་འབད་དགོཔ་སྦེ་ཏེ་ཨིན་ཅི་མིན་ཅི་འདི་སྦྱོང་བརྡར་འབད་དགོཔ་སྦེ་འབདཝ་ད་ལུ་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་འདི་སྦྱོང་བརྡར་འབད་བར་མ་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ད་ག་དེ་སྦེ་ཡོད་ག་ཅིག། ལགས། ད་དང་པ་ར་ད་ཅི་ཞུ་དོ་བཟུམ་སྦེ་ལགས། རྒྱལ་སྲུང་གི་གོ་སྐབས་མ་པ་ང་བཅས་ཁྲིམས་ཀྱི་ཁ་ཐུག་ལས་སྦེ་ཏེ་ཁྲིམས་འདི་གཞན་ཅིག་དགོ་པས་པ་ལགས། ཨིན་དེ་འབད་རུང་ཡང་ཏེ་ཁྲིམས་ཀྱི་དགོ་པ་ལས་བརྟེན་ཏེ་གིས་སྦེ་རྒྱལ་སྲུང་གི་ལས་རིམ་འདི་ཏེ་གཞན་གཞནམ་དང་ཅ་ཅོ་མེན་པར་ཞིན་ན་འདི་རོགས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ན་གཞོན་ཆ་ཁྱབ་ལུ་གོ་སྐབས་གསོལ་རས་འདྲཝ་ཅིག་ཨིན་ལགས། ཏེ་ད་ལྟོ་གི་གནས་ཚད་ནང་འབད་དེ་འབད་རུང་ཡང་ད་ཨ་ནི་གི་ནང་ལུ་འོང་དགོ་ག་བཅར་དགོ་ག་ཨ་ཙི་ཅིག་དེ་སྦེ་སྡོད་ནི་གི་ཅིག་མི་ཐོབ་ག་ཟེར་སླབ་མི་འདི་ད་ལྟོ་གོ་ར་མ་གོ་ལགས། ཝའི་ང་བཅས་གོ་སྐབས་འཇིག་མི་འགྱོ་ག་ཟེར། ང་བཅས་འདི་གི་ནང་ལུ་ཏེ་གོ་སྐབས་ནམ་ཐོབ་ག་ཟེར། ང་བཅས་འབད་དེ་འབད་རུང་ཕྱག་ཞུ་ནི་གི་ཏེ་གོ་སྐབས་ཞུ་ནི་གི་འདི་ཡོད་ཟེར་མི་མང་ཆེ་བ་ཅིག་དེ་སྦེ་འོངམ་ད་རྟགས་མཚན་འདི་གནམ་མེད་ས་མེད་ལེགས་ཤོམ་མས། ལགས་སོ། ཁོང་གིས་ཧ་གོ་ཆི་ནུག། མི་དབང་མངའ་བདག་རིན་པོ་ཆེ་གིས་ན་ཧིང་གཞེས་ནིང་གསུངས་མི་གི་ན་གཞོན་ལུ་ཁེ་ཕན་འདི་ཕམ་ཆ་ཁྱབ་ཀྱིས་ཧ་གོ་ཆི་ནུག། ན་གཞོན་ཆ་ཁྱབ་ཀྱིས་འབད་རུང་ཧ་གོ་སྟེ་གིས་སྦེ་ཏེ་རྒྱལ་ཁབ་ཕྱི་ནང་ག་ཏེ་ལུ་ཡོད་དེ་འབད་རུང་ཏེ་གོ་སྐབས་ཞུ་ནི་གི་སང་ལང་སྟེ་འདུག་ཟེར་ལགས། དང་པ་ཨ་ནི་ཞུ་དགོཔ་འདི་ཁག་ཆེ་ལགས། ད་གཉིས་པ་ཟེརཝ་ད་ལུ་ད་ཨ་ནི་གོ་སྐབས་སྦེ་མནོ་བསམ་བཏང་སྟེ་གིས་སྦེ་གོ་སྐབས་ཞུ་ནི་ཨིན་རུང་ཡང་འདྲ། ཏེ་གོ་སྐབས་ཀྱི་ཁ་སྐོང་སྦེ་ཏེ་ང་བཅས་ར་གཞི་རྟེན་འགན་ཁུར་ཅིག་མས། འབྲུག་པའི་གི་མི་ཅིག་འབདཝ་ལས་བརྟེན་ཏེ་གཞི་རྟེན་འགན་ཁུར་འདི་ག་ཅི་གི་འགན་ཁུར། རྒྱལ་ཡོངས་ཞབས་ཏོག་ཞུ་ནི་འདི་ལགས། ད་གཞི་རྟེན་ཐོབ་དབང་ཡང་ཡོདཔ་སྨོ་ལགས། ཏེ་ཨ་ནི་ཐོབ་དབང་དང་བཅས་པའི་འགན་ཁུར་ཡང་ཡོད། ཏེ་ཨ་ནི་འགན་ཁུར་གྱི་ནང་ལས་རྒྱལ་ཡོངས་ཞབས་ཏོག་འདི་ཞུ་ནི་མས། ད་རྒྱལ་ཡོངས་ཞབས་ཏོག་ཞུ་ཐངས་འདི་ད་ཁག་ཆེ་ཤོས་ཅིག་ད་རིས་རྒྱལ་སྲུང་སྦེ་ཡར་འོང་ལགས། ཏེ་ཨ་ནི་རྒྱལ་སྲུང་གི་གོ་སྐབས་ཞུ་ནི་དང་ཏེ་འདི་གི་འགན་ཕོག་མི་འདི་གཞི་རྟེན་འགན་ཁུར་འབག་ནི་གི་དོན་དག་ལུ་འདི་རྒྱལ་ཁབ་ཕྱི་ལུ་སྡོད་མི་ལུ་འདི་མི་ཕོག། ནང་ན་ལུ་སྡོད་མི་ལུ་འདི་ཕོག་ཟེར་བ་ཅིན་ཏེ་ཆགས་སྡང་ཕྱོགས་རིས་སྦེ་ཡར་འོང་ལགས། ཏེ་ཨ་ནི་སྦེ་འབད་ཞིན་ན་ད་ཅི་ཞུ་དོ་བཟུམ་སྦེ་ཕྱི་ནང་མེད་པར་སྦེ་སང་ལང་སྟེ་འདུག། ཨིན་དེ་འབད་རུང་ཡང་ཏེ་ད་འགན་ཁུར་ཅིག་འབདཝ་ལས་བརྟེན་ཏེ་གིས་སྦེ་རང་གི་ལོ་ན་ཚོད་ཁར་ལུ་དང་ཏེ་ཁྱད་ཚད་ཚང་བའི་གི་ནམ་དུས་ལུ་འབདན་ཏེ་ག་ཏེ་ར་ཡོད་དེ་འབད་རུང་ཏེ་འདི་གོ་སྐབས་ལོག་ཅི་ཞུ་ནི་གི་དོན་དག་ལུ་འདི་ནཱ་བཅར་ར་བཅར་དགོ་ཟེར་ལགས། ཏེ་ཨ་ནི་གལ་སྲིད་ག་དེམ་ཅིག་སྦེ་ད་མ་བཅར་མི་ཡང་མི་འོང་ཟེར་མནོཝ་མས་ལགས། ད་འདི་གནམ་མེད་ས་མེད་ད་འདི་ཁྱོད་ར་གིས་ད་ཅི་གསུང་ཡང་གསུངས་དེས་པ་ལགས། འདི་ལེགས་བཅོས་དང་འགྱུར་བ་གི་ད་རིས་ཀྱི་གནས་སྟངས་དང་ཏེ་མ་འོངས་ན་གཞོན་ཆ་ཁྱབ་ཀྱི་དོན་དག་ལུ་ལེགས་བཅོས་དང་འགྱུར་བ་གི་ཏེ་གོ་སྐབས་བཟང་པོ་ཅིག་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཨིན་རུང་ཡང་ཁྲིམས་ཀྱི་ནང་ལུ་བཅར་བཅར་བའི་གི་ཁྲིམས་ཅིག་དང་མ་བཅར་མ་བཅར་བའི་ཁྲིམས་ཅིག་དགོ་པ་ལས་བརྟེན་ཏེ་རྒྱལ་སྲུང་གི་ལྟ་བ་ད་ཅི་ང་བཅས་ར་ཤོ་སྙོམས་ཏོག་ཏོ་འདྲ་མཉམ་ཏོག་ཏོ་ཀུན་ཚང་སྦེ་ཟེར། Principle of equity, universality and inclusiveness. སོ་ཨ་ནི་སྦེ་འབདཝ་ད་ལུ་ཏེ་འདི་གི་ནང་ལུ་ག་དེམ་ཅིག་སྦེ་མ་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ཟུར་སྡོད་སྡོདཔ་ད་འདྲེ་ཟུར་གྱི་ཏེ་ཉེན་ཁ་ཨ་ནི་ཉེས་ཆད་ཅིག་ཕོག་འོང་ལགས། ཁྲིམས་ཅིག་ཕོག་སྟེ་འོང་ལགས། ཁྲིམས་ཀྱི་རིམ་གྱིས་འབད་ལས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གུ་ཏེ་རེ་རེ་གཉིས་གཉིས་ཧེང་མ་གཏོགས་ད་ལྟོ་གི་གནས་སྟངས་ནང་བལྟ་སྟེ་འབད་བ་ཅིན་ཏེ་འདི་གི་ནང་ལུ་འདི་ཏེ་ད་ང་བཅས་འདྲེ་ཟུར་སྦེ་སྡོད་ནི་ཏེ་ཁྲིམས་ཕོག་ནི་མས། ད་འགྱོ་དགོ་པས་ཟེར་མནོ་ནི་མེན་པར་ཁྲིམས་ཀྱི་སྐོར་ལས་ཡོད་རུང་མེད་རུང་ཡང་འདྲ་ད་ཨ་ནི་བཟུམ་རྒྱལ་རབས་ཅན་གྱི་ཏེ་ཕན་ཐོགས་པའི་གི་ལས་རིམ་ཅིག་བཙུགསཔ་ད་ལུ་འདི་གོ་སྐབས་ཞུ་ར་ཞུ་དགོ་ཟེར་མི་ཚེ་གཅིག་མེན་པས། ལོ་གཅིག་གི་སྦྱོང་བརྡར་མས། ཏེ་ཨ་ནི་འདི་ཞུ་ནི་ཟེར་བའི་གི་དེ་སྦེ་ར་འདུག་ཟེར་ཞུ་ནི། ལགས་སོ། ད་གསེར་ལས་ལྷག་པའི་གི་གོ་སྐབས་ཨིན་པས། མི་དབང་མངའ་བདག་རིན་པོ་ཆེ་གི་ཏེ་ད་ཐུགས་དགོངས་སྒྲུབ་ཐབས་ཀྱི་དོན་ལུ་ཏེ་ད་རྒྱལ་ཡོངས་ཀྱི་རྒྱལ་སྲུང་གི་ལས་རིམ་ཏེ་ད་འདི་ཚུ་ཏེ་ད་ག་འབད་དེ་འབད་ས་ཅིག་རུང་ཏེ་འདི་ཏེ་ད་དྲག་ཤོས་གསུངས་དོ་བཟུམ་སྦེ་ར་ ཏེ་ད་འདི་བཅའ་མར་གཏོགས་གནང་བའི་གི་རེ་བ་འདི་ར་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཅིག་ད་གསེར་ལས་ལྷག་པའི་གི་གོ་སྐབས་འདི་ཏེ་ལེ་ཤ་ཅིག་ར་འདུག་ལགས། ཏེ་ང་བཅས་རའི་གི་ན་གཞོན་ཚུ་ཤེས་ཡོན་ཅན་ལྕོགས་གྲུབ་ཅན་འཇོན་ཐང་ཅན་བཟོ་ཐབས་ཀྱི་དོན་ལུ་ཨིན་པས། ད་ཨ་ནི་སྦེ་འབདཝ་ད་ལུ་རྒྱལ་སྲུང་གི་ལས་རིམ་འདི་ནང་ལུ་ད་ལས་རིམ་དངོས་གཞི་ཁག་ཆེ་ཏོག་ཏོ་གི་ལས་རིམ་ག་ཅི་ཟེར་མི་འདི་ར་ཡོདཔ་ཨིན་ན་དེ་སྐོར་ལས་ཅིག་ད། ལགས་བཀའ་དྲིན་ཆེ་ལགས། ད་འདི་ཡང་གནམ་མེད་ས་མེད་གོ་བ་བརྡ་སྤྲོད་ཀྱི་དོན་དག་ལུ་ཏེ་ཕན་ཐོགས་ཅན་གྱི་དྲི་བ་ཅིག་མས། ད་རྒྱལ་སྲུང་སྦྱོང་བརྡར་ཟེརཝ་ད་མངམ་གིས་ར་སྦྱོང་བརྡར་རྐྱངམ་ཅིག་ཨིནམ་འདྲས་ཟེར། ཏེ་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ་ལགས། ཏེ་སྦྱོང་བརྡར་གྱི་སྐོར་ལས་ད་མང་ཆེ་ར་དུས་ཚོད་གསུང་གྲོས་སྦེ་གནང་སྦེ་ད་ལྟོ་ལས་རིམ་སྤྱིར་བཏང་གི་ཞུ་དགོཔ་ཅིག་འབད་བ་ཅིན་ད་དང་པ་ར་འདི་གི་ནང་ལུ་ལས་རིམ་གྱི་ཁ་གསལ་གསུམ་ཡོད་པའི་གི་གྲས་ལས་སྦྱོང་བརྡར་འདི་ཨིན་ལགས། ཏེ་སྦྱོང་བརྡར་འདི་ད་ཅི་ཞུ་དོ་བཟུམ་སྦེ་ཏེ་སྐྱེས་ལོ་ཉུང་ཤོས་18ལངམ་ད་ལུ་ཏེ་འདི་གི་ནང་ལུ་སྦྱོང་བརྡར་འབད་ནི་གི་ཏེ་གོ་སྐབས་འདི་ཞུ་སྟེ་འགན་ཁུར་ཡང་ཡོད་ལགས། ཏེ་སྦྱོང་བརྡར་འདི་ལོ་གཅིག། ཏེ་ལོ་གཅིག་འབད་ཚར་བའི་གི་ཤུལ་ལས་དེ་ལས་བུཚ་དང་བུམོ་ཆ་ཁྱབ་ལུ་རྒྱལ་སྲུངཔ་སྦེ་ད་སྦྱོང་བརྡར་འབད་བའི་གི་སྐབས་ལུ་རྒྱལ་གསར་སྦེ་ད་རེས་ནངས་པ་ང་བཅས་ར་དམག་གསར་ཟེར་དོ་བཟུམ་སྦེ་ཏེ་རྒྱལ་གསར་སྦེ་ཏེ་ཨིང་སྐད་ནང་འབད་བ་ཅིན་ཀེ་ཌེཊ་ཟེར། ཏེ་འདི་མཇུག་བསྡུ་ཞིནམ་ལས་དེ་ལས་ད་རྒྱལ་སྲུངཔ་ཨིན་པས་ལགས། ད་རེས་ནངས་པ་བདེ་སྲུངཔ་ཟེར་ཞུ་དོ་བཟུམ་སྦེ་རྒྱལ་སྲུངཔ་ཟེར། ཏེ་ཨ་ནི་སྦེ་འབད་ཞིནམ་ལས་རྒྱལ་སྲུངཔ་འབད་དེ་གིས་སྦེ་རྒྱལ་ཁབ་ལུ་ཕྱག་ཞུ་ནི་གི་ད་དུས་ཡུན་ཅིག་ཡོད་པས་ལགས། ཏེ་ཨ་ནི་འདི་སྦྱོང་བརྡར་མཇུག་བསྡུ་ཞིནམ་ལས་སྐྱེས་ལོ་35མ་ལང་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ལུ་ཕྱག་ཞུ་ནི་གི་འགན་ཁུར་ཅིག་ཡོད་པས་ལགས། ད་ཝའི་མངམ་གིས་ར་ད་རུང་དོགས་པ་ཟ་འོང་མས་ལགས། ཝའི་སྐྱེས་ལོ་35ཚུན་ཚོད་ཕྱག་ཞུ་སྡོད་དགོ་ཏེ་ང་བཅས་ཕྱོགས་རིས་བལྟ་མི་དགོཔ་འདྲས། ལཱ་གཡོག་རེ་འབད་མི་དགོཔ་འདྲས། ཚོང་ལཱ་རེ་རྐྱབ་མི་དགོཔ་འདྲས། ཕྱོགས་རིས་སྒྲུབ་མི་དགོཔ་འདྲས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཁ་གསལ་དགོཔ་ཅིག་ག་ཅི་སྨོ་ཟེར་བ་ཅིན་རོགས་སྦྱོང་བརྡར་འདི་མཇུག་བསྡུ་ཞིནམ་ལས་ཏེ་ན་གཞོན་ཁོང་ར་ཆ་ཁྱབ་སློབ་རིམ་12པའི་གི་སྐུགས་ཚད་དང་འཁྲིལ་ཏེ་ལ་ལུ་ཅིག་འཕྲོ་མཐུད་དེ་ཤེས་ཡོན་ལྟ་བར་འགྱོ་རུང་འདྲ། སློབ་གཉེར་ཐོབ་རུང་འདྲ། ཏེ་ལ་ལུ་ཅིག་ལག་ཤེས་རིག་རྩལ་སྤེལ་ཁང་ནང་རུང་འགྱོ་རུང་། ལ་ལུ་ཅིག་ཚོང་ལཱ་རྐྱབ་ནི་ཟེར་རུང་། ལ་ལུ་ཅིག་རང་སོ་སོ་གི་ལཱ་ཅིག་འགོ་བཙུགས་ནི་ཟེར་རུང་། འདི་ད་ལྟོ་ག་ཨིནམ་སྦེ་འབད་དེ་འོང་ལགས། ཏེ་ཨ་ནི་འབད་སྡོདཔ་ད་ལུ་ཞབས་ཏོག་འདི་ཁག་གཉིས་སྦེ་ལགས། ཏེ་ཁས་བླངས་ཞབས་ཏོག་ངེས་པར་མཁོ་བའི་གི་ཞབས་ཏོག་ཟེར། ཏེ་ཁས་བླངས་ཀྱི་ཞབས་ཏོག་འབད་དེ་འབད་བ་ཅིན་ཏེ་དགོས་མཁོ་དང་འཁྲིལ་ཏེ་གིས་སྦེ་རྒྱལ་སྲུང་ཡིག་ཚང་ལྟེ་བ་གིས་གསལ་བསྒྲགས་འབདཝ་ད་ལུ་ད་རིས་རྒྱལ་སྲུངཔ་ཨ་ནཱ་ལུ་ཕྱག་ཞུ་དགོ་པའི་གི་ཏེ་དགོས་མཁོ་ཅིག་འདུག། ཨ་ནི་ནང་ལུ་བཅའ་མར་གཏོགས་གནང་ན་ཟེར་བ་ཅིན་ཏེ་ར་སྟབས་བདེ་ཧིང་དང་འཁྲིལ་ཏེ་ཏེ་ཁས་བླངས་ཞབས་ཏོག་ཞུ་ནི། དེ་ལས་རྒྱལ་ཁབ་ཁག་ཆེ་ནང་དོག་ར་ཡར་སོང་པ་ཅིན་ངེས་པར་མཁོ་བའི་གི་ཞབས་ཏོག་ཟེར་ཨིན་ཅི་མིན་ཅི་ཕྱག་ཞུ་དགོཔ། དེ་འབདཝ་ད་ཨ་ནི་ཞུ་དགོཔ་ཅིག་ཁག་ཆེ། ངེས་པར་མཁོ་བའི་གི་ཞབས་ཏོག་འདི་རྒྱལ་སྲུངཔ་གིས་མི་ཚེ་གཅིག་ནང་ལུ་ལན་ཐེངས་གཅིག་ཐོན་ག་གཉིས་ཐོན་ག་ཡང་ཅིན་ཐོན་མི་མི་སྲིད་ཟེར། ཏེ་ཨ་ནི་འགན་ཁུར་གྱི་ཞབས་ཏོག་གི་འགན་ཁུར་འདི་སྐྱེས་ལོ་35ཚུན་ཚོད་ལགས། སྐྱེས་ལོ་35ལས་ཏེ་རང་རྒྱལ་སྲུངཔ་གི་འགན་ཁུར་གྱི་འགན་འདི་འདྲ་ཨིན་ཏེ་འབད་རུང་ཡང་ད་རྒྱལ་སྲུང་ཟུར་འཇོག་པ་ཟེར་ཅིག་བསྡུ་བ་ཅིན་རྒྱལ་ཟུར་ཨིང་སྐད་ནང་འབད་བ་ཅིན་རི་ཛར་ཝིསཊ། ཨ་ནི་གི་ནང་ལུ་ཏེ་སྐྱེས་ལོ་45ཚུན་ཚོད་ཞུ་དགོ་ལགས། ཏེ་དེ་འབདཝ་ད་རུང་ལཱ་ག་ཅི་ཨིན་རུང་རང་འབད་ནི་ཨིན་ལགས། ཏེ་འགན་ཁུར་ར་རྒྱལ་སྲུང་ཟུར་འཇོག་པ་རྒྱལ་ཟུར་གྱི་སྐབས་ལུ་འདི་ཏེ་ད་རང་ཁས་བླངས་ཀྱི་ཕྱག་ཞུ་དགོ་པས་ར་ཞུ་ཚར་འོང་། ངེས་མཁོ་གི་ཞབས་ཏོག་གི་ཞུ་དགོ་རུང་ཡང་ཞུ་ཚར་འོང་། ཏེ་འདི་གི་ནང་ལུ་ཟུར་འཇོག་པ་ལུ་འགན་གནམ་མེད་ས་མེད་མེད། ཨིན་རུང་ཡང་རྒྱལ་ཁབ་ཁག་ཆེཝ་སྦེ་ཡར་སོང་པ་ཅིན་ངེས་མཁོ་གི་ཞབས་ཏོག་གི་ཏེ་བདག་སྐྱེལ་ཅིག་སྦེ་རྐུབ་བརྡབ་འདྲཝ་ཅིག་འབད་བ་ཅིན་ཨ་ནི་ཅིག་མ་གཏོགས་ཏེ་རྒྱལ་ཟུར་གྱི་སྐབས་ལུ་གནམ་མེད་ས་མེད་མེད། ལས་རིམ་གྱི་བཅུད་རྒྱལ་སྲུང་སྦྱོང་བརྡར་ཏེ་རྒྱལ་སྲུངཔ་སྦེ་ཞབས་ཏོག་གི་འགན་ཁུར་ཏེ་རྒྱལ་སྲུང་ཟུར་འཇོག་པ་འབདཝ་ད་དབྱེ་ཁག་གསུམ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་གི་ནང་ལུ་ད་འཕྲོ་མཐུད་དེ་ད་དུས་ཚོད་ཚང་སུ་ཅིག་ཡར་སོང་ད་དྲི་བ་མཇུག་ཅིག། ད་རྒྱལ་སྲུང་གི་སྦྱོང་བརྡར་ལོ་གཅིག་གི་རིང་ལུ་འབད་བའི་གི་སྐབས་ལུ་ཏེ་འདི་ནང་ལུ་ལ་ལུ་ཏེ་ད་ཨིན་ཅི་མིན་ཅི་ད་ཁྲིམས་དང་བསྟུན་ཏེ་གིས་སྦེ་ཏེ་བཅའ་ཁྲིམས་དང་བསྟུན་ཏེ་གིས་སྦེ་ང་བཅས་རའི་གི་འབྲུག་པའི་གི་ན་གཞོན་སྐྱེས་ལོ་18ལས་ཡན་ཆད་ཚུ་ཏེ་འདི་ནང་ལུ་བཅའ་མར་གཏོགས་དགོ་པས་ལགས། ཏེ་ཨ་ནི་འབདཝ་ད་ལ་ལུ་གིས་ཏེ་ད་མིང་གཅིག་གི་དོན་ལུ་བཅའ་མར་གཏོགས་སྦེ་སྡོད་ས་ཅིག་སྦེ་ར་ཏེ་ལུས་ནིའི་ཉེན་ཁ་ཡང་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡང་ཅིན་རྒྱལ་སྲུང་གི་སྦྱོང་བརྡར་འདི་མཇུག་བསྡུ་བའི་སྐབས་ལུ་ཏེ་ང་བཅས་ར་སློབ་གྲྭ་ནང་བཟུམ་ཅིག་འབད་བ་ཅིན་ཏེ་དེ་ལས་འདི་ནང་ལུ་ཏེ་ད་མཐར་འཁྱོལ་ཏེ་བྱུང་ཡོད་པའི་གི་ཏེ་འདི་ནང་ལུ་ང་བཅས་ར་གི་ཏེ་ད་སྐུགས་ཀྱི་ཚད་གཞི་བཟུམ་སྦེ་ཨ་ནི་སྦེ་བྱིན་ནི་ཡོད་ལགས། ཏེ་འདི་ཚུ་ག་དེ་སྦེ་ར་ཡོད་ག་ཅིག། ལགས། ད་དང་པ་ར་རྒྱལ་སྲུང་གི་ནང་ལུ་བཅའ་མར་གཏོགསཔ་ད་ལུ་ལགས། སྦྱོང་བརྡར་གྱི་གོ་སྐབས་ཞུ་བའི་གི་ནམ་དུས་ལུ་ཏེ་སློབ་རིམ་12པའི་གི་ནང་ལུ་སྐུགས་ཚད་ཨ་ནི་ཅིག་ཐོབ་ནུག། ཨ་ནི་ཅིག་མ་ཐོབ་པས། ཡང་ཅིན་ཆོས་མ་ཐོབ་པས། ཆོས་བལྟ་ནུག་ཟེར་བའི་གི་འདི་རྩ་དང་སྤུ་ལས་ར་མེད་ཟེར་ལགས། ཏེ་འདི་གི་ནང་ལུ་མར་བཅའ་མར་གཏོགསཔ་ད་ལུ་ཏེ་ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་ཏེ་རྩ་དང་སྤུ་ལས་ར་མི་ལུས་ལགས། ག་ཅི་སྨོ་ཟེར་བ་ཅིན་ལོ་ལས་རིམ་ར་སྤྲོ་བ་ཆེ་ཏོག་ཏོ་སྦེ་འོང་མི་གི་སྒང་ལས་རྨང་གཞི་གི་དམག་སྦྱོང་ར་ཟླཝ་གསུམ། ཏེ་འདི་གི་ནང་དེ་ནང་ལས་རྒྱལ་ཡོངས་ཀྱི་ཤེས་ཡོན་འཚོ་ཐབས་རིག་རྩལ་དེ་གི་ནང་ལས་དམིགས་བསལ་གྱི་སྦྱོང་བརྡར་འབདཝ་ད་སྦྱོང་བརྡར་རྣམ་པ་སྣ་ཚོགས་དབྱེ་བ་ཡོད་པའི་འབདཝ་ད་ཏེ་འདི་གི་ནང་ལུ་སྤྲོ་བ་དང་དང་འདོད་མ་སྐྱེ་བ་དང་དེ་སྦེ་ཁ་བྱང་ལོ་གཅིག་མཇུག་བསྡུ་ནི་གི་དོན་དག་ལུ་འདི་ཏེ་ལུས་ར་མི་ལུས། ཏེ་དོན་ང་བཅས་ར་འཐུས་ཤོར་བའི་གི་ལོ་རྒྱུས་ཁོང་ར་མ་པ་ར་གསར་འགྱུར་དང་གསར་འགྱུར་གྱི་དོན་དག་ལུ་རྩ་འགེངས་འོང་ལགས། ཏེ་ཨ་ནི་སྦེ་འབདཝ་ད་ལུ་ཁོང་ཆ་ཁྱབ་ལུ་འབད་དེ་འབད་རུང་ཏེ་འདི་གི་ནང་ལུ་ཆོས་རྒྱུགས་རྐྱབ་མཇུག་མཐའ་མཇུག་ལུ་ ཏེ་མཐར་འཁྱོལ་བ་ཅིན་ལག་ཁྱེར་མཐར་མ་འཁྱོལ་བ་ཅིན་ཕེལ་བསྟན་དོ་བཟུམ་སྦེ་མཐར་མ་འཁྱོལ་ཟེར་འདི་མེད་ལགས། རྩ་དང་སྤུ་ལས་ར་ཁོང་ར་ཆ་ཁྱབ་ལོ་གཅིག་གི་སྦྱོང་བརྡར་འདི་ག་ར་མཇུག་བསྡུཝ་ད་ལུ་མཇུག་བསྡུ་བའི་གི་ནི་ངོ་སྦྱོར་གྱི་ལག་ཁྱེར་ཅིག་འདི་གནང་འོང་། ཏེ་ག་ར་གིས་མཐར་འཁྱོལ་སྦེ་ར་བཟུམ་ཨིན། དེ་འབད་རུང་ནང་གསེས་ཀྱི་བརྟག་ཞིབ་དང་ཏེ་འབད་ནི་འདི་ཐོན་འོང་། དམིགས་ཡུལ་འདི་ཏེ་འདི་གི་ནང་ལུ་ལགས་སོ། མཐར་མི་འཁྱོལ་ནི་དང་འཁྱོལ་ནི་ཟེར་མི་ག་ར་ལགས་སོ། མཇུག་བསྡུ་ཚུགསཔ་སྦེ་ར་རེ་བ་བསྐྱེད་དོ་ཟེར་ཞུ་ནི། ལགས་སོ། ད་འདི་གཙོ་བོ་ར་ཏེ་རང་གིས་རང་ཏེ་ད་ལྕོགས་གྲུབ་ཅན་སྦེ་བཟོ་ནི་གི་དོན་ལུ་ཨིན་པས། ད་འདི་དང་གཅིག་ཁར་ལུ་ད་ལྟོ་གི་ད་ལས་རིམ་ནང་ལུ་ཏེ་དུས་ཚོད་ཚང་སོང་ཡི་ལགས། ཏེ་ཨིན་རུང་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ད་རུང་ཡང་ཏེ་འཕྲོ་མཐུད་དེ་གི་སྦེ་ར་འདི་ནང་ལུ་རྒྱལ་སྲུང་གི་ཏེ་ད་ལོ་གཅིག་གི་རིང་ལུ་ཏེ་འདི་ནང་ལུ་ལས་རིམ་ཚུ་མཐུན་རྐྱེན་ཚུ་ག་དེ་སྦེ་ར་ཡོདཔ་ཨིན་ན། ཏེ་ན་གཞོན་ལྕོགས་གྲུབ་ཅན་བཟོ་ནི་གི་ཏེ་ད་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་ཏེ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་770000གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་བསྟར་ཆོས་རྒྱུགས་དེ་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000་རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་དེ་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་དེ་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་སྒྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་རྒྱལ་སྲུང་གི་བཅའ་ཡིག་འདི་ཆ་འཇོག་གནང་མི་དང་འབྲེལ་ཏེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་སྦེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་སྣེ་ལེན་དབང་འཛིན་དང་གཅིག་ཁར་སླབ་པའི་བསྒང་ར་ཡོད་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེ་གིས་ད་རེས་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་འདི་ཆ་འཇོག་གནང་ཡི། ཏེ་བཅའ་ཡིག་འདི་ཁ་ཙ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་བཅའ་ཡིག་འདི་ཆ་འཇོག་མ་གནང་པའི་ཧེ་མ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ལས་རིམ་ནང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཚུ་ཞུ་ཡི། རྒྱལ་སྲུང་བཅའ་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་བཀོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་སྐྱེད་ཚོགས་ཀྱི་མི་ངོམ་འདི་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་མས། འདི་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་དང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ལྷན་རྒྱས་གཞུང་ཚོགས་དང་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་སྦེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། ཏེ་བཅའ་ཡིག་འདི་ཚོགས་ཁང་ནང་འཕྲལ་མཁོའི་བཅའ་ཡིག་ཅིག་སྦེ་ཕུལ་ཏེ་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་ཞི་གཡོགཔ་ལེགས་བསྒྱུར་འབད་བའི་སྐབས་ཧེ་མ་ལས་ཡོད་པའི་བཅའ་ཡིག་དང་སྒྲིག་གཞི་46དེ་ཅིག་སྤྲོད་དགོཔ་ཐོན་ཡི་ཟེར་ཨིན་མས། ཁྲིམས་ནང་ཡོད་པའི་གི་གནད་དོན་གྱིས་སྦེ་སྟབས་མ་བདེ་བ་གི་གཅིག་དང་ལ་ལུ་ཅིག་ཏེ་ཁྲིམས་ནང་བཙུགས་དགོ་པའི་གི་གནད་དོན་གྱིས་སྦེ་ཏེ་གོ་སྐབས་བཟང་དགོ་པའི་གི་གནད་དོན་ལས་གཉིས། ཏེ་གཉིས་པ་ཟེརཝ་ད་ལུ་ཏེ་ཞི་གཡོགཔ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་མཛདཔ་ད་ལུ་ཕར་གནང་སྟེ་གི་སྦེ་བཞག་ནི་གི་གོ་སྐབས་མ་པ་ལས་མེད་ནི་འདི་གིས་ད་ཨ་ནི་ཁྲིམས་ཁལ་གཉིས་དང་དྲུག་དེ་ཅིག་ནང་ལུ་ཏེ་ད་ལ་ལུ་ཅིག་གནམ་མེད་ས་མེད་སྦོམ་སྦེ་མིན་ནུག། མིང་རེ་སོར་དགོཔ་མས། ཚིག་རེ་སོར་དགོཔ་མས། ལ་ལུ་དོན་གྱི་འགྱུར་བ་དུམ་གྲ་རེ་ཡོད་མི་ཏེ་ག་ར་སྤྱི་བསྡོམས་རྐྱབ་ད་ལུ་ཏེ་ད་ཁྲིམས་ཁལ་གཉིས་དང་དྲུག་འབད་མི་འདི་ད་རེས་ང་བཅས་སྤྱི་བསྡོམས་རྐྱབ་སྦེ་ཏེ་ད་སྡེ་ཚན་གཅིག་བཟོ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དཔྱད་ཡིག་དང་འཁྲིལཝ་ད་ད་རེས་ཡོད་པའི་ལྷན་ཁག་10འདི་གུ་ལུ་མར་ཕབ་འབད་ནི་དང་ལྷན་ཁག་ལ་ལུ་ཅིག་ལུ་མིང་གསརཔ་བཏང་འོང་ཟེར་ཨིན་མས། ད་རུང་དཔྱད་ཡིག་དེ་གིས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་མི་ཚུ་ཞི་གཡོག་ལས་ཐ་དད་སྦེ་ཡང་བཟོ་ནི་ཨིན་མས། བློན་ཆེན་གྱིས་ཞུ་མི་ནང་དཔྱད་ཡིག་དེ་གིས་ཞི་གཡོག་གི་ཞུ་སྐུལ་ཚུ་ལེགས་བཅོས་འབད་དེ་ལས་སྡེ་ཚུ་གིས་ཁོང་རའི་འགན་ཁུར་ཚུ་ལེགས་ཤོམ་སྦེ་འབག་ཚུགས་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གསུང་ནི་འབད་རུང་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་གཅིག་འདི་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དགོ་ཟེར། ཞི་གཡོགཔ་སྒྲིང་སྒྲིང་མེད་ཟེར་ཏེ་མེན་མ་ཤེས་ན་མནོ་བསམ་བཏང་ཐངས་ལཱ་འབད་ཐངས་ལས་ར་འགོ་བཟུང་སྟེ་གི་སྦེ་སྒྲིང་སྒྲིང་དགོ་ཟེར་མི་ཅིག། ལཱ་འབདཝ་ད་ལུ་དམིགས་གཏད་བསྐྱེད་ས་གཞི་བཞག་ས་ངོ་མ་ངོ་མ་འདི་ལྷན་ཁག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་སྟེ་གི་སྦེ་གྱངས་ཁ་ལུ་ཡང་འགྱུར་བ་ཡོད་ཟེར་ཞུ་ནི་སྦེ་ཨིན། ལན་མ་ད་གྱངས་ཁ་འགྱུར་བ་རྐྱངམ་ཅིག་གིས་མི་བཏུབ་པས་ལགས། ད་རེས་དུས་དང་བསྟུན་བསྟུན་མི་གི་མིང་བཏགས་དགོ་པས། མིང་དང་བསྟུན་བསྟུན་མི་གི་ཁྱད་ཆོས་བཙུགས་དགོ་པས། ཁྱད་ཆོས་དང་བསྟུན་བསྟུན་མི་གི་འགན་ཁུར་བཀལ་དགོ་པས་ལགས། ད་རུང་བློན་ཆེན་གྱིས་འབད་བ་ཅིན་དེ་སྦེ་ལེགས་བཅོས་འབད་མི་དེ་གིས་ཞི་གཡོགཔ་གི་འགན་འཁྲི་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་དཔྱད་ཡིག་དེ་འཕྲལ་མཁོའི་དཔྱད་ཡིག་ཅིག་སྦེ་དཔྱད་ཞིབ་འབད་དེ་ཁོང་རའི་གྲོས་འདེབས་དང་རྒྱབ་སྣོན་ཚུ་ནངས་པ་ཚོགས་ཁང་ནང་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་གི་ཁྲལ་གྱི་བཅའ་ཡིག་2022ཅན་མ་འདི་གསུང་གྲོས་གནང་ནི་གི་དོན་ལས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་ངོ་སྤྲོད་ཕུལ་ཡོདཔ་ཨིན། ཏེ་བཅའ་ཡིག་དེ་གིས་ཕྱི་དངུལ་གསོག་འཇོག་མ་ལང་པའི་དཀའ་ངལ་སེལ་མི་གིས་མ་དོ་བར་རྒྱལ་ཁབ་ནང་གཙོ་རིམ་ཅན་གྱི་ལས་སྡེ་ཚུ་གོང་འཕེལ་བཏང་ནི་ནང་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། ཏེ་གཙོ་རིམ་ཅན་གྱི་ལས་སྡེ་ནང་ལུ་ཤིང་ཆས་དང་འབྲེལ་བའི་བཟོ་གྲྭ་བཟུམ་གྱི་ནང་བཟོ་དང་བཟོ་གྲྭ་ཆུང་བའི་གི་ལས་སྡེ་ཚུ་ཚུདཔ་ཨིན་མས། དངུལ་རྩིས་བློན་པོ་གིས་ཚོགས་ཁང་ནང་དཔྱད་ཡིག་འདི་ངོ་སྤྲོད་ཕུལ་བའི་སྐབས་དཔྱད་ཡིག་འདི་གིས་ཆུམ་དང་ཚོད་ཏོ་མར་ཁུ་བཟུམ་གྱི་དགོས་མཁོ་ཆེ་བའི་ཅ་ལམ་གྱི་ཁྲལ་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། གཟུགས་ཁམས་འཕྲོད་བསྟེན་ལུ་གནོད་པའི་གི་ཟས་རིགས་རྣམ་པ་ལགས། ད་ཨ་ནི་འདི་ཚུ་ཡང་ཏེ་ང་བཅས་ད་རེས་ཚུན་ཚོད་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ལེགས་ཤོམ་སྦེ་དབྱེ་ཁག་ཕྱེ་སྟེ་སྦེ་བལྟ་མ་ཚུགས་པས་ལགས། ད་ཆང་དང་ཏམ་ཁུ་འདི་འདི་གཟུགས་ལུ་གནོདཔ་འདི་དེ་ར་མས། དེ་འབདཝ་ད་ལུ་ཏེ་ང་བཅས་ར་གི་བྱ་ཐུབ་ལ་སོགས་པ་ལགས། ད་ཨིང་སྐད་ནང་འབད་བ་ཅིན་ནུ་ཌལསི་སླབ་མས་ལགས། པཱསི་ཊ་ལོ། དེ་ལས་གོ་རམ་གྱིས་བཟོ་བཟོ་བའི་གི་བིས་ཀིཊ་ལོ། ཏེ་གོ་རམ་ལས་རྒྱུ་བཟོ་བའི་གི་ཏེ་ང་བཅས་ཀྱི་ཨའིས་ཀྲིམ་ལོ་ཟེར་མངར་ཟས་ཀྱི་རིགས་རྣམས་འདི་ཚུ་ཏེ་འདི་ཚུ་ང་བཅས་ནཱ་ཐེབས་སྦེ་བལྟ་དགོཔ་ཅིག་འདུག། ཨིན་རུང་ལོགས་གཅིག་ཁ་ལས་དཔྱད་ཡིག་འདི་གིས་འཕྲོད་བསྟེན་དང་མཐའ་འཁོར་ལུ་གནོད་པ་ཡོད་པའི་ཅ་ཆས་ཀྱི་ཁྲལ་ཚུ་ཡར་སེང་འབད་ནི་མས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་ཁྲལ་གྱི་སྲིད་བྱུས་འདི་དཔལ་འབྱོར་གོང་འཕེལ་དང་གཅིག་ཁར་འབྲེལ་བ་ཡོདཔ་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིནམ་ད་ག་དེམ་ཅིག་སྦེ་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་མི་སེར་ཚུ་ལུ་བྱེམ་སྦོམ་སྦེ་ར་ཕོག་འོང་ཟེར་ཨིན་མས། ཏེ་ང་བཅས་རྒྱལ་ཁབ་འདི་ནང་འདྲེན་དང་བརྟེན་པའི་གི་ཏེ་དཔལ་འབྱོར་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨིང་སྐད་ནང་ལུ་འབད་བ་ཅིན་ཏེ་སཔ་ལའི་སའིཌ་ཨི་ཀོ་ནོ་མིཀསི་ཟེར་སླབ་མས། ཨ་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་གཟིགས་མ་ཚུགས་པ་ཅིན་ཏེ་ནང་འདྲེན་བཀག་དམ་འབདཝ་ད་ལུ་ཏེ་ནང་འདྲེན་འབད་མི་གི་ཅ་ཆས་ཚུ་ལུ་ཏེ་ཁྲལ་འདི་ཡར་སེང་སྦེ་འབདཝ་ད་ལུ་མི་གིས་ཉོ་མ་ཚུགས་པར་ཏེ་ཁོང་ལུ་བྱེམ་ཕོག་ནི་གི་ཉེན་ཁ་ཡོད་ཟེར། ཏེ་དེ་འབདཝ་ད་ད་རིས་སྐབས་ཅིག་ང་བཅས་རའི་ནང་ན་གི་ཅ་ཆས་འདི་ཏེ་འབོར་ཆེ་ཏོག་ཏོ་སྦེ་ཐོན་ཏེ་ཡོད་ག་ཟེར་བ་ཅིན་མིན་འདུག་ཟེར་ཞུ་ནི་ལགས། ཏེ་དུམ་གྲ་རེ་ཐོན་མི་འདི་ཚུ་ཡང་ཏེ་ཕྱི་ཚོང་རྐྱབ་ནི་འདི་ལཱ་ཁག་ཅིག། ཏེ་ནང་ན་ལུ་བཙོང་ནི་གི་ཏེ་ཚོང་འབྲེལ་གྱི་ལམ་མེད་པར་གོང་ཚད་མ་ཐོབ་པར་ཏེ་ལཱ་ཁག་རྐྱབ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ཏེ་ནང་ན་ལུ་བཙོང་ནི་གི་དོན་ལས་ཏེ་ཁྲལ་སྦོམ་སྦེ་བཀལ། ཏེ་ཕྱི་ལས་མ་ཉོ་བ་འདི་ཐབས་ར་མིན་འདུག། ཉོ་ར་ཉོ་དགོ་པས། ནང་ན་ཐོན་ནི་མེད་ནི་འདི་གིས་ལགས། ཏེ་ཉོ་བའི་སྒང་ལས་ཁྲལ་སྦོམ་སྦེ་བཀལ་ད་པ་ཅིན་ཏེ་ཐབས་ར་མེད་པའི་གི་བྱ་བ་གི་ཁྲལ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དཔྱད་ཡིག་འདི་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ལུ་ད་རུང་བསྐྱར་ཞིབ་འབད་ནིའི་དོན་ལས་དཔྱད་ཡིག་འདི་ཏི་རུའི་དཔྱད་ཡིག་སྦེ་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་ཡི། ཏེ་ཁྲིམས་ཀྱི་ཁྱད་ཆོས་ཚུ་དང་འཁྲིལཝ་ད་ད་རེས་ཡོད་པའི་ཁྲལ་ཚུ་གུ་ཁྲལ་ཐེབས་བཀལ་ནི་དང་ཆ་མེད་བཏང་ནི་དེ་ལས་མར་ཕབ་འབད་དགོཔ་རེ་ཐོན་པ་ཅིན་ཏི་རུའི་དཔྱད་ཡིག་སྦེ་བཙུགས་དགོ་ཟེར་ཨིན་མས། དེ་འབདཝ་ལས་ཏི་རུའི་དཔྱད་ཡིག་ཚུ་གཞན་མི་དཔྱད་ཡིག་ཚུ་བཟུམ་སྦེ་མེན་པར་ངོ་སྤྲོད་འབད་བའི་སྤྱི་ཚོགས་ཀྱི་ཚོགས་ཐེངས་འདི་ནང་ར་ཆ་འཇོག་གནང་དགོ་ནི་མས། དེ་དང་གཅིག་ཁར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་དཔྱད་ཡིག་འདི་བསྐྱར་ཞིབ་འབད་དེ་ཤུལ་མའི་ཉིནམ་དག་པ་ཅིག་ནང་ཚོགས་ཁང་ནང་གསལ་ཞུ་ཕུལ་ནི་ཨིན་མས། པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བརྡ་དོན་དང་བརྒྱུད་འབྲེལ་བློན་པོ་ཀརྨ་མདོ་དོན་དབང་འདུས་ཀྱིས་ཞུ་མི་ནང་ཨང་གནས་འབྲུག་ཡུལ་གྱི་གཙོ་རིམ་ལས་འགུལ་འདི་ཧེ་མའི་བདུན་ཕྲག་ནང་ཚུན་ཚོད་བརྒྱ་ཆ་72དེ་ཅིག་མཇུག་བསྡུ་སྟེ་ཡོད་ཟེར་ཨིན་མས། ཏེ་དེ་ཡང་ད་རིས་རྒྱལ་ཡོངས་ཚོགས་འདུ་ནང་ལུ་ཆུ་སྨད་ཨུ་ར་གི་འཐུས་མི་ཀརྨ་དབང་ཕྱུག་གིས་དྲི་བ་ཞུ་མི་ལུ་ལན་སྦེ་ཞུ་ཡོདཔ་ཨིན། དངུལ་ཀྲམ་ཐེར་འབུམ་གཉིས་དང་ས་ཡ་600གནས་པའི་གི་ལས་འགུལ་དེ་ནང་ལུ་ལས་འགུལ་ཁག་བརྒྱད་ཡོདཔ་ད་དེ་ཚུ་ག་ར་གྲུབ་ནི་སྦེ་ཡོདཔ་ཨིན་མས། ད་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་482,341གི་བའི་ཡོ་མེ་ཊིག་ཌེ་ཊ་དེ་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཡི་ཞུ་ནི། ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་Government Initiated Network ཟེར་Fiber Optic Government Network དང་གཅིག་ཁར་ཡོདཔ་ཅིག་བཙུགས་ཏེ་1578 1578 government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། ད་ཚུན་ཚོད་ང་བཅས་རའི་འབྲུག་པའི་མི་6039དེ་ཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་དེ་ཚུ་ད་50དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་དེ་ཚུ་ཏེ་འབད་ཚར་ཡི་ཞུ་ནི། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལས་ཚོང་འབྲེལ་གྱི་ལམ་གསརཔ་ཅིག་སྒོ་ཕྱེ་ནི་གི་ལོ་རྒྱུས་ཚུ་ཐོན་ཏེ་ལོ་ཧ་ལམ་ལང་དོ་ཡོདཔ་ཨིན། ཨིན་རུང་ད་རེས་ཚོང་འབྲེལ་གྱི་ལམ་དེ་སྒོ་ཕྱེ་མ་ཚུགས་པར་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། ཏེ་གནད་དོན་དེ་གི་སྐོར་ལས་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་སྐབས་བློན་ཆེན་ལུ་དྲི་བ་ཞུ་ཡོདཔ་ཨིན། ད་རེས་ཇོ་མོ་གཙང་ཁ་ལུ་གཞུང་འབྲེལ་གྱི་ཚོང་འབྲེལ་འཐབ་སའི་ལམ་ཅིག་མེད་ནི་དེ་གིས་ལོ་ངོ་བཅུ་ཕྲག་ལས་བཅད་དེ་ས་གནས་ཀྱི་མི་སེར་ཚུ་གིས་རྒྱ་གར་དང་གཅིག་ཁར་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་ཨིན། ཏེ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་གིས་བློན་ཆེན་ལུ་གནད་དོན་འདི་སེལ་ནི་གི་དོན་ལས་གཞུང་གི་ལས་འགུལ་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་བ་ལྷག་པའི་དཀའ་ངལ་སྦོམ་ཤོས་འདི་ཕར་ཇོ་མོ་གཙང་ཁ་དྲུང་ཁག་ལུ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་སྐྱེད་ཚུ་མར་ཕྱིར་ཚོང་འཐབ་གེ་ཟེར་ཚོང་ལམ་འདི་མེད། བསམ་གྲུབ་ལྗོངས་མཁར་ལུ་བརྒྱུད་དེ་བཙོང་གེ་ཟེར་ཕར་ནང་ན་གི་ལམ་མེདཔ་ད་ལུ་ཨིན་ཅི་མིན་ཅི་མར་ལས་འབག་དགོ་པས་ལགས། མར་ལས་འབགཔ་ད་ལུ་མར་ཨེསི་ཨེསི་བི་གི་འཛུལ་སྒོ་ནང་ལྷོདཔ་ད་ལུ་འདི་ གནམ་མེད་ས་མེད་བཀག་ཆ་འབད། དེ་ལས་ཁྱིམ་ཅིག་རྐྱབ་ནི་གི་དོན་ལས་ཅ་ཆས་འདི་ཚུ་ཨི་ཊ་དང་དེ་ལས་རྩི་ནག་ལྕགས་ཤོག་ལ་སོགས་པ་གི་རིགས་འདི་ཚུ་མར་ལས་ཉོ་འབག་འོང་རུང་ར་མར་གེཊ་ནང་ལྷོདཔ་ད་ལུ་གནམ་མེད་ས་མེད་དམ་དམ་སྦེ་འབདཝ་ད་ལུ་ང་བཅས་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་ལུ་བློན་ཆེན་གྱིས་ཞུ་མི་ནང་སྟབས་མ་བདེཝ་ཚུ་ཡོད་རུང་ཇོ་མོ་གཙང་ཁ་དྲུང་ཁག་འདི་ད་རེས་གནས་སྐབས་ཅིག་གི་དོན་ལས་ཚོང་འབྲེལ་གྱི་དོན་ལུ་འོས་འབབ་ཅིག་མིན་འདུག་ཟེར་ཨིན་མས། ཚོང་འབྲེལ་འདི་ར་ལེགས་ཤོམ་མེད་པ་ཅིན་རྒྱལ་ཁབ་གཉིས་ཀྱི་བར་ན་ཚོང་གི་ལམ་སྒོ་ཕྱེ་གནང་ཟེར་ང་བཅས་ཀྱིས་སོ་ཆ་ཁྱབ་བྱེད་ཀྱི་ཞུ་རུང་རོགས་མར་ལས་སེལ་མི་བཏུབ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་ས་གོ་འདི་ནང་ལས་གཞུང་ལམ་སྦེ་ཚོང་འབྲེལ་གྱི་ལམ་དགོ་པ་ཅིན་ང་བཅས་ཡར་ལས་ཚོང་གི་གོ་སྐབས་སྦོམ་བཟོ་དགོ་པས་ཟེར་གྱི་གསུང་གྲོས་གནང་དོ་ལགས། ཨིན་རུང་བློན་ཆེན་གྱིས་ཞུ་མི་ནང་ད་རེས་རྒྱལ་ཁབ་ནང་ཚོང་འབྲེལ་གྱི་ལམ་ལེ་ཤ་ཡོད་པའི་གྲས་ལས་གཞུང་གིས་ཇོ་མོ་གཙང་ཁ་རྩིས་ཏེ་ཁག་ཆེ་བའི་ཚོང་འབྲེལ་གྱི་ལམ་13ངོས་འཛིན་འབད་དེ་ཡོདཔ་ལས་རྒྱ་གར་གཞུང་དང་གཅིག་ཁར་ད་རུང་གསུང་གྲོས་གནང་ནི་སྦེ་ཡོད་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ཇོ་མོ་ཆུ་བདའ་སྟེ་གློག་ཤུགས་མེ་ག་ཝཊ་80འབད་མི་གློག་མེ་ལས་འགུལ་རྐྱབ་ནི་སྦེ་ཡོད་མི་དང་ལའུ་རི་དང་སག་སྟེང་གི་བར་ན་འཁོར་ལམ་སེལ་མི་དེ་གིས་ལུང་ཕྱོགས་དེ་ནང་ཚོང་འབྲེལ་ཡར་དྲག་བཏང་ནི་ནང་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཕྱི་རྒྱལ་ལས་ཕར་དཔེ་ཆ་ལྟ་བར་འགྱོ་ནི་གི་དོན་ལུ་དངུལ་ཁང་ཚུ་ལས་ཤེས་ཡོན་གྱི་སྐྱིན་འགྲུལ་ལེན་ནི་སྦེ་སྒུག་སྟེ་ཡོད་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ཨིན། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་གནས་ལུགས་དབང་འཛིན་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་ཨིན་མས། བློན་ཆེན་གྱིས་ཞུ་མི་ནང་ཤེས་ཡོན་གྱི་སྐྱིན་འགྲུལ་བྱིན་ནི་ནང་ལུ་ཉེན་ཁ་ཡོད་མི་ཚུ་དངུལ་ཁང་ཚུ་གི་ཧོངས་ལས་སྦེ་གཞུང་གིས་འབག་ཆོག་ཆོག་སྦེ་ཡོད་ཟེར་ཨིན་མས། གསང་སྦས་ཁག་དང་སྐྱེན་ཁ་བེ་རིང་ལ་གི་འཐུས་མི་གིས་དྲི་བ་ཞུ་མི་ལུ་བློན་ཆེན་གྱིས་ལན་ཞུ་མི་ནང་དངུལ་ཁང་ཚུ་སྐྱིན་འགྲུལ་བཀག་དགོ་པའི་སླབ་མི་འདི་གཞུང་མེན་ཟེར་ཨིན་མས། བཀྲ་ཤིས་དངུལ་ཁང་དང་འབྲུག་པན་ཇབ་རྒྱལ་ཡོངས་དངུལ་ཁང་གིས་ཟླཝ་གཉིས་དེ་ཅིག་གི་ཧེ་མ་ལས་ཤེས་ཡོན་གྱི་སྐྱིན་འགྲུལ་མ་བྱིན་པར་ཡོདཔ་ཨིན། རྩ་ཁྲིམས་ནི་ནཱ་ལས་བྱོན་བྱོནམ་ཨིན་མས་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་འདི་ཚུ་ལུ་ཁྲིམས་ག་ཅི་བཟུམ་བརྩམས་བཞག་ནུག་ག་ཟེར། ཁྲིམས་ལེ་ཤ་ཡོད་པའི་ནང་ལས་ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་ཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་5ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་30་40གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་5ལས་བརྒལ་སོང་ནི་འདི་གིས་ཨིན་ལགས། ཏེ་སྐྱིན་འགྲུལ་འདི་ཡང་ཨོསི་ཊྲེ་ལི་ཡ་ལུ་འགྱོ་ནི་གི་དང་འདོད་བསྐྱེད་མི་སློབ་ཕྲུག་ཚུ་གིས་ལེན་དོ་ཡོདཔ་ཨིན་མས། བློན་ཆེན་གྱིས་ཞུ་མི་ནང་སྐྱིན་འགྲུལ་འདི་གིས་མི་ལེ་ཤ་ཅིག་ལུ་ཁོང་རའི་རེ་བ་རེ་ཆེ་ཚུ་འགྲུབ་ཚུགས་ནི་ལུ་ཕན་ཐོགས་ནི་ཨིནམ་ལས་གཞུང་གིས་རྒྱལ་གཞུང་དངུལ་ལས་དབང་འཛིན་དང་ཕྱག་ཞལ་འཛོམས་ཚར་ལེ་ཤ་ཅིག་ར་ཚོགས་ཅི་ཟེར་ཨིན་མས། དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་གཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། གསུང་གྲོས་རྐྱབ་ཅིག་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་5སྦེ་མ་བཟོ་བ་ཅིན་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་ལུ། ཨ་ནི་ཉེན་ཁ་འདི་གཞུང་གིས་ཨིན་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། དེ་དང་གཅིག་ཁར་བློན་ཆེན་གྱིས་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་ཚུ་ལས་སྐྱིན་འགྲུལ་ཚུ་ཡང་གཞུང་གིས་བཀག་བཀགཔ་མེན་ཟེར་དོགས་པ་སེལ་ཏེ་ཞུ་ཡི། ཏེ་བློན་ཆེན་གྱིས་ཞུ་མི་ནང་དངུལ་ཁང་འདི་གཉིས་ལས་སྐྱིན་འགྲུལ་བྱིན་མི་དེ་གིས་ཚོང་ལཱ་འབད་མི་དང་ཚོང་ལཱ་འགོ་བཙུགས་ནི་སྦེ་ཡོད་མི་ཚུ་ལུ་ཕན་ཐོགསཔ་ལས་དངུལ་རྩིས་བློན་པོ་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་ཕྱག་ཁ་སླབ་སྟེ་ཡོད་ཟེར་ཨིན་མས། བློན་ཆེན་གྱིས་ཞུ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་གནད་དོན་དེ་ཚུ་བཀོད་ཚོགས་ནང་གྲོས་བསྡུར་འབད་དགོ་པའི་སླབ་དེས་ཟེར་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་བཀོད་ཚོགས་ཀྱི་འཐུས་མི་ཅིག་གནས་སྐོར་ལུ་ཡར་སོངམ་ལས་བཀོད་ཚོགས་ཀྱི་ཞལ་འཛོམས་དེ་ཕར་འཕུལ་རྐྱབ་སྟེ་ཡོད་པའི་སླབ་དེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བསམ་རྩེ་གདན་ཆུ་ཁ་རྒེད་འོག་ནང་ལས་སྐྱེས་ལོ་49ལང་མི་ཕོ་རྒས་ཅིག་དོམ་གྱིས་གནོདཔ་བཀལ་ཏེ་ཡོདཔ་ལས་ད་ཅི་ཉིནམ་གནམ་གྲུ་ཧེ་ལི་ཀོབ་ཊར་ནང་ལུ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབག་འོང་ནུག། ཏེ་རྐྱེན་ངན་འདི་ཡང་ད་རིས་དྲོ་པ་ཆུ་ཚོད་8དེ་ཅིག་ཁར་ཕོ་རྒས་འདི་ཁོ་རའི་ཁྱིམ་གྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཞིང་ཁ་ལས་ནོར་གྱི་ཕྱགས་བསྡུ་སྡོད་པའི་སྐབས་ལུ་བྱུང་ནུག། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཕོ་རྒས་འདི་གི་མགུ་ཏོ་གུ་ལུ་རྨ་སྦོམ་སྦེ་ར་བཏོན་ནུག་ཟེར་ཨིན་མས། ད་ལྟོ་ཕོ་རྒས་འདི་གི་གནས་སྟངས་འདི་སྒྲིང་སྒྲིང་ཡོདཔ་ཨིན་མས། ད་རེས་ནངས་པ་ཨི་ཇིབ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་COP27གི་དབུ་ཁྲིད་པའི་ཞལ་འཛོམས་ནང་ལུ་པ་ཀི་སི་ཐན་གྱི་བློན་ཆེན་གྱིས་པ་ཀི་སི་ཐན་བཟུམ་གྱི་གོང་འཕེལ་མ་འགྱོ་མི་དང་ཉེན་ཁ་ཆེ་བའི་རྒྱལ་ཁབ་ཚུ་ལུ་གནམ་གཤིས་འགྱུར་བ་གིས་སྦེ་གནོད་པ་བྱུང་མི་ཚུ་ལུ་ནུབ་ཕྱོགས་རྒྱལ་ཁབ་ཚུ་གིས་རྒུད་འཐུས་སྤྲོད་དགོཔ་སྦེ་ཨིན་མས། ཏེ་པ་ཀི་སི་ཐན་ལུ་དུས་ཅི་ཆུ་རུད་སྦོམ་སྦེ་ཐོན་ཏེ་ཡོདཔ་ད་པ་ཀི་སི་ཐན་གྱི་གཞུང་གིས་བཀོད་མི་ནང་ལུ་ རྒྱལ་ཁབ་འདི་ལོག་སྟེ་སྒྲིང་སྒྲི་སྦེ་བཟོ་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་30ལྷགཔ་ཅིག་གནས་ནི་མས་ཟེར་བཤད་ཅི། གནམ་གཤིས་འགྱུར་བའི་དབུ་ཁྲིད་པའི་ཞལ་འཛོམས་ནང་རྒྱལ་ཁབ་120གི་དབུ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་པ་ཀི་སི་ཏཱན་གྱི་བློན་ཆེན་གྱིས་གོང་འཕེལ་འགྱོ་མི་རྒྱལ་ཁབ་ཚུ་གི་ཁ་ཐུག་ལས་མ་དངུལ་གྱི་ཐབས་ལམ་ཚུ་སྒྲིག་དགོ་པའི་ཞུ་བ་འབད་དེ་འདུག། དེ་ཡང་གོང་འཕེལ་འགྱོ་བའི་སྒང་འབད་མི་རྒྱལ་ཁབ་ཚུ་ནང་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་དང་སྟབས་མ་བདེཝ་ཐོན་མི་ཚུ་ལུ་རྒུད་འཐུས་ཀྱི་དོན་ལས་ཨིན་མས། ཞལ་འཛོམས་འདི་ནང་གཞན་མི་གོང་འཕེལ་འགྱོ་བའི་སྒང་འབད་མི་རྒྱལ་ཁབ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་ར་བཤད་དེ་ཡོདཔ་ཨིན་པས། ཏེ་པ་ཀི་སི་ཏཱན་ལུ་ཟླཝ་ལས་བཅད་དེ་ཆུ་རུད་ཐོན་མི་དེ་གིས་མི་ས་ཡ་ལས་བཅད་དེ་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་མ་ཚད་འཁོར་ལམ་དང་སློབ་གྲྭ་དེ་ལས་སྨན་ཁང་སྟོང་ཕྲག་ལས་བཅད་དེ་མེདཔ་བཏང་ཡོདཔ་ཨིན། གཟའ་ཟླཝ་ལས་འགོ་བཙུགས་ཡོད་མི་དབུ་ཁྲིད་པའི་ཞལ་འཛོམས་ནང་འཛམ་གླིང་གི་དབུ་ཁྲིདཔ་ཚུ་གིས་གོང་འཕེལ་འགྱོ་མི་རྒྱལ་ཁབ་ཚུ་ལུ་ད་ལས་ཕར་གནམ་གཤིས་འགྱུར་བ་འདི་བཀག་ནི་གི་དོན་ལས་ཐབས་ལམ་དང་ཐབས་ཤེས་ཚུ་བཏོན་དགོ་པའི་སྐོར་ལས་གསུང་བཤད་ཚུ་གནང་དོ་ཡོདཔ་ཨིན་མས། ཏེ་COP27འདི་ཡང་གནམ་གཤིས་འགྱུར་བའི་ཞལ་འཛོམས་ཅིག་ཨིན་མས། པདྨ་ལྷ་སྒྲོན་གྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་རྒྱལ་སྲུང་གི་བཅའ་ཡིག་འདི་ཆ་འཇོག་གནང་མི་དང་འབྲེལ་ཏེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཡིག་འདི་ངོ་སྤྲོད་ཕུལ་ཏེ་གསུང་གྲོས་གནང་ནི་འགོ་བཙུགས་ཡོདཔ་ཨིན། བློན་ཆེན་གྱིས་ཞུ་མི་ནང་དངུལ་ཁང་ཚུ་གིས་ཤེས་ཡོན་གྱི་སྐྱིན་འགྲུལ་འདི་འཕྲོ་མཐུད་དེ་ར་བྱིན་ཚུགས་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱལ་གཞུང་སྣེ་ལེན་དབང་འཛིན་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལུ་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་9པའི་ཚེས་16གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གདོང་ཡོདཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱིར་ཚོང་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ལུ་ཕོགཔ་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དེ་ལས་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་གྱི་ནང་ལུ་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མི་གི་སྐོར་ལས་ཏེ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དང་གཅིག་ཁར་ལུ་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་770000གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚེ་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་གཡུས་ར་གླིང་ལུ་ཡོད་པའི་བསམ་དགུ་གྲུབ་པའི་ལྷ་ཁང་ནང་ལོ་ལྟར་གནང་སྲོལ་ཡོད་མི་བཛྲ་གུ་རུ་དུང་སྒྲུབ་ཐེངས་དགུ་པ་འདི་སྤྲུལ་སྐུ་པདྨ་རྣམ་གྲོལ་གྱི་དབུ་བཞུགས་ཐོག་རང་ཟླ་དགུ་པའི་23ལས་འགོ་བཙུགས་ཏེ་ཉིན་གྲངས་ལྔ་གི་རིང་གནང་ནི་ཨིནམ་ལས་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ལྡན་གྱི་སྐྱེ་བོ་ཕོ་མོ་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་25གི་ཚེ་མི་མང་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་ཡང་མཇལ་ཁ་གནང་ནི་ཟེར་མས། བཛྲ་གུ་རུ་དུང་སྒྲུབ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་སྐུ་ཚེ་རིང་ནི་དང་སྤྱིར་འཛམ་གླིང་དང་བྱེ་བྲག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་རྒྱ་གར་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་ ལགས་སོ། ད་རྒྱལ་རབས་ཅན་གྱི་དཔྱད་ཡིག་ཏེ་རྒྱལ་སྲུང་གི་ཏེ་འབྲུག་གི་རྒྱལ་ཡོངས་རྒྱལ་སྲུང་གི་དཔྱད་ཡིག་ཏེ་དོན་ཚན་འདི་གི་ཐོག་ཁ་ལུ་ཏེ་ད་དྲག་ཤོས་བསོད་ནམས་ཀུན་དགའ་དང་གཅིག་ཁར་ལུ་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཏེ་འཕྲོ་མཐུད་དེ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་ཡང་བསྐྱར་དུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་ཅི་ང་བཅས་ཏེ་རྒྱལ་སྲུང་གི་དཔྱད་ཡིག་2022ཅན་མི་གི་ཏེ་དོན་ཚན་ཁག་དག་པ་ཅིག་ད་ཅི་ཏེ་དྲག་ཤོས་ཀྱི་ཁ་ཐུག་ལས་ཏེ་ད་གོ་བ་ཏེ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་ཨིན་པས། དེ་ནང་ལུ་ཏེ་ད་ཧིང་སངས་ས་སྦེ་ར་གསུངས་གནང་ཡི། ཏེ་ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ལས་རིམ་ཁག་གསུམ་དེ་ཅིག་ཡོད་ས་ལས་སྦྱོང་བརྡར་གྱི་ལས་རིམ་ནང་ལུ་ལགས། ཏེ་སྦྱོང་བརྡར་གྱི་ལས་རིམ་འདི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་སི་པེ་ཤལ་པོ་རོ་གརམ་ཟེར་དམིགས་བསལ་གྱི་ཏེ་ད་དེ་ནང་ལུ་ཏེ་སྦྱོང་བརྡར་གྱི་ལས་རིམ་ཚུ་ག་ཅི་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་ད་ང་བཅས་ཀྱིས་འཕྲོ་མཐུད་དེ་སྦེ་ར་ཕུལ་གེ་ཟེར་ཞུ་ནི། ལགས་སོ། ད་དྲག་ཤོས་ད་ཅི་དོ་རུང་ཡང་ཏེ་ད་རྒྱལ་སྲུང་གི་ཏེ་ད་འདི་ནང་ལུ་རྒྱལ་སྲུང་གི་ལས་འགུལ་འདི་ནང་ལུ་ཏེ་སྦྱོང་བརྡར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་འདི་ནང་ལུ་ཏེ་ད་ག་ཅི་ར་ཏེ་སི་པེ་ཤལ་པོ་རོ་གརམ་ཏེ་དམིགས་བསལ་གྱི་ཏེ་སྦྱོང་བརྡར་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་ཅིག་ཏེ་ད་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས། ལགས། རྒྱལ་སྲུང་གི་ལས་རིམ་ཁག་གསུམ་སྦེ་ཞུ་མི་གི་ནང་ལས་ཏེ་དང་པ་འདི་རྒྱལ་སྲུང་གི་སྦྱོང་བརྡར། ལགས། ཏེ་རྒྱལ་སྲུང་གི་སྦྱོང་བརྡར་འདི་ཏེ་ད་ཅི་ཨ་ཙི་ཅིག་མདོར་བསྡུས་སྦེ་ཞུ་ཡི། ཏེ་འདི་གི་ནང་ལུ་སྤྱིར་བཏང་གི་ཁག་གཉིས་སྦེ་ལགས། རྨང་གཞི་དམག་སྦྱོང་གི་སྦྱོང་བརྡར་ཟླཝ་གསུམ། ལགས། ཏེ་དེ་ལས་འཕྲོ་མཐུད་དེ་གི་སྦེ་དམིགས་བསལ་གྱི་སྦྱོང་བརྡར་ཟེར་ལགས། ད་ཨ་ནི་དྲི་བ་འདི་ནཱ་གིས་གསུང་གནང་མི་འདི་དམིགས་བསལ་གྱི་སྦྱོང་བརྡར་སྐོར་ལས་མས་པ་སྨོ་ལགས། ཐུགས་བདེན་ལགས། ད་དམིགས་བསལ་གྱི་སྦྱོང་བརྡར་ཟེརཝ་ད་ལུ་ལགས། ཏེ་ད་ལྟོ་ཡོད་པ་ངོས་འཛིན་འབད་བ་ཁག་བཞི་འབད་དེ་ཡོད་ཟེར་ཞུ་ནི་ལགས། ད་དམིགས་བསལ་གྱི་སྦྱོང་བརྡར་འདི་དང་པ་འབད་བ་ཅིན་ཏེ་བརྡ་དོན་འཕྲུལ་རིག་གི་ཉེན་སྲུང་ཟེར། ལགས་སོ། ང་གིས་ཨ་ཙི་རེ་ཨིང་སྐད་ནང་ཞུ་ད་གེ། ལགས་སོ། ཧ་གོ་ནི་གི་ཆེད་དུ་སའི་བར་སི་ཀིའུ་རི་ཊི་ཟེར་ལགས། ལགས་སོ། དེ་ལས་ང་བཅས་ར་གི་བཟའ་འཐུང་གི་ཉེན་སྲུང་ཟེར་ཕུཌ་སི་ཀིའུ་རི་ཊི། དེ་ལས་ཁང་ཁྱིམ་གྱི་ཉེན་སྲུང་ཏེ་ང་བཅས་ར་ཧོམ་སི་ཀིའུ་རི་ཊི། ལགས་སོ། དེ་ལས་འདི་དང་བསྟུན་སྦེ་མི་སྡེ་གི་ཉེན་སྲུང་ཟེར་ཀོ་མིའུ་ནི་ཊི་སི་ཀིའུ་རི་ཊི་ལགས། ལགས་སོ། ད་ཨ་ནི་བཞི་འདི་སྟོང་ཕྲག་13ག་ར་གིས་མེན་པས་ལགས། ལགས་སོ། ཏེ་ཁོང་ར་ནངས་པ་གནངས་ཚེ་གདམ་འཐུ་རྐྱབ་སྟེ་ང་བཅས་ཀྱིས་མཐུན་སྒྲིལ་འབད་དེ་གི་སྦེ་ཏེ་ཨ་ནི་སྦེ་ཡར་འོང་ལགས། ལགས་སོ། ཏེ་ཨ་ནི་བཞི་འདི་ང་བཅས་ར་དམིགས་བསལ་གྱི་སྦྱོང་བརྡར་ཟེར། ལགས་སོ། ཏེ་ཨ་ནི་དམིགས་བསལ་གྱི་སྦྱོང་བརྡར་འདི་ལགས། ཨ་ནི་ད་ལྟོ་འདི་ང་བཅས་ཀྱི་བཅའ་ཁྲིམས་ནང་ལུ་དེ་སྦེ་བཀོད་དེ་མེད། ནང་གསེས་ཀྱི་དབྱེ་བ་འདི། ལགས་སོ། མ་པ་དམིགས་བསལ་གྱི་སྦྱོང་བརྡར་ཟེར་མི་འདི་འབད་དགོ་པས། ཏེ་མ་འོངས་པ་ལུ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་རྒྱལ་ཁབ་ཀྱི་དགོས་མཁོ་གཙོ་རིམ་དང་འཁྲིལ་ཏེ་གི་སྦེ་ཏེ་མཇུག་བསྡུ་འབད་རུང་ཡང་བཏུབ་ལགས། ཏེ་ད་ལྟོ་འགོ་བཙུགས་ནི་གི་དོན་དག་ལུ་ཨ་ནེམ་ཅིག་ངོས་འཛིན་འབད་དེ་ཡོད་མི་འདི་ཏེ་སྒྲིག་གཞི་གི་ནང་ལུ་ཐོན་འོང་ཟེར་ཞུ་ནི། ལགས་སོ། དེ་འབདཝ་ད་ཨ་ནི་བཞི་འདི་དམིགས་བསལ་གྱི་སྦྱོང་བརྡར་འབད་དེ་འབད་རུང་ཡང་ད་བདེ་སྲུང་དགོངས་པ་ཁྲེལ་རྒྱལ་སྲུང་ག་ར་གིས་འབད་དགོཔ་འདི་ད་རུང་སྤྱིར་བཏང་གི་སྦྱོང་བརྡར་ཅིག་ཡོད་པས་ལགས། ལགས་སོ། སྤྱིར་བཏང་གི་སྦྱོང་བརྡར་འབད་དེ་འབད་བ་ཅིན་ཏེ་རིག་རྩལ་ལག་ཤེས་རྒྱལ་ཡོངས་ཤེས་ཡོན་ཟེར་ད་སྦྱོང་བརྡར་ལྟེ་བ་ལྔ་ཡོད་པ་སྨོ་ལགས། ལགས་སོ། སྦྱོང་བརྡར་ལྟེ་བ་ལྔ་ཆ་ར་ནང་ཡོད་མི་འདི་ཚུ་ག་ར་གིས་ཏེ་སྤྱིར་བཏང་གི་སྦྱོང་བརྡར་རྨང་གཞི་དམག་སྦྱོང་གི་ཅིག། ལགས་སོ། རྒྱལ་ཡོངས་ཤེས་ཡོན་འཚོ་ཐབས་རིག་རྩལ་ཚུ་འབད་དགོ་ལགས། ལགས་སོ། དེ་འབདཝ་ད་སྦྱོང་བརྡར་ལྟེ་བ་དང་འཁྲིལ་ཏེ་གི་འབདན་ཏེ་དམིགས་བསལ་གྱི་སྦྱོང་བརྡར་ད་ཅི་ཞུ་དོ་བཟུམ་སྦེ་ཉེན་སྲུང་དང་འབྲེལ་བའི་གི་ཁང་ཁྱིམ་ཉེན་སྲུང་བཟའ་འཐུང་ཉེན་སྲུང་བརྡ་དོན་འཕྲུལ་རིག་གི་ཉེན་སྲུང་དང་མི་སྡེ་གི་ཉེན་སྲུང་ཟེརཝ་ད་ཨ་ནི་བཞི་སྦེ་ཡོད་ཟེར་ཞུ་ནི། ལགས་སོ། ད་དམིགས་བསལ་གྱི་ལས་རིམ་ནང་ལུ་ཅིག་ད་ད་རེས་ཀྱི་དུས་རབས་དང་བསྟུན་པའི་གི་ཏེ་ད་ལས་རིམ་འདི་ཚུ་ལེ་ཤ་བརྡ་དོན་འཕྲུལ་རིག་གི་ཏེ་འདི་ཚུ་ཡང་ལེ་ཤ་ཅིག་ར་འདུག་ལགས། ཏེ་ཅིག་ད་ག་ཅི་མནོ་བསམ་བཏང་ནུག་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་ཀྱི་འདི་ཁྱད་ཆོས་ཐུན་མོང་མ་ཡིན་པའི་གི་ལམ་སྲོལ་ཏེ་ཆོས་དང་ལམ་སྲོལ་འདི་ཏེ་ང་བཅས་རའི་གི་ན་གཞོན་ཚུ་གིས་ཏེ་ད་ཆུང་ཀུ་སྒང་ལས་ར་ཏེ་འདི་ཚུ་གི་ཏེ་ད་ང་བཅས་རའི་གི་ཏེ་ཁག་ཆེ་ཧིང་ཚུ་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་ཏེ་ཁོང་གིས་ད་ལྟོ་ལས་ར་ཤེས་བཅུག་དགོཔ་འདི་གནམ་མེད་ས་མེད་ཁག་ཆེ། འདི་ཚུ་ཡང་དམིགས་བསལ་གྱི་ལས་རིམ་ནང་ལུ་ཏེ་འདི་ག་དེ་སྦེ་ཡོད་ག་ཅིག། ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ན་ནིང་གཞེས་ནིང་རྒྱལ་ཡོངས་དུས་ཆེན་གྱི་ནང་བཀའ་གནངམ་ད་ར། ལགས། ཏེ་ ང་བཅས་ར་གི་རྒྱལ་ཁབ་སྐོར་ལས་བཤད་དགོ། གཅིག་དང་གཉིས་ཀྱིས་བཤད་པ་གིས་མི་བཏུབ། ན་གཞོན་ག་ར་གིས་བཤད་དགོ་ཟེར་དེ་སྦེ་བཀའ་གནང་ཡི་པ་སྨོ་ལགས། ད་སྤྱིར་བཏང་གི་སྦྱོང་བརྡར་གྱི་ནང་ལུ་འབད་དེ་འབད་བ་ཅིན་ད་གཞན་དང་གཞན་ཡོད་པའི་གུ་ལུ་ད་ལྟོ་ཁྱོད་ར་གིས་གསུང་མི་གི་ཏེ་ལན་དམིགས་བསལ་སྦེ་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ད་དཔྱེ་འབད་བ་ཅིན་ད་ཅི་རྒྱལ་ཡོངས་ཚོགས་སྡེ་གི་ནང་ལུ་ཡང་ཆེ་བསྟོད་ཅན་གྱི་འཐུས་མི་ཅིག་གིས་དྲི་བ་བཀོད་གནང་དེ་ལགས། ད་ཨ་ནི་སྦེ་འབདཝ་ད་ལུ་ལམ་སྲོལ་དང་དེ་ལས་ནང་ཆོས་དང་འབྲེལ་བའི་གི་དཔྱེ་འབད་བ་ཅིན་ནང་ཆོས་ཀྱི་ངོ་སྤྲོད། ཏེ་འདི་ནང་ལུ་ང་བཅས་ར་བསྟེན་བཏུབ་པའི་གི་གནས་ཚད་ཏེ་སྒོམ་གྱི་དེ་ལས་འདི་དང་འདྲཝ་སྦེ་སྒྲིག་ལམ་ཆོས་གསུམ། ཏེ་ཨ་ནི་བཟུམ་སྦེ་ལམ་སྲོལ་གྱི་རིགས་ཚུ་ཏེ་བསྟེན་ནི་གི་སྤྱིར་བཏང་ག་ར་གི་ལུ་བསྟེན་བྱིན་ནི་གི་ཏེ་འདི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། ཨིན་རུང་ཡང་རྒྱལ་སྲུང་གི་ནང་ལུ་འདི་ཏེ་ཨ་ཙི་ཅིག་ཏེ་འགོ་དང་པ་འགོ་བཙུགས་མེན་པ་སྨོ་ལགས། ན་གཞོན་ཆ་ཁྱབ་ཀྱིས་རང་གི་ལམ་སྲོལ་གྱི་སྐོར་ལས་ཆོས་ཀྱི་འབད་རུང་སྒྲིག་ལམ་གྱི་འབད་དེ་འབད་རུང་ཏེ་མར་གཞི་རིམ་ལས་བཙགས་ཏེ་སློབ་རིམ་12པ་ལྷོད་ལྷོད་དེ་ཏེ་ཅིག་མེན་ཅིག་ཤེས་ཨ་ཙི་མེན་ཨ་ཙི་འདི་ཤེས་ཏེ་སྡོད་འོང་པ་ལགས། ཏེ་རྒྱལ་སྲུང་ནང་ལུ་ལྷོདཔ་ད་ལུ་དང་པ་ར་ཁ་སྐོང་གཉིས་པ་ཟེརཝ་ད་ལུ་ཏེ་སྟོན་ཐངས་འདི་ཨ་ཙི་ཅིག་ད་ཞིབ་འཚོལ་ཅིག་འབད་དེ་གིས་སྦེ་མ་འདྲཝ་ཅིག་སྦེ་སྤྲོ་བ་ཆེ་ཏོག་ཏོ་ཅིག་སྦེ་ཏེ་དོན་སྨིན་ཅན་ཅིག་སྦེ་སྟོན་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། བཅུད་བསྡུས་ཏེ་ཞུ་བ་ཅིན་ཏེ་འདི་ལམ་སྲོལ་གྱི་ཁ་ཐུག་ལས་འབད་དེ་འབད་རུང་ཆོས་ཀྱི་ཁ་ཐུག་ལས་འབད་རུང་སྒྲིག་ལམ་གྱི་ཁ་ཐུག་ལས་འབད་རུང་འདི་ཚུ་ང་བཅས་ར་སྤྱིར་བཏང་གི་ཤེས་ཡོན་གྱི་ནང་ལུ་ཏེ་བཀབ་སྟེ་ཡོད་ཟེར་ཞུ་ནི་ལགས། ད་ཅི་འདི་ནང་ལུ་ད་ལོ་གཅིག་གི་རིང་ལུ་སྦྱོང་བརྡར་འབདཝ་ད་ལུ་རྨང་གཞི་དམག་སྦྱོང་གི་ནང་ལུ་འབད་བ་ཅིན་ང་བཅས་ར་ཟླཝ་གསུམ་དེ། ཏེ་དེ་ལས་དེ་བཟུམ་སྦེ་ཤེས་ཡོན་འཚོ་ཐབས་ཀྱི་རིག་རྩལ་དམིགས་བསལ་གྱི་སྦྱོང་བརྡར་ཏེ་དེ་ལས་དེ་བཟུམ་སྦེ་འཛིན་སྐྱོང་ཟེརཝ་ད་ལུ་ད་དེ་ཚུ་ནང་ལུ་ད་བགོ་བཀྲམ་ཟླཝ་འབད་བ་ཅིན་ད་ག་དེ་རེ་ག་དེ་རེ་རྩིས་སློབ་སྦྱོང་འབད་དགོཔ་ཡོདཔ་ཨིན་ན། ཏེ་དེ། ལགས་ལགས། ད་རྨང་གཞི་དམག་སྦྱོང་འདི་ཟླཝ་གསུམ་ཏན་ཏན་མས་སྨོ་ལགས། དེ་ལས་འདི་གི་ཤུལ་ལས་འདི་ཏེ་ང་བཅས་ར་གི་དམིགས་བསལ་དང་སྤྱིར་བཏང་གི་སྦྱོང་བརྡར་ཟེརཝ་ད་ལུ་ད་དམིགས་བསལ་གྱི་སྦྱོང་བརྡར་གྱི་སྐབས་ལུ་བདུན་ཨ་ནི་ཅིག་སྤྱིར་བཏང་གི་སྦྱོང་བརྡར་གྱི་སྐབས་ལུ་ཟེར་བདུན་ཕྲག་དང་ཟླཝ་སྦེ་བསྟན་ཏེ་མེད་ལགས། དཔྱེ་འབད་བ་ཅིན་ང་བརྡ་དོན་འཕྲུལ་རིག་གི་ལྟ་མི་གི་རྒྱལ་གསར་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བརྡ་དོན་འཕྲུལ་རིག་གི་དམིགས་བསལ་གྱི་སྦྱོང་བརྡར་འདི་ལྟ་བའི་ཞོར་ཁ་ལུ་ར་ཏེ་ཉི་མ་དྲོ་པ་ཕྱི་རུ་ཏེ་ང་བཅས་ར་ཆོས་ཚན་གྱི་གོ་རིམ་འདི་ལེགས་ཤོམ་སྦེ་བཟོ་ཞིན་ན་ཏེ་བར་ན་ལུ་རྒྱལ་ཡོངས་ཤེས་ཡོན་རྒྱལ་རབས་ཀྱི་སྐོར་ལས་དམངས་གཙོ་རིང་ལུགས་ཀྱི་སྐོར་ལས་རྩ་ཁྲིམས་ཆེན་མོ་གི་སྐོར་ལས་རྒྱལ་ཁབ་ཀྱི་ཕྱི་འབྲེལ་གྱི་སྲིད་བྱུས་ཀྱི་སྐོར་ལས་ཏེ་ཨ་ནི་འདི་ཞོར་ཁ་ལུ་སྦེ་ར་ཏེ་ལྷབ་སྟེ་ཡར་འོང་ཟེར་ཞུ་ནི་ལགས། ཏེ་ཟླཝ་གསུམ་མཇུག་བསྡུ་ཅི། ཏེ་མ་པ་ལོ་གཅིག་ཟེརཝ་ད་ལུ་ཏེ་ཟླཝ་11གི་འོང་ལགས། ག་ཅི་སྨོ་ཟེར་བ་ཅིན་ལོ་ཟླཝ་གཅིག་འདི་ཏེ་མར་རྒྱལ་གསར་ཚུ་སྦྱོང་བརྡར་མཇུག་བསྡུ་ཏེ་མར་ལས་ཐོན་འགྱོ་ཏེ་རྒྱལ་གསརཔ་ཚུ་འོང་ནི་གི་དོན་ལུ་གྲ་སྒྲིག་ཅིག་འབད་དགོ་པས་སྨོ་ལགས། གནས་སྟངས་ལོ་གཅིག་དེ་འབདཝ་ད་བཅའ་ཁ་བཅོ་ཁ་རྐྱབ་དགོ་ཉམས་བཅོས་འབད་དགོ། ཏེ་ཨ་ནི་ཚུ་འབད་ནི་གི་དོན་ལུ་ཟླཝ་11ཟེརཝ་ད་ལུ་ཏེ་ཟླཝ་གསུམ་ཏེ་མ་གི་ནང་ལུ་ཟླཝ་དྲུག་བདུན་དེ་ཅིག་ཏེ་བར་ན་ལས་བདུན་ཕྲག་གཅིག་གཉིས་ཅིག་གི་ཏེ་ངལ་གསོ་དང་དེ་ཚུ་ཡང་རུང་མཉམ་དུ་འབད་དགོཔ་ཐོན་འོང་ཟེར་མནོཝ་མས་ལགས། ལགས་སོ། ལགས་སོ། ད་ཅི་ཞོར་ཁ་ལུ་ད་ཅི་སྦྱོང་བརྡར་ནང་ལུ་ཏེ་ཁྱད་ཚད་ཚང་དགོཔ་ག་ཨིན་ན། ཏེ་བཅའ་མར་ང་བཅས་ར་གི་ན་གཞོན་ག་བཟུམ་གྱི་ཏེ་ད་བཅའ་མར་གཏོགས་དགོཔ་ཨིན་ན་འདི་ནཱ་དྲག་ཤོས་གསུངས་གནང་སྟེ། ཏེ་འདི་ནང་ལུ་དོ་རུང་ཡང་ཅིག་ཏེ་འདི་ནང་ལུ་ཐོབ་ཁུངས་མེད་པའི་གི་དེམ་ཅིག་ད་ཚུད་དེ་ཡོདཔ་བཟུམ་ཅིག་ལགས། ད་ང་བཅས་ར་གི་སྦྱོང་བརྡར་ནང་ལུ་ཏེ་ད་ཐོབ་ཁུངས་ཏེ་མ་ཚུད་མི་ཏེ་འདི་ནང་ལུ་ཏེ་འདུག་ལགས། ཏེ་ཨ་ནི་འབདཝ་ད་འདི་ཚུ་ག་དེ་སྦེ་ར་ཨིན་ན་ཅིག། ལགས། ད་འདི་ནང་ལུ་ཐོབ་ཁུངས་མེད་པ་ཟེར་མེན་ལགས། འདི་ནང་ལུ་འོས་འབབ་མེད་པ་ཟེར་ལགས། ད་མ་པ་སྤྱིར་བཏང་ད་ཅི་ང་ལོག་སྟེ་ར་ཞུ་གེ་མེན་ལགས། རྒྱལ་སྲུང་གི་ལྟ་བ་དང་གཞི་རྩ་འདི་འབྲུག་པའི་མི་དང་པ་འདི་ནང་དེ་ནི་ལས་ན་གཞོན་ཆ་ཁྱབ་ལུ་འདི་ཏེ་གོ་སྐབས་འདི་ཤོ་སྙོམས་ཏོག་ཏོ་འདྲ་མཉམ་ཏོག་ཏོ་ཀུན་ཚང་སྦེ་སྨོ་ཤིག་ལགས། ཨིན་དེ་འབད་རུང་ཡང་ཏེ་སྐྱེས་ལོ་18ལང་སྟེ་འབད་རུང་ཡང་སྐྱེས་ལོ་18ལང་མ་ལང་ཅིག་ཁར་ལུ་ཡང་ཏེ་འཐུས་ཤོར་རྒྱན་ཤོར་སྦོམ་སྦེ་ར་བྱུང་། ཏེ་ཁྲིམས་དང་ཏེ་ཨ་ནི་སྦེ་ཡར་སོང་སྦེ་རང་ཁྲིམས་ཕོག། ཏེ་ཁྲིམས་འདི་ཁྲིམས་ལ་ལུ་ཅིག་ཁྲིམས་མཐུན་བཏབ་བཏུབ་པ་སྨོ་ལགས། ཏེ་ཨ་ནི་ཁྲིམས་ཀྱི་ཚིག་འབད་བ་ཅིན་མཚམས་སྦྱོར་རུང་བའི་གི་ཁྲིམས་ཟེརཝ་མས། ཏེ་རོགས་མཚམས་སྦྱོར་རུང་བའི་གི་ཁྲིམས་ཕོག། ཏེ་འདི་དབྱེ་རིམ་བཞི་པ་གི་འོག་འཇུག་ཨིན་ལགས། ཏེ་ཨ་ནི་ཚུ་ཕོག་པ་ཅིན་ཁྲིམས་མཐུན་རྐྱབ། ཏེ་སྐྱེས་ལོ་18ལངམ་ད་ལུ་ཁྲིམས་ནང་ལུ་མེད་པ་ཅིན་ཏེ་གོ་སྐབས་ཡོད་ལགས། དེ་གི་ནང་ལུ་ཏེ་ད་གལ་སྲིད་རེ་རེ་གཉིས་གཉིས་ཏེ་རྩིས་ཁྲ་ཞུ་འདྲཝ་ཅིག་འབད་བ་ཅིན་ལགས། ད་འོས་འབབ་མེད་པ་ཟེརཝ་ད་ཁྲིམས་དང་ཨ་ཙི་རེ་སྟབས་མ་བདེཝ་ཐོན་མི་ད་དཔྱེ་འབད་བ་ཅིན་མཚམས་སྦྱོར་མ་རུང་བའི་གི་ཟེར་ཁྲིམས་མཐུན་བཏབ་མ་བཏུབ་པའི་གི་ཁྲིམས་འདི་ཕོག་ཅི་ནུག། ད་རྒྱལ་སྲུང་གི་བཅའ་ཁྲིམས་ཀྱི་ཞོར་ཁ་ལས་སྦེ་ཕོགཔ་མེན་མས་ལགས། འདི་རང་ལཱ་དང་བྱ་བ་ངན་པ་ཅིག་ཞུགས་ཏེ་ཏེ་ང་བཅས་ར་ཉེས་འགེལ་ཁྲིམས་དེབ་ཟེར་ཏེ་རྩིས་ཞུ་བཀལ་མི་གིས་བཀལ་བཙུགས་མི་གིས་བཙུགས་རྩོད་བཤེར་ཚུ་སྦེ་ཁྲིམས་གཅོད་ཐོནམ་ད་ལུ་ཡ་ད་ཁྲིམས་མཐུན་བཏབ་མ་བཏུབ་པའི་གི་ཁྲིམས་ཅིག་ཕོག་ཅི་ནུག་ཟེར་བའི་སྒང་ལས་ཏེ་ཨ་ལོ་ལུ་སོ་སོ་ཅིག་འདུག། གཞན་མི་ལུ་སོ་སོ་སྦོམ་ལུ་སོ་སོ་ཅིག་འདུག། ཨ་ནི་ཕོག་ད་པ་ཅིན་ཁྲིམས་ནང་འོང་ནི་མེད་པ་ལགས། ཕྱག་ཞུ་སྟེ་གི་སྦེ། ཏེ་ཡ་ནཱ་ལས་གསལ་བསྒྲགས་འབདཝ་ད་ལུ་ད་ཁྱོད་ར་ཕྱག་ཞུ་ནི་གི་ཨ་ནི་སྦེ་རན་ཆི་ཤོག་ཟེར། ཏེ་ཧེ་མ་འདི་ཐོ་བཀོད་འབད་ཚར་རུང་ཕྱག་ཞུ་བར་མ་འོངམ་ད་ག་ཏེ་འདུག། བཙོན་ཁང་ནང་འདུག་ཟེར་བ་ཅིན་ཏེ་རྒྱལ་སྲུང་གིས་འབད་ཁྱོད་བཙོན་ཁང་ནང་ལས་བཏོན་ཏེ་ད་དགོངས་ཡངས་ཨིན་ནཱ་ཤོག་ཟེརཝ་ད་ཏེ་འགྱོ་མ་བཏུབ་པ་སྨོ་ཤིག་ལགས། ཏེ་རོགས་ཁྲིམས་འདི་ར་ཏེ་ཕོག་མི་འདི་ར་མི་དགོ། ཏེ་ཨ་ནི་ཚུ་ལུ་འོས་འབབ་མེད་པ་ཟེར་མི་འདི་ཏེ་ཁོང་ར་གི་བྱ་བ་ངན་པ་ཞུགས་ཏེ་ཏེ་འདི་གི་ནང་དེ་ཉིད་ལས་མཚམས་སྦྱོར་མ་རུང་བའི་གི་ ཁྲིམས་ཟེར། ཁྲིམས་དེ་བཏབ་མ་བཏུབ་པའི་གི་ཏེ་ཁྲིམས་ཕོག་ཆིབས་འདྲཝ་ཅིག་འབད་བ་ཅིན་ག་ཏེ་འོང་ནི་མས། བཙོན་ཁང་ནང་འོང་ནི་མས་སྨོ་ལགས། ཏེ་བཙོན་ཁྲིམས་འདི་ར་སྐྱེས་ལོ་18ཀྱི་ཧེ་མ་ལས་ར་མཇུག་བསྡུ་དོ་ཡོད་པ་ཅིན་འདི་ཏེ་འདི་གི་གོ་སྐབས་མེདཔ་བཞག་ལགས། ཏེ་རང་གི་གོ་སྐབས་ཀྱི་དུས་ལུ་གོ་སྐབས་ཞུ་ནི་ཕར་བཞག་འཐུས་ཤོར་ཕར་འོག་ཁང་ནང་ཡོད་པ་ཅིན་ཏེ་ཕར་ལས་འདི་ཏེ་རྒྱལ་སྲུང་ལུ་ཧེ་ད་འཚོལ་ཏེ་གིས་པ་ང་རྒྱལ་སྲུང་ནང་བཅའ་མར་གཏོགས་དགོ། ད་ཁྲིམས་ནང་ལས་འཐོན་འགྱོ་ཟེར་འགྱོ་མ་བཏུབ་པས་ལགས། ཏེ་ཡོད་པ་མེད་པ་ཟེར་མི་ཨ་ནི་ཨིན་རུང་ཡང་ཁ་གསལ་ཅིག་འབད་དགོ་པས་ལོ་སྦེ་ལགས། ཁ་གསལ་འབད་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲལ་འཕྲལ་སྐབས་ང་བཅས་ར་གསུང་གྲོས་རེ་གནང་རྩོད་བསྡུར་འབདཝ་ད་ལུ་ཏེ་ད་རེས་དག་ཅིག་གིས་ཡང་དྲིས་ཏེ་ད་འདི་འདི་གནམ་མེད་ས་མེད་ཨ་ལོ་སྟོང་ཕྲག་སྟོང་ཕྲག་སྦེ་གོ་སྐབས་མེདཔ་མི་འགྱོ་ག། ཏེ་ད་མ་ཡོད་པ་མེདཔ་ཤུགས་ར་ཐོན་ཡར་སོང་པ་ཅིན་ལེ་ཤ་གིས་ར་གོ་སྐབས་བཞག་ནི་མས་ཟེར་བའི་གི་ཚ་གྱང་། ཏེ་ཁ་ཙ་ང་བཅས་ཀྱིས་རྩིས་ཁྲ་ཅིག་བལྟ་འབདཝ་ད་གྲངས་ཁྲིམས་ཀྱི་ནང་ལས་ལགས། གནམ་ལོ་2021ལས་གནམ་ལོ་2022ད་ལོ་གཉིས་ཀྱི་བར་ན་ལུ་ཨ་ནི་ན་གཞོན་གྱི་ཐོ་ཅིག་བལྟ་འབདཝ་ད་ལུ་ན་གཞོན་དཔྱེ་འབད་བ་ཅིན་ལོ་ན་མ་སྨིན་པ་འདི་ཚུ་ད་ལོ་ན་མ་སྨིན་པ་ཟེར་རུང་སྐྱེས་ལོ་18ཀྱི་འོག་འཇུག་ཨ་ནི་བཟུམ་ཁྲིམས་ཕོག་མི་བུད་དོ་གཉིས་ར་མས་ལགས། དེ་ལས་དབྱེ་རིམ་བཞི་པ་སྦེ་ཨ་ནི་ད་རུང་ཉེས་ལས་བཅར་འདེད་ཅན་དང་བྱིན་འཇགས་གནས་འགེལ་པ་ཟེར་ཡོད། འདི་གི་སྐོར་ལས་ད་ལྟོ་གསུང་གྲོས་གནང་དགོ་མེན། ཨ་ནི་བུད་དོ་གཅིག་ར་མས་ལགས། ཏེ་ཨ་ནི་རེ་རེ་གཉིས་གཉིས་གསུམ་གསུམ་མངམ་ལྔ་ལྔ་དྲུག་དྲུག་ཨ་ནེམ་ཅིག་འོང་ནི་མས་ལགས། ཏེ་ཨ་ནི་སྦེ་ད་ཨ་ནི་ཚུ་གི་དོན་དག་ལུ་འདི་ཏེ་ག་ཅི་ལོ་ད་ཁྲིམས་ཨ་ནི་སྦེ་ཡོད་པ་མེད་པ་ཟེར་བཞག་དགོ། ཨ་ནི་མེད་དེ་འབད་རུང་ཁྲིམས་འདི་རོགས་གཞན་མི་གི་ལས་ཕོག་སྟེ་འོང་པ། དེ་འབདཝ་ད་ན་གཞོན་ཆ་ཁྱབ་ལུ་ཏེ་སྒྲོམ་ཅིག་བཙུགས་སྦེ་ཝའི་ད་མ་ཆ་རོགས་མཉམ་རོགས་ཚུ་ག་ར་གོ་སྐབས་ཞུ་སྦེ་སྡོདཔ་ད་ང་འཐུས་ཤོར་རྒྱུན་ཤོར་རུ་འགྱོ་བ་ཅིན་གོ་སྐབས་བཞག་ནི་གི་ཉེན་ཁ་འདུག་ཟེར་བའི་གི་དྲན་པ་ཅིག་དང་ཏེ་ཁྲིམས་ཀྱི་སྔོན་འགོག་ཅིག་ཕམ་གིས་འབད་རུང་ལམ་སྟོན་འབད་ས་གི་ས་གོ་ཅིག་ཡོད་པ་ལས་བརྟེན་ཏེ་ཡོད་པ་མེད་པ་ཟེར་མི་འདི་མ་པ་བཙུགས་བཞག་བཞགཔ་མ་གཏོགས་འདི་མི་གྱངས་ཁ་ཅིག་འབད་བ་ཅིན་ཏེ་ན་གཞོན་རེ་རེ་གཉིས་གཉིས་སྟོང་ཕྲག་བཅུ་ཚུ་གི་ཁ་སྐོང་ནང་ལས་དེ་ཅིག་གིས་མི་འོང་ག་ཟེར་མནོཝ་མས་ལགས། ལགས་སོ། ད་ནཱ་ལས་ཕར་ད་གོ་བ་བརྡ་སྤྲོད་ཀྱི་ལས་རིམ་གྱི་འགན་ཁུར་ཨིན་པས་ལགས་ཅིག། ད་ཨ་ནི་འབདཝ་ད་ཅིག་ད་ཁག་ཆེ་བ་ཅིག་ད་སྦྱོང་བརྡར་འདི་འབད་ཚར་སྦྱོང་བརྡར་འདི་འབད་ཚར་ཞིནམ་ལས་ཏེ་དེ་འགན་སྲུང་གི་འགན་ཁུར་གྱི་སྐོར་ལས་ཏེ་ད་ཅི་དྲག་ཤོས་ཀྱིས་གསུང་གནང་སྟེ་མདོར་བསྡུས་ཅིག། ད་འགན་ཁུར་གྱི་སྐོར་ལས་ཅིག་ད་དྲག་ཤོས་ཀྱིས་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། ད་སྦྱོང་བརྡར་འདི་མཇུག་བསྡུ་ཞིནམ་ལས་ཏེ་ད་ཅི་ཞུ་དོ་བཟུམ་སྦེ་ཏེ་གཙོ་བོ་ར་སྦྱོང་བརྡར་འབད་མི་འདི་ག་ཅི་སྦེ་འབདཝ་སྨོ་ལགས། ཏེ་སྦྱོང་བརྡར་འབདཝ་ད་ལུ་ཡང་ཁྱབ་ས་ཡོད་ལགས། དེ་ནང་ལུ་ལགས་སོ། ཤེས་ཡོན་གྱི་རིག་རྩལ་གྱི་ཏེ་ང་བཅས་ར་ཀུན་སྤྱོད་རྣམ་གཞག་གི་ཏེ་དམིགས་བསལ་གྱི་སྦྱོང་བརྡར་འདི་ཁྱབ་ས་ཡོད་པ། ལགས་སོ། དེ་འབདཝ་ད་སྦྱོང་བརྡར་འབད་མི་ངོ་མ་ཅིག་འདི་ཡང་ད་རིག་རྩལ་དང་ལག་ཤེས་ཏེ་ཀུན་སྤྱོད་རྣམ་གཞག་ཚུ་ཤེས་པའི་སྒོ་ལུ་ཏེ་རྒྱལ་ཁབ་ལུ་ཁག་ཆེ་བ་ཅིན་ཕྱག་ཞུ་ནི་ཟེར་སྦྱོང་བརྡར་འབད་མི་འདི་ཕྱག་ཞུ་ནི་གི་མ་ཕྱག་ཞུ་ནི་གི་གོ་སྐབས་འདི་བྱིན་དགོ་པས། ཏེ་ཨ་ནི་ཕྱག་ཞུ་ནི་འདི་ཏེ་ཞུ་ཐངས་ཀྱི་དབྱེ་ཁག་ནང་ལུ་འབད་དེ་འབད་བ་ཅིན་ན་གཞོན་ཆ་ཁྱབ་སྦྱོང་བརྡར་ཡང་གཅིག་ཁར་འབད་ཕྱག་ཞུ་ནི་ཡང་གཅིག་ཁར་གོ་སྐབས་ཐོབ། ཏེ་ཚར་གཅིག་ཕྱག་ཞུ་ཚར་གཉིས་ཕྱག་ཞུ་འབདཝ་ད་ད་ཅི་ང་འགོ་བཙུགསཔ་ད་ཞུ་ཡི་པ་ལགས། གཞི་རྩ་གི་ལྟ་བ་གི་ནང་ལུ་ལགས་སོ། ཏེ་ཁོང་ར་མི་ཚེ་གཅིག་བཟའ་མཐུན་ཟླ་གྲོགས་འབད་དེ་ཟེརཝ་ད་ལུ་ཏེ་མི་ཚེ་གཅིག་ལྟ་རྟོག་ས་འཆམ་མཐུན་གྱི་འདུ་ཤེས་བསྐྱེད་དེ་གིས་སྦེ་ཏེ་ཨ་ནི་ང་བཅས་ཀྱི་ཐུན་མོང་གི་ངོ་རྟགས་ཟེར་རྒྱལ་ཡོངས་ཀྱི་ངོ་རྟགས་འདི་ག་དེ་སྦེ་གྲུབ་འགྱོཝ་སྨོ། གྲུབ་ཅི་ཨིན་གྲུབ་ཅི་ཨིནམ་ག་དེ་སྦེ་གྲུབ་འགྱོཝ་སྨོ། འབྲེལ་བ་འཐབ་འབྲེལ་བ་ག་དེ་སྦེ་འཐབ་སྨོ། ཡུན་རིངམོ་སྦེ་འབྲེལ་བ་འཐབ། ལགས་སོ། དཀའཝ་གཅིག་ཁར་སྤྱད་ཚེགས་གཅིག་ཁར་འཐེན། ཏེ་ཨ་ནི་སྦེ་འབདཝ་ད་ལུ་འགྱོཝ་མས་ལགས། ད་ཞབས་ཏོག་ཞུ་ཐངས་ཀྱི་ནང་ལུ་ཡང་ད་ཅི་ཞུ་དོ་བཟུམ་སྦེ་མང་ཆེ་བ་ཅིག་ཏེ་ཁས་བླངས་ཀྱི་ཞབས་ཏོག་ལགས། ལགས་སོ། ཏེ་ཁས་བླངས་ཀྱི་ཞབས་ཏོག་ནང་འབད་དེ་འབད་བ་ཅིན་ཏེ་ཡ་ད་རིས་ཨ་ནི་གི་ནང་ལུ་དགོཔ་ཅིག་ཨ་ནི་བཟུམ་ཅིག་འདུག། ཏེ་རྒྱལ་སྲུངཔ་ཆ་ཁྱབ་ཀྱིས་ཨ་ནི་ནང་ལུ་ཞབས་ཏོག་ཞུ་མི་རང་ཐོ་བཀོད་ཅིག་འབད་ད་ཟེརཝ་ད་ཏེ་རང་སྟབས་བདེ་ཕྱག་ཞུ་ནི། སྟབས་མ་བདེ་ཏེ་ད་རིས་ར་ཞུ་དགོཔ་མིན་འདུག། སྟབས་བདེ་བའི་གི་ནམ་དུས་ལུ་ཞུ་ནི་ཟེར། ཨིན་རུང་སྦེ་ཕྱག་ཞུ་ནི་གི་གོ་སྐབས་གཅིག་མེན་གཅིག་འདི་ཏེ་རྒྱལ་སྲུང་གི་སྦྱོང་བརྡར་འདི་མཇུག་བསྡུ། རྒྱལ་སྲུང་ཟུར་འཇོག་པ་ནང་མ་འཛུལ་ཚུན་ཚོད་ཀྱི་བར་ན་ལུ་སྐྱེས་ལོ་35ལངམ་ད་ལུ་སྐྱེས་ལོ་18ཀྱི་ནང་འཛུལ་བ་ཅིན་གཅིག་གུ་སྦྱོང་བརྡར་འབད་ཁལ་གཅིག་35ཟེརཝ་ད་ལོ་16དེ་ཅིག་འདུག་པ་སྨོ། ལགས་སོ། ལོ་16གི་ནང་ལུ་ཏེ་ཕྱག་ཞུ་ནི་གི་ཁས་བླངས་ཀྱི་ཁ་ཐུག་ལས་གཅིག་མེན་གཅིག་འདི་ཐོབ་ནི་ར་འདུག། ལགས་སོ། ཏེ་ཐོབ་ནི་གི་དོན་དག་ལུ་ལས་རིམ་ཚུ་ཡང་རོགས་རྒྱལ་སྲུང་ཡིག་ཚང་ལྟེ་བ་གིས་བརྩམས་ཏེ་འདུག་ལགས། ལགས་སོ། དེ་ལས་གཅིག་འདི་ངེས་པར་མཁོ་བའི་གི་ཞབས་ཏོག་ཟེར་ཨིན་ཅི་མིན་ཅི་ཕྱག་ཞུ་དགོཔ་འདི། ཨ་ནི་ཨིན་ཅི་མིན་ཅི་ངེས་པར་མཁོ་བའི་གི་ཞབས་ཏོག་ཟེར་བའི་སྒང་ལས་ཏེ་འདི་གི་ནང་ལུ་ང་ཕྱག་མི་ཞུ་ཟེར་གདམ་ཁ་མེད་ལགས། ཁས་བླངས་ཀྱི་ཞབས་ཏོག་ལགས་སོ། བཟུམ། དེ་འབདཝ་ད་ངེས་པར་མཁོ་བའི་གི་ཞབས་ཏོག་འདི་རྒྱལ་ཁབ་ལུ་ཏེ་ཉེན་ཁ་རང་དབང་སྲུང་སྐྱོབ་ལུ་ང་བཅས་ར་གི་ས་ཆེན་ལུ་ང་བཅས་ར་གི་ཏེ་གློ་བུར་གྱི་ཨ་ནི་བཟུམ་ཉེན་ཁ་ཕྱི་ནང་གསང་གསུམ་གྱི་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཞུ་དགོཔ་ངེས་པར་དུ་མེདཔ་སྨོ་ལགས། ཏེ་ཨ་ནི་བཟུམ་མའི་གི་སྐབས་ལུ་འབདན་ཏེ་ངེས་པར་མཁོ་བའི་གི་ཞབས་ཏོག་ཟེར་ཨིན་རུང་ད་ཅི་གི་ལས་རིམ་ནང་ཡང་ཞུ་ཡི། ཏེ་ང་བཅས་ཀྱིས་ད་ལྟོ་གནས་སྟངས་འདི་བལྟ་ཏེ་ཕོ་ཚོད་ཅིག་བལྟ་འབདཝ་ད་ལུ་མང་ཆེ་བ་ཅིག་ཁས་བླངས་ཀྱི་ཞབས་ཏོག་ཞུ་ནི་འདི་ར་འོང་ནི་མས་ཟེར། ཏེ་ངེས་མཁོའི་གི་ཞབས་ཏོག་ཟེར་མི་འདི་ཨ་ཙི་ཅིག་དཀོན་སུ་ཅིག། ལགས་སོ། ཏེ་མ་པ་ཞུ་མ་དགོ་པའི་སྨོན་ལམ་བཏབ་དགོ་པས་ལགས། འདི་ནང་ལུ་རྒྱལ་ཁབ་ལུ་རང་དབང་སྲུང་སྐྱོབ་ལུ་རྐྱེན་བར་ཆད་འབྱུང་མ་བཅུག་ཟེར། བསྟན་སྲིད་ལུ་སྟབས་མ་བདེཝ་ཐོན་མ་བཅུག་ཟེར། ཏེ་ཐོན་ཡར་སོང་པ་ཅིན་རྐྱངམ་ཅིག་ཞུ་ནི་གི་མས་ལགས། ལགས་སོ། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ཞབས་ཏོག་ཟེར་མི་སྦྱོང་བརྡར་འབད་སྦྱོང་བརྡར་འབད་མི་འདི་ལུ་ཁེབ་ས་ཡོད་རུང་འབད་མི་ཅིག་ཞབས་ཏོག་ཞུ་ནི། ལགས་སོ། ཞབས་ཏོག་ཞུ་ནི་ག་རྩ་བ་གསུམ་ལུ་ཞབས་ཏོག་ག་དེ་སྦེ་ཞུ་ནི། མང་ཆེ་བ་ཁས་བླངས་ཀྱི་ཞབས་ཏོག་ལས། ལགས་སོ། ཏེ་རེ་ཚེ་སྐབས་ ཏེ་ངེས་པར་ཁོ་གི་ཞབས་ཏོག་ཞུ་དགོ་པའི་གི་ཏེ་འབྱུང་སྲིད་ནི་མས་ཟེར་ཞུ་ནི། ལགས་སོ། ད་ཁས་བླངས་ཀྱི་ཞབས་ཏོག་འདི་ད་ང་བཅས་ར་གི་སྦྱོང་བརྡར་འབད་མི་ཚུ་གིས་ཨིན་ཅི་མིན་ཅི་ཁས་བླངས་ཀྱི་ཞབས་ཏོག་འདི་འབད་དགོཔ་སྦེ་དེ་སྦེ་ད་ཡོད་མི་ན། ཨིན་ཅི་མིན་ཅི་འབད་དགོ་པ་ཅིན་ཁས་བླངས་ཀྱི་ཟེར་མི་སླབ་པས་ཏེ་ལགས། ཨིན་ཅི་མིན་ཅི་མེན་པ་ལས་བརྟེན་ཏེ་གིས་སྦེ་ཁས་བླངས་ཀྱི་ཟེར། ལགས་སོ་ལགས། ཨ་ནི་ད་ཉེར་མཁོའི་གི་ཞབས་ཏོག་འདི་གི་ཐད་ཁར་འབད་དེ་འབད་ཟེར་ཅི་རུང་ལ་ལུ་ད་ཁས་བླངས་དང་ཉེར་མཁོའི་གི་ཞབས་ཏོག་ཐད་ཁར་འབད་དེ་འབད་ཟེར་ཅི་རུང་ལ་ལུ་ཏེ་རང་རང་སོ་སོའི་ཡིག་ཚང་གི་ལཱ་ལས་བརྟེན་ཏེ་གིས་སྦེ་འདི་ནང་ལུ་དུས་ཚོད་མ་པ་ལས་ར་མ་ཐོབ། ཞབས་ཏོག་ཚུ་ཏེ་ཞུ་མ་ཚུགས་མི་རེ་དེ་སྦེ་ཐོནམ་མས་ལགས། ཏེ་འདི་ཚུ་གི་ཐད་ཁར་ལྷོདཔ་ད་ཏེ་ཞབས་ཏོག་གི་དོན་ལུ་ངལ་གསོ་དང་ཏེ་འདི་ཚུ་གི་ཏེ་འདི་ཚུ་ཡང་ད་བཅའ་ཁྲིམས་ནང་དུམ་གྲ་རེ་ཚུད་འདུག་ལགས། འདི་ཚུ་སྐོར་ལས་ཅིག་གསུང་གནང་ཚུགས་པ་ཅིན། ལགས། ཏེ་ཨིན་ཅི་མིན་ཅི་ཞུ་དགོཔ་འདི་ཉེར་མཁོའི་གི་ཞབས་ཏོག་འདི་ཨིན་ལགས། ད་ཅི་ཁྱོད་ཀྱིས་གསུངས་མི་ཏེ་ཁས་བླངས་ཀྱི་ཞབས་ཏོག་སྐབས་ལུ་འདི་ཨིན་ཅི་མིན་ཅི་ཞུ་དགོཔ་མེད། ལགས། ཏེ་རང་རྒྱལ་སྲུངཔ་ཅིག་མས། ཏེ་རྒྱལ་སྲུངཔ་སྦྱོང་བརྡར་མཇུག་བསྡུ་ཆོས་ཡོན་ཏན་མཇུག་བསྡུ་ཏེ་རང་གཞུང་གི་ལཱ་འབད་རུང་སྒེར་གྱི་ལཱ་འབད་རུང་ག་ཏེ་ར་འབད་དེ་འབད་རུང་ཏེ་ད་ཅི་ང་ཞུ་དོ་བཟུམ་སྦེ་རྒྱལ་སྲུང་ཡིག་ཚང་ལྟེ་བ་གི་ཝའི་ད་རེས་ཁག་ཆེ་བའི་གི་ནང་ཨ་ནི་ཅིག་འདུག། ཏེ་རྒྱལ་སྲུངཔ་ཆ་ཁྱབ་ཀྱིས་ཁས་བླངས་ཀྱི་ཞབས་ཏོག་གི་དོན་དག་ལུ་ཐོ་བཀོད་ཕུལ་ཟེར་བ་ཅིན་ཏེ་བཅའ་ཁྲིམས་ནང་ག་ཅི་ཡོདཔ་སྨོ་ཟེར་བ་ཅིན་རྒྱལ་སྲུངཔ་ཨིན་མས། ལཱ་འབད་མི་ཅིག་ཨིན་མས། ད་ངེས་པར་མཁོ་བའི་གི་ཞབས་ཏོག་སྐབས་ལུ་འབད་རུང་ཁས་བླངས་ཀྱི་ཞབས་ཏོག་སྐབས་ལུ་འབད་དེ་འབད་རུང་པ་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ད་འབདན་བསྐུལ་བསྒྲགས་ཅིག་ལྷོད་ཅི། ད་ང་རྒྱལ་སྲུངཔ་ཨིན་ཟེར་རང་གི་ཡིག་ཚང་ནང་ལུ་གཡོག་བྱིན་མི་ལུ་སྣང་དག་ར་མེད་པར་ཞུ་ཚིག་མ་བཙུགས་པར་དེ་སྦེ་འགྱོ་མི་ཆོག་ལགས། ཏེ་འདི་མེན་པ་ཅིན་རྒྱལ་སྲུངཔ་གིས་ནཱ་ཞབས་ཏོག་ཞུ་བའི་སླབ་སྟེ་བེང་ཀོག་ལས་མར་ལྷོད་ག་ཏེ་གུ་ཏེ་ལུ་ལྷོད་དེ་འབད་བ་ཅིན་ག་དེ་འབད་ནི། ཨ་ནི་འབད་ནི་གིས་བཅའ་ཁྲིམས་ནང་ར་ཏེ་རོགས་ཡ་ངལ་གསོ་ཅིག་ཞུ་དགོཔ་སྦེ་ཡོད་པས་ལགས། ཏེ་ངལ་གསོ་ཞུཝ་ད་ལུ་ཁས་བླངས་ཞབས་ཏོག་གི་སྐབས་ལུ་འབདན་ཏེ་ངལ་གསོ་གནང་ན་མི་གནང་ན་འདི་རོགས་ལཱ་གཡོག་བྱིན་མི་གི་ལག་པར་སྡོད་འོང་ལགས། ཏེ་ཤུལ་ལས་འདི་མངམ་ལཱ་གཡོག་བྱིན་མི་རྒྱལ་སྲུངཔ་སྦེ་སྡོད་འོང་པ་ལགས། ཏེ་ད་ལྟ་ཕྱི་རྒྱལ་གྱི་གནས་སྟངས་ནང་བལྟ་འབདཝ་ད་ལུ་མངམ་གིས་ར་ཆ་རོགས་སྦེ་ང་བཅས་ཡང་རྒྱལ་སྲུངཔ་ཨིན། ཁྱོད་ཡང་རྒྱལ་སྲུངཔ་ཨིན། ཏེ་ཕྱག་ཞུ་དགོ། ང་བཅས་ཨ་ནི་སྦེ་ཙག་ཙིག་སྦེ་ཟེར། ཨིན་རུང་ཡང་རོགས་འཕྲལ་འཕྲལ་སྐབས་དགོས་མཁོ་དང་འཁྲིལ་སྨོ། སྟབས་བདེཝ་དང་མ་བདེཝ་དང་འཁྲིལ། ད་ད་རེས་ཁས་བླངས་ཀྱི་ཞབས་ཏོག་མས། ཕར་ཡང་ཁག་ཆེ། དེ་འབདཝ་ད་ཕར་ཁྱོད་ནངས་པ་ལས་ཞུ་རུང་བཏུབ་པས་མེན་ན། ད་རེས་ཡིག་ཚང་ནང་ཁག་ཆེ་ཟེར་བ་ཅིན་ཁས་བླངས་ཀྱི་ཞབས་ཏོག་གི་སྐབས་ལུ་ཏེ་ཨ་ནི་ངལ་གསོ་བྱིན་དང་མ་བྱིན་འདི་རོགས་ལཱ་གཡོག་སྤྲོད་མི་འདི་ལུ་རག་ལས། དེ་འབདཝ་ད་ལུ་ངེས་པར་མཁོ་བའི་གི་ཞབས་ཏོག་སྐབས་ལུ་འབད་དེ་འབད་བ་ཅིན་ད་རྒྱལ་ཁབ་ཁག་ཆེཝ་མས། གནང་དོ་མས་ལགས། ཨ་ནི་གི་སྐབས་ལུ་འབདན་པ་ད་འབདན་ངེས་པར་མཁོ་བའི་གི་ཞབས་ཏོག་ཨིན་རུང་ཨིན། ཁྱོད་འདི་ནང་ལས་གཡོག་ནང་ལས་ངལ་གསོ་བྱིན་ནི་མེད་སྨ་རེ་ཟེར། ཡང་ཅིན་གཡོག་ནང་ལས་འགྱོ་བ་ཅིན་ང་གིས་བཏོན་དགོ་ཡོད་སྨ་རེ་ཟེར། ཡང་ཅིན་ཁྱོད་ར་ཕར་སྡོད་པ་ཅིན་དངུལ་ཕོགས་མར་ཕབ་བཏང་ནི་ཟེར་བ་ཅིན་དེ་ནང་ཨ་ནི་བཟུམ་འབད་དེ་འབད་བ་ཅིན་གཡོག་བྱིན་མི་འདི་ཡང་འབྲུག་པའི་གི་མི་ཅིག་འབད་དེ་འབད་བ་ཅིན་རྒྱལ་ཁབ་ཀྱི་སྐོར་ལས་ཧ་མ་གོ། རྒྱལ་སྲུང་གི་སྐོར་ལས་ཧ་མ་གོ། རོགས་ངེས་པར་མཁོ་བའི་གི་ཞབས་ཏོག་ཞུ་དགོཔ་འདི་ཁྲིམས་དང་འཁྲིལ་ཏེ་ཞུ་དགོཔ་མས། ཏེ་ཨ་ནི་འབད་བ་ཅིན་ད་མ་ངལ་གསོ་མ་བྱིན་མི་དང་གླ་ཐིམ་མར་ཕབ་བཏང་ཨ་ནི་བཟུམ་འབད་མི་ཁྲིམས་འདི་འགྱོ་ད་འདི་ལུ་ཕོག་སྟེ་འོང་ལགས། དེ་འབདཝ་ད་ངེས་པར་མཁོ་བའི་གི་ཞབས་ཏོག་སྐབས་ལུ། ལགས་སོ། ཁས་བླངས་ཀྱི་ཞབས་ཏོག་སྐབས་ལུ་མེན། ལགས་སོ་ལགས་སོ། ད་ཅི་ད་རྒྱལ་སྲུང་གི་ཏེ་ལོ་ཚད་འདི་35ཚུན་ཚོད་ཏེ་རྒྱལ་སྲུང་གི་ལོ་ཚད་འདི་ཚང་ཞིནམ་ལས་བདེ་སྲུངཔ་གི་ཏེ་ད་ཞབས་ཏོག་གི་དེམ་ནང་ལུ་ཏེ་ད་འཛུལ་ཞུགས་འབད་དགོ་པའི་གི་དེམ་ཅིག་འདུག་ལགས། ཏེ་འདི་ཚུ་ག་དེ་སྦེ་ཡོདཔ་ཨིན་ན། ལགས། ད་ཨིན་ཅི་མིན་ཅི་ཏེ་བདེ་སྲུངཔ་གི་འདི་ནང་ལུ་ད་ཞབས་ཏོག་ནང་ལུ་འཛུལ་དགོཔ་ཨིན་ན། ཏེ་ཡང་ཅིན་འཛུལ་དགོཔ་འདྲཝ་ཅིག་འབད་བ་ཅིན་རྒྱལ་སྲུངཔ་གི་ནང་ལས་ཏེ་བདེ་སྲུངཔ་ནང་འཛུལཝ་ད་སྦྱོང་བརྡར་ལོགས་སུ་སྦེ་འབད་དགོཔ་ཡོདཔ་ཨིན་ན། དེ་གི་ཁ་གསལ་ཅིག་གསུང་གནང་ཚུགས་པ་ཅིན། ལགས་སོ། ད་དང་པ་ར་སྐྱེས་ལོ་35ཚུན་ཚོད་འདི་རྒྱལ་སྲུངཔ་སྦེ། ལགས་སོ། ཏེ་35ལས་བདེ་སྲུངཔ་མེན་ལགས། 35ལས་45ཚུན་ཚོད་འདི་རྒྱལ་ཟུར་སྦེ་རྒྱལ་སྲུང་ཟུར་འཇོག་པ་སྦེ་རི་ཛར་ཝིསཊ་ཟེར་ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཕྱག་ཞུ་དགོ་ལགས། དེ་ལས་ཕྱག་ཞུ་དགོ་ཟེར་རུང་ད་ཅི་ཞུ་བ་ལགས། རྒྱལ་སྲུང་ཟུར་འཇོག་པ་གི་སྐབས་ལུ་འདི་ད་རང་ཧེ་མ་རྒྱལ་སྲུངཔ་སྦེ་ཞུཝ་ད་ལོ་15 16 ཕྱག་ཞུ་ཚརཝ་མས། ཏེ་ཁས་བླངས་ཀྱི་འབད་རུང་ངེ་ཏེ་རྒྱལ་སྲུང་ཟུར་འཇོག་པ་འབདཝ་ད་གནམ་མེད་ས་མེད་ཅིག་འགན་མེད། ཏེ་རྒྱལ་ཁབ་ར་ཁག་ཆེ་ཡར་སོང་པ་ཅིན་ངེས་པར་མཁོ་བའི་གི་ཞབས་ཏོག་ཞུ་ནི་མ་གཏོགས་ཏེ་འདི་ནང་ལུ་འགན་ཞུ་མེད་ཟེར་ཞུ་ནི་ཨིན་ལགས། ཏེ་སྐྱེས་ལོ་45རྒྱལ་སྲུང་ཟུར་འཇོག་པ་གི་ཏེ་ཨ་ནི་གི་འབྲེལ་བའི་གི་སྒང་ལས་ཏེ་ཁྱོད་རྒྱལ་སྲུངཔ་སྦྱོང་བརྡར་འབད་ཞབས་ཏོག་ཞུ་རྒྱལ་སྲུངཔ་སྦེ་རྒྱལ་སྲུང་དང་འབྲེལ་བའི་གི་འགན་ཚུ་ག་ར་གྲུབ་ཚར་བས་ལགས། སྐྱེས་ལོ་45ལས། ཏེ་སྐྱེས་ལོ་45ལས་འབདན་ཏེ་ར་ད་རུང་རྒྱལ་ཁབ་ཕྱག་ཞུ་ནི་བདེ་སྲུངཔ་སྦེ་ཕྱག་ཞུ་ནི་ཟེར་བ་ཅིན་ཏེ་ཨིན་ཅི་མིན་ཅི་བདེ་སྲུངཔ་འབད་དགོ་ཟེར་མེན། ཏེ་ཁས་བླངས་ཀྱི་ཐོག་ལས་ཏེ་རང་བདེ་སྲུངཔ་སྦེ་ཕྱག་ཞུ་རུང་ཡང་འོས་འབབ་དང་གོ་སྐབས་ཡོད་ཟེར་ཏེ་རོགས་མངའ་བདག་རིན་པོ་ཆེ་གི་ཁ་ཐུག་ལས་ཐུགས་ཀྱི་དགོངས་པ་ཨིན་ལགས། འདི་ཡང་ད་ཅི་ང་བཅས་མཁྱེན་དགོཔ་འདི་ལགས། རྒྱལ་སྲུང་འདི་མ་པ་གོ་སྐབས་ཨིན། ཨིན་དེ་འབད་རུང་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འགན་ཁུར་ཅིག་ཡང་འབད་དོ་བ་ཡ། ཁྲིམས་ཀྱི་ཁ་ཐུག་ལས་རྒྱལ་ཡོངས་ཞབས་ཏོག་ཨིན་ཅི་མིན་ཅི་ཞུ་དགོཔ་ཅིག། བདེ་སྲུང་འདི་ཁས་བླངས་ཀྱི་གཙུག་སྡེ་ཅིག་མས་ལགས། ཁས་བླངས་ཀྱི་ལས་འགུལ་ཅིག་མས་ལགས། ཨ་ནི་གཉིས་ཀྱི་དབྱེ་བ་ཡོད། གཅིག་ཁྲིམས་ཀྱི་ཁ་ཐུག་ལས་འབད་དགོཔ། གཅིག་ཁས་བླངས་ཀྱི། ཏེ་ཨ་ནི་སྦེ་འབད་ཞིན་ན་ཁས་བླངས་ཀྱི་ཁ་ཐུག་ལས་ཨིན་མི་འདི་ག་ཅི་ར་འབད་དེ་འབད་རུང་ངོ་ཆེ་བ་ལགས། ཁོ་ཨིན་ཅི་མིན་ཅི་ཨ་ནི་ཁྲིམས་ཀྱི་ཁ་ཐུག་ལས་འབད་དགོཔ་སྦེ་ཟེར་རུང་འོང་མེན་པས། ཏེ་རོགས་ག་གིས་ཡང་ཏེ་ཁྱོད་ཨིན་ཅི་མིན་ཅི་འགྱོ་དགོ་ཟེར་འོང་མེན། ཁོ་ར་སེམས་ཀྱི་ལས་ར་ཏེ་ ཁས་བླངས་འབད་དེ་འོངམ་མས་ཟེརཝ་ད་ཨ་ཙི་ངོ་ཆད་པ་སྨོ་ལགས། ལགས། ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཏེ་བདེ་སྲུངཔ་སྦེ་ཕྱག་ཞུ་ནི་ཟེར་བ་ཅིན་སྐྱེས་ལོ་45མཇུག་བསྡུ་ཅི། བདེ་སྲུངཔ་ལུ་སོར་འགྱུར་འབད་ནི་གི་གོ་སྐབས་ཨིན། དེ་སྒང་ལས་ད་རྒྱལ་སྲུངཔ་མེན། དེ་སྒང་ལས་བདེ་སྲུངཔ་སྦེ་ཨིན་ཅི་མིན་ཅི་འབད་དགོཔ་ཟེར་མི་རང་གི་ཁས་བླངས་ཀྱི་ཐོག་ལས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་འགོ་ར་མ་བཙུགས་སྨོ་ལགས། རྒྱལ་སྲུང་ད་གནམ་ལོ་2024ལུ་འགོ་བཙུགས་ནི་མས། 24 ལས་འགོ་བཙུགས་མི་ཤོག་ཐེངས་དང་པ་འདི་གིས་རྒྱལ་ཟུར་པ་ལུ་ལྷོདཔ་ད་ཏེ་ད་ལོ་ཧ་ལམ་ཅིག་ཡོདཔ་སྨོ་ལགས་བར་ན་ལུ། ཏེ་ཨ་ནི་སྦེ་བལྟ་བལྟཝ་ད་ལོ་ཉུང་ཤོས་ར་ཏེ་ཧ་ལམ་ཅིག་27 28 29 དེ་ཅིག་འོང་ནི་མས་པ་ལགས། ང་བཅས་ཀྱི་ཤོག་ཐེངས་དང་པ་གི་རྒྱལ་ཟུར་པ་ཐོན་ཚུན་ཚོད་ལུ་ཧ་ལམ་ད་རེས་ལས་རྩིས་ཏེ་འབད་བ་ཅིན་ཏེ་ལོ་30 དེ་ཅིག་འོང་སྲིད་ནི་མས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཚུ་རུང་བདེ་སྲུངཔ་ལུ་སོར་འགྱུར་སྦེ་ཕྱག་ཞུ་ནི་ཟེར་བ་ཅིན་དང་པ་ར་ཏེ་དམག་སྦྱོང་དང་ཨ་ནི་འདི་ཚུ་འདི་ཏེ་ཧེ་མ་ལས་ར་འབད་ཚརཝ་མས། ཨིན་རུང་ཡང་བདེ་སྲུངཔ་དང་འབྲེལ་བ་འབད་རུང་དམིགས་བསལ་གྱི་སྦྱོང་བརྡར་འབད་དགོ་པ་ཅིན་ད་བདེ་སྲུངཔ་གི་ནང་ལུ་ཨ་ནི་ཤེས་དགོཔ་ཨིན་མས། ཁྱེད་ཨ་ནི་མ་ལྷབ་པས་ཨ་ནི་འབད་དགོཔ་ཨིན་ཟེར་བ་ཅིན་འདི་རུང་བདེ་སྲུངཔ་གི་རྒྱལ་པོའི་གི་བཀའ་ཁྲིམས་རྒྱལ་སྲུང་གི་སྒྲིག་གཞི་རྒྱལ་སྲུང་གི་བརྡ་འཕྲིན་དང་འཁྲིལ་ཏེ་གིས་སྦེ་ཡང་ཉུང་དེ་ལས་རྒྱལ་སྲུང་གི་མོས་སྐབས་མ་པ་སོར་འགྱུར་གྱི་གོ་སྐབས་རང་སྤྲོ་བ་དང་དང་འདོད་ཡོད་པ་ཅིན་ཡོད་ཟེར་ལམ་ཨ་ནི་སྦེ་དེ་བཟང་བཞག་མི་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་དོགས་པ་ཡོད་མི་འདི་འདི་མས་ལགས། ད་ན་གཞོན་ཚུ་སྐྱེས་ལོ་18ཏེ་ད་ལོནམ་ད་ལུ་ཏེ་སྐྱེས་ལོ་18ལངམ་ད་ལུ་ཏེ་ད་རྒྱལ་སྲུངཔ་གི་སྦྱོང་བརྡར་ནང་ལུ་བཅའ་མར་གཏོགས་དགོ་ཟེར། ཏེ་དུས་ཚོད་ཨ་ནེམ་ཅིག་ཁར་ར་རྐྱེན་ངན་ཅིག་ཕོག་སྦེ་སྦེ་ཏེ་ད་ཅི་དྲག་ཤོས་ཀྱིས་དུམ་གྲ་ཅིག་གསུངས་གནང་སྟེ་རྐྱེན་ངན་ཅིག་ཕོག་སྟེ་གིས་སྦེ་ཏེ་ཕར་འགྱངས་ཏེ་ད་གསོ་བའི་འཕྲོད་བསྟེན་ལས་བརྟེན་ཏེ་གིས་སྦེ་ཕར་འགྱངས་འབད་དགོཔ་ཐོན། ཏེ་དེ་ལས་ལོ་བདུན་བརྒྱད་དེ་ཅིག་གི་རྒྱབ་ཁ་ལས་ཏེ་ད་ཨ་ཙི་ཅིག་གཟུགས་ཀྱི་ལྕོགས་གྲུབ་ཅིག་ཏེ་ལེགས་ཤོམ་སྦེ་ཏེ་ད་ཚ་ཁ་ཚུད་པའི་དུས་ཚོད་ནང་ལུ་རྒྱལ་སྲུང་ནང་ལུ་ཏེ་སྦྱོང་བརྡར་འབད་ནི་ཟེར་བ་ཅིན་གོ་སྐབས་ག་དེ་སྦེ་ཡོད་ག་ཟེར་བའི་གི་ད། ལགས་སོ་ལགས། ད་སྦྱོང་བརྡར་གྱི་ནང་ལས་དང་པ་ར་ཏེ་མང་ཆེ་བ་གིས་ར་གོ་སྐབས་ཞུ་སྟེ་རོགས་ལོངས་སྤྱོད་ཏེ་རྒྱན་འབག་ཏེ་རེ་རེ་གཉིས་གཉིས་སྟབས་མ་བདེ་བའི་གི་ནང་ལས་འབདན་ཡང་ཆ་དཔྱེ་འབད་བ་ཅིན་ཆོས་སྐོར་ཞུ་མི་ཆ་ཁྱབ་རོགས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་ཡི། ཏེ་ཁོང་གིས་ཆོས་བསྟན་པ་འཛིན་སྐྱོང་སྤེལ་གསུམ་འབད་མི་དེ་ར་རྒྱལ་ཁབ་ཀྱི་དོན་དག་ལུ་ཞབས་ཏོག་ཨིན་མས་ཟེར་ཏེ་ཡང་ཆ་ཐོབ་སྟེ་འོང་། ཏེ་སྒྲིག་གཞི་གི་ནང་ལུ་ཐོན་འོང་ལགས། ཏེ་ལ་ལུ་ཅིག་ད་ཅི་ཞུ་དོ་བཟུམ་གསོ་བའི་སྡེ་ཁག་མེད་པ། ཏེ་ཨ་ནི་བཟུམ་སྦེ་ཡང་ཆ་གི་དབྱེ་ཁག་ཅིག་ཡོད་ལགས། ཏེ་ཡང་ཆ་གི་དབྱེ་ཁག་ཟེར་མི་དེ་རོགས་ཀྱི་དེ་ལས་ཡང་ཆ་ཐོབ་ཞིནམ་ལས་རྒྱལ་སྲུང་གི་སྦྱོང་བརྡར་ཏེ་འབད་མི་དགོ། དེ་ལས་ཞབས་ཏོག་གི་འགན་ཁུར་ཡང་མི་ཕོག་ལགས། ཏེ་ལ་ལུ་ཅིག་ལུ་འདི་ཡང་ཆ་མེན་པར་ཕར་འགྱངས་ཟེར། ཅིག་སྐྱེས་ལོ་18འདི་ལང་ནུག། སློབ་རིམ་12པ་ཡང་མཇུག་བསྡུ་ནུག། དེ་འབདཝ་ད་སྟབས་ལེགས་ཏེ་དབང་གིས་སྟབས་མ་བདེཝ་རེ་ཤུགས་སྦེ་ར་ཐོན། ཏེ་ད་སྤྲོ་བ་ཡང་ཡོད། དང་འདོད་ཡང་ཡོད། ཏེ་འགན་ཡང་འབག་ནི་ཕྱག་ཡང་ཞུ་ནི། དེ་འབདཝ་ད་ང་ལུ་སྟབས་མ་བདེཝ་ཨ་ནི་བཟུམ་ཅིག་ཐོན་དོ། ཏེ་ང་ད་ལྟོ་སྐབས་དེ་ཅིག་ཕར་འགྱངས་ཅིག་དགོ་པས་ཟེར་ཞུ་ཚིག་ཅིག་བཙུགས་ད་པ་ཅིན་ཏེ་འདི་བརྟག་ཞིབ་ཅིག་འབད་ཞིནམ་རོགས་འཛིན་སྐྱོང་བཀོད་ཚོགས་ཀྱིས་ཕར་འགྱངས་གནང་དོ་ལགས། ཕར་འགྱངས་འདི་ལོ་རེ་རེ་ལགས། དུས་ཅི་གི་ཤོག་ཐེངས་ཀྱི་ནང་ལུ་ཨིན་པས། ཅིག་འོས་འབབ་འདུག། གནས་སྟངས་ཏན་ཏན་ཨིན་མས། ཏེ་ཕར་འགྱངས་ཨིང་སྐད་ནང་འབད་བ་ཅིན་ཌི་ཕར་མེནཊ་ཟེར། ཨ་ནི་ཐོབ་ཞིནམ་ལས་ཏེ་ཕར་འགྱངས་ཀྱི་དུས་ཡུན་འདི་མཇུག་བསྡུ་ཅི་ཏེ་འོང་དགོ་པས་ར་གསུངས་ལགས། ཨིན་རུང་ཡང་འཕྲལ་འཕྲལ་སྐབས་སླབ་མི་ཤེས་པ་སྨོ། ད་མི་ཐུགས་རྐྱེན་རེ་བྱུང་སྟེ་ནཝ་ཚཝ་རེ་ཕོག་སྨན་བཅོས་འབད་དགོ་འབད་བ་ཅིན་ཏེ་ལ་ལུ་ཅིག་ཟླཝ་བཞི་ལྔ་ནང་དྲག་མི་ཡང་འོང་། ལ་ལུ་ཅིག་ལོ་གསུམ་བཞི་ནང་ཡང་མ་དྲག་མི་འོང་མས་པ་ལགས། ཁྱོད་ཀྱི་དྲི་བ་འདི་ཨ་ནི་མས་པ་ལགས། ད་ལྟོ་ཡུན་རིངམོ་སྦེ་ར་ལོ་གཅིག་ཕར་འགྱངས་བྱིན། ཏེ་སང་ཕོད་ཡང་གནས་སྟངས་སྐྱོ་དྲགས་འདུག། ཕར་འགྱངས་བྱིན་དགོཔ་ངེས་ཏིག་ཨིན་མས། ད་རུང་ཕར་འགྱངས་གནང་ཡི། ད་རུང་གཞེས་ཕོད་ཡང་ཏེ་གནས་སྟངས་འདི་ལེགས་བཅོས་མ་འགྱོ་བས། ད་རུང་ཕར་འགྱངས་བྱིན། ཏེ་ཡུདཔ་ཐེངས་ཅིག་ཁ་ལས་ཕར་འགྱངས་བྱིན་བྱིན་སྦེ་སྐྱེས་ལོ་27དེ་ཅིག་ལང་ད་པ་ཅིན་ཏེ་དེ་འཛིན་སྐྱོང་བཀོད་ཚོགས་ཀྱིས་བསྐྱར་ཞིབ་ཅིག་འབད་འོང་ལགས། ཝའི་ཨིན་མས། ཁོ་རོགས་ཧེ་མ་ཕར་འགྱངས་ཅིག་བྱིན། ཁོ་ར་སྤྲོ་བ་དང་འདོད་དེ་དེ་འབདཝ་ད་ཕར་འགྱངས་ལོ་གཅིག་གི་མཇུག་ལས་མཇུག་བསྡུ་ཏེ་བཏུབ་པས། ཏེ་ལོག་གོ་སྐབས་ཞུ། དེ་འབདཝ་ད་ལོ་ལྔ་ལྔ་དྲུག་དྲུག་བདུན་བདུན་ཡར་བའི་སྒང་ལས་ད་ལོ་ན་ཚད་ཡར་འགྱོཝ་མས། རྒྱལ་སྲུང་གི་སྦྱོང་བརྡར་འདི་གཙོ་བོ་ར་ན་གཞོན་ཆ་ཁྱབ་ཏེ་ལང་ཚོ་དར་བའི་གི་དུས་ལུ་ཟེར་ཏེ་ང་བཅས་ར་གསར་འགྱུར་ལེགས་བཅོས་ཀྱི་དམིགས་གཏད་དང་ཤུགས་ཚད་འདི་ཨ་ནི་ཅིག་ཁར་ལུ་མས་ལགས། ཏེ་ཨ་ནི་གིས་ཕན་པ་ཅིག་འོང་ག་མི་འོང་ག་ཟེར། གཉིས་པ་ཟེརཝ་ད་ལུ་སྐྱེས་ལོ་ཨ་ནི་ཅིག་ཡར་སོང་པ་ཅིན་བསྙེན་གནས་སྡོམ་ཡར་སོང་། རོགས་ལ་ལུ་ཅིག་མར་ཨ་ལོ་ཆུང་ད་ལོ་17 18ནང་19ནང་ལུ་སྦྱོང་བརྡར་འབད། ལ་ལུ་ཅིག་བསྙེན་རྐྱབ་བསྙེན་ཨ་ནི་སྦེ་ཡར་སོང་པ་ཅིན་མར་གཅིག་ཁར་འཐབ། ལོ་ཚད་ཀྱིས་འབད་རུང་འབད་རུང་མཐོ་ཐོག་དང་མཐོ་དམན་གྱི་ཁྱད་པར་ཞུགས་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། འཛིན་སྐྱོང་བཀོད་ཚོགས་ཀྱིས་བལྟ་ཞིནམ་ཏེ་ཡུན་རིང་ར་རན་པ་ཅིན་ཧེ་མ་ཕར་འགྱངས་བྱིན་མི་འདི་ཡང་ཆ་ལུ་འགྱུར་ནི་གི་དབང་ཚད་སྦེ་སྤྲོད་བཞག་སྟེ་ཡོད། ཏེ་ཨ་ནི་གནས་སྟངས་བསྐྱར་ཞིབ་འབད་དེ་གིས་སྦེ་ཏེ་འཛིན་སྐྱོང་བཀོད་ཚོགས་ཀྱིས་མཛད་ད་འོང་ཟེར་ཞུ་ནི་ལགས། ལགས་སོ། ལགས་སོ། ཅིག་ད་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད། ཏེ་ད་ཁག་ཆེ་བ་ཅིག་ད་ང་བཅས་ར་ཨིང་སྐད་ནང་འབད་རི་ཕེ་ཤར་ཀོར་སི་ཟེར་ཏེ་ད་ཁ་གསོ་གི་སྦྱོང་བརྡར་ཨིན་མས་ལགས། ཏེ་འདི་ཚུ་ཏེ་ད་ང་བཅས་ར་གི་ཡོན་ཏན་ག་ཅི་ར་ལྷབ་སྟེ་གིས་འབད་ས་ཅིག་རུང་ཏེ་ད་བརྗེད་ནི་ཡང་མང་དྲགས། ཏེ་དེ་ལས་ཏེ་རྙིངམ་འགྱོ་ནི་ཡང་མགྱོགས་དྲགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ང་བཅས་ར་གིས་དུས་མཐུན་སྦེ་བཞག་ནི་གི་དོན་ལུ་ཏེ་ད་ཁ་གསོ་གི་ལས་རིམ་ཚུ་ཡང་ག་དེ་སྦེ་ཡོད་ག་ཟེར་བའི་གི་དོགས་པ་ཟ་མི་འདུག་ལགས། ཏེ་འདི་ཚུ་ག་དེ་སྦེ་ཡོད་ག། ད་རྒྱལ་སྲུངཔ་ད་སྤྱིར་བཏང་འབྲུག་པའི་མི་ཏེ་ད་ལྟོ་ སྐབས་སུ་བབ་པ་རྒྱལ་སྲུང་གི་སྐོར་ལས་ང་བཅས་གསུང་གྲོས་གནང་འབདཝ་ད་རྒྱལ་སྲུངཔ་ཆ་ཁྱབ་རོགས་མ་དམིགས་བསལ་གྱི་སྦྱོང་བརྡར་འབད་ག་ཅི་ནང་འབད་དེ་འབད་རུང་ཏེ་འདི་ཁྱོད་ར་གིས་གསུང་དོ་བཟུམ་སྦེ་རྒྱུན་མཐུད་དེ་གི་སྦེ་ཏེ་ཡོན་ཏན་འདི་འཇེབ་འདི་འཇམ། ཏེ་ཞབས་ལཱ་ཁག། འདི་ནང་ལུ་ཡང་བཅོས་ནི་ལཱ་ཁག། ཏེ་འདི་ནང་ལུ་ཡང་ཏེ་ཡོན་ཏན་འདི་སོ་ཡི་སོ་སྦེ་དེང་སང་གི་དུས་ལུ་སྨོ་ཤིག་ལགས། ཏེ་དུས་མཐུན་སྦེ་བཞག་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་དུས་མཐུན་གྱི་སྦེ་སྦྱང་ནི་འདི་ལའིཕ་ལོང་ལར་ནིང་མི་ཚེ་གཅིག་འདི་སྦྱང་ནི་ལང་ཤོར་འདི་ར་བསྟེན་བྱིན་དགོ་ལགས། དང་པ་ར། ཏེ་འདི་འདི་རྒྱལ་སྲུང་ནང་ལས་སྦྱོང་བརྡར་མཇུག་བསྡུ་རང་ལཱ་གཡོག་ཅིག་འབད་དེ་འབད་རུང་འདྲ་ཆོས་ཡོན་ཏན་འཕྲོ་མཐུད་བཏང་སྟེ་འབད་རུང་འདྲ་ག་ཅི་འབད་རུང་ཏེ་ཅིག་འགན་རང་ལུ་ར་ཕོག་སྟེ་འོང་ལགས། ཏེ་ག་དེ་དྲག་དྲག་མི་ཚེ་གཅིག་ཡོན་ཏན་སྦྱང་ནི་རིག་རྩལ་ལྷབ་ནི་ཟེར་མི་ལུ་མཇུག་བསྡུ་ནི་ད་རེས་ནངས་པ་སླབ་འདུག་པ་ལགས། ཁྱོད་ཆོས་ལྟ་ཡི་ག་ཟེར། ང་ཆོས་ལྟ་ཚར་ཡི་ཟེར། ག་དེ་ཅིག་ལྟ་ཡི་ཟེར་ན་སློབ་རིམ་ཨ་ནི་ཅིག་ལྟ་ཡི། ཤེས་རིག་སློབ་གྲྭ་མཐར་འཁྱོལ་ཟེར། ཏེ་ཨ་ནི་འདི་དུས་མཐུན་མེད་པའི་གི་ལོ་རྒྱུས་མས་པ་ལགས། ཏེ་མི་ཚེ་གཅིག་དུས་མཐུན་གྱི་སྦྱོང་བརྡར་འདི་ཁག་ཆེཝ་སྦེ་དང་པ་ར་ཁོང་ར་གི་ལང་ཤོར་བཟུམ་ཅིག་སྦེ་བསྟེན་འགྱོ་དགོ་ལགས། ཨིན་རུང་ཡང་ད་དྲི་བ་ལ་ལུ་ཅིག་གིས་ད་རྒྱལ་སྲུང་དང་འབྲེལ་བའི་གི་སྦྱོང་བརྡར་འབད་མི་འདི་ཏེ་རི་ཕྲེ་ཤར་ཀོརསི་ཟེར་ཏེ་བསྐྱར་གསོ་གི་གོ་སྐབས་དང་སློབ་སྦྱོང་འདི་ཚུ་དེ་སྦེ་ཐོབ་ག་ཟེར། ད་འདི་འདི་དམིགས་བསལ་སྦེ་འབདཝ་ལུ་དང་པ་ར་སྦྱོང་བརྡར་ལོ་རེ་རེ་མས། ལོ་རེ་རེ་ལུ་ཨ་ལོ་10000་རེ་10000་རེ་སོང་འབདཝ་ད་ལུ་ཏེ་མང་ཆེ་བ་ཅིག་རོགས་མ་སྦྱོང་བརྡར་ལྟེ་བའི་ནང་ལུ་རྒཔོ་འདི་ར་སྡོད་འོང་ཟེར་མནོཝ་མས་ལགས། ཏེ་ཨ་ནི་དུས་མཐུན་སྦེ་རང་གིས་ལྷབ་མི་ཤེས་མི་རྐྱབ་མི་འདི་ཚུ་བཞག་ནི་འདི་ར་ག་ཅི་གིས་ཕན་ཐོགས་སྨོ་ཟེར་བ་ཅིན་ཨ་ནི་ཞབས་ཏོག་གི་དུས་ཡུན་འདི་གིས་ལགས། ཨ་ནི་ཧེ་མ་ལྷབ་མི་འདི་ཞབས་ཏོག་ཞུ་བའི་སྐབས་ལུ་གཡོག་བཀོལ་ནི་གི་ཅིག། གཡོག་བཀོལཝ་ད་ལུ་ཡང་ཏེ་རང་གིས་སྦེ་ཧེ་མ་འདི་ཨ་ནི་སྦེ་ལྷབ་ཅི། ད་ད་རིས་ཧེ་མ་ལྷབ་མི་མི་བཏུབ་པས། ད་ང་ཞབས་ཏོག་ཞུ་དགོ་པ་ཅིན་ད་རུང་ང་ར་གིས་ལྷབ་དགོ་པས་ཟེར་རང་གིས་སྦེ་ར་རི་ཕྲེ་ཤར་ཀོརསི་ཏེ་བསྐྱར་གསོ་གི་ཨ་ནི་འབད་ནི་ཅིག། ཏེ་དགོས་མཁོ་ར་ཆེ་བ་ཅིན་ལ་ལུ་ཅིག་འབད་བ་ཅིན་རྒྱལ་སྲུང་གི་ཁ་ཐུག་ལས་ཡ་ཧེ་མ་ཁྱོད་ལུ་ཨ་ནི་སྦེ་བསྟན་ཅི། ད་ང་བཅས་ར་ཐུགས་འགན་རེ་འཇུ། དེ་ལས་འདི་གི་ནང་ལུ་ཨ་ནི་སྦེ་གདོང་ལེན་འབད་ནི་འཚོལ་ནི་བཅའ་ནི་སྲུང་སྐྱོབ་འབད་ནི་གི་འབད་བ་ཅིན་ད་འཕྲུལ་ཆས་གསརཔ་གནས་སྐབས་གསརཔ་ཡོད་ཟེར་བ་ཅིན་ཏེ་དམིགས་བསལ་གྱི་སྡེ་ཚན་ཆུང་ཀུ་ཆུང་ཀུ་འབད་ནི་གི་འདི་གོ་སྐབས་འོང་། དེ་འབདཝ་ད་མང་ཆེ་བ་ཅིག་ཏེ་སྦྱོང་བརྡར་ལྟེ་བ་ཚུ་ནང་སྦྱོང་བརྡར་འབད་དེ་ར་སྡོད་འོང་། ཏེ་ཞབས་ཏོག་གི་སྐབས་ལུ་ལོ་15་དེ་ཅིག་འདུག། ཨ་ནི་གི་ནང་འཁོད་བཞུགསཔ་ད་ལུ་རང་ལྷབ་མི་འདི་བཅོས་ནི། ཏེ་རྙིངམ་འགྱོ་སྟེ་འབད་བ་ཅིན་ལྷབ་ནི། གསུམ་པ་ཟེརཝ་ད་ལུ་གསུམ་པ་མ་ཡང་མ་པ་དང་པ་ཨིན། ད་ཅི་ཞུ་མི་འདི་ཏེ་ཨ་ནི་མི་ཚེ་གཅིག་གི་ལང་ཤོར་མི་ཚེ་གཅིག་ཡོན་ཏན་འདི་བསྐྱར་གསོ་འབད་འབད་ལྷབ་ནི་གི་འདི་ལང་ཤོར་འདི་བསྟེན་བྱིན་དགོཔ་འདི་ཏེ་མ་བསླབ་སྟོན་པ་དང་ཏེ་རྒྱལ་སྲུང་ཡིག་ཚང་གི་འགན་ཁུར་ཨིན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ཅིག་ད་ད་ཚུན་ཚོད་ཏེ་ལོ་གསུམ་དེ་ཅིག་ལྷགཔ་ཅིག་གི་རིང་ལུ་ཕྱག་ལཱ་ཏེ་ད་དཔྱད་ཡིག་ཚུ་ཟིན་བྲིས་བཏབ་སྟེ་གྲོས་བསྟུན་འབད་འབད་ཏེ་ད་ཕྱག་ལཱ་མང་ཤོས་ཚུ་ཅིག་ར་གནང་ནུག་ལགས། ད་ཨ་ནི་འབད་འབདཝ་ད་ལུ་མཇུག་ཅིག་ད་དྲག་ཤོས་ཀྱི་ཏེ་ད་རྒྱལ་སྲུང་གི་སྦྱོང་བརྡར་འདི་འགོ་བཙུགས་ཏེ་ལོ་ཡུདཔ་ཅིག་ཏེ་ད་འདི་ཚུ་ཏེ་ལོ་20་དེ་ཅིག་གི་ཤུལ་ལས་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་འདི་གིས་ཏེ་ང་བཅས་རའི་རྒྱལ་ཁབ་ནང་ལུ་ད་ཕན་ཐོགས་ག་དེ་སྦེ་འབྱུང་ནི་ཨིན་ན། ཏེ་དེ་ལས་དྲག་ཤོས་ཀྱི་རེ་ཆེ་ཅིག་ག་དེ་སྦེ་ར་བསྐྱེད་དོ་ག་ཅིག་ཐུང་ཀུ་ཅིག་གསུང་གནང་ཚུགས་པ་ཅིན་ལགས། ད་དང་པ་ར་གྲུབ་འབྲས་དང་འདི་ག་དེ་སྦེ་འབྱུང་དོ་ག་མི་འོང་ག་ནམ་འབྱུང་བ་གི་དྲི་བ་ཅིག་བཀོད་དགོ་ལགས། ཏེ་ད་ལྟོ་ང་བཅས་ཀྱི་རྒྱལ་སྲུང་དང་ཅོག་ར་འཐདཔ་ཡོད་པའི་གི་ཏེ་ལས་རིམ་གཞན་མི་རྒྱལ་ཁབ་ནང་ལུ་ཡང་འདུག། ཨ་ནི་ཚུ་ནང་ལུ་ལྟ་སྐོར་ནང་ཡང་འགྱོ་ཡི། འབྲེལ་བ་ཡང་འཐབ་ཅི། ཏེ་ཁོང་གི་ད་ང་བཅས་ཀྱི་ཨ་ཙི་མི་འདྲ་ལགས། ང་བཅས་ཀྱི་འདི་ཨ་ཙི་མ་འདྲཝ་ཡོད། ལགས་སོ། ཁོང་གི་འདི་དམག་སྦྱོང་རྐྱངམ་ཅིག་མས་ལགས། ལགས་སོ། ཏེ་ང་བཅས་ཀྱི་ནང་ལུ་འདི་དམག་སྦྱོང་འདི་ཉུང་སུ་རིག་རྩལ་དང་འཚོ་ཐབས་ལག་ཤེས་ལ་སོགས་པ་མངམ་འབདཝ་ད་ལུ་ཁོང་ཡ་ལས་མེན་ཝའི་ང་བཅས་ཀྱིས་འབད་མ་ཚུགས་མི་འདི་ཁྱེད་ཀྱིས་འབད་ནི་མས་ཟེར། ང་བཅས་འདི་ད་འབད་དགོ་མནོ་རུང་ཨ་ནི་གཞན་མི་ཚུ་བཙུགས་མ་ཚུགས་པར་དམག་སྦྱོང་གུ་ར་ཐུག་སྟེ་ཡོད་པས་ཟེར་ལགས། ཏེ་ཁོང་གིས་སླབ་མས་ལགས། ད་ཁྱོད་ར་གི་ལས་རིམ་ལེགས་ཤོམ་འདུག། གྲུབ་འབྲས་འདི་ལོ་གཅིག་གཉིས་ནང་ལུ་རེ་བ་མ་བསྐྱེད་སྨ་རེ་ཟེར། ཨ་ནི་འདི་ཏེ་ནུས་པ་འདི་གི་ཕན་པ་འདི་གི་དམིགས་ཡུལ་ཚུ་ལོ་ངོ་དགུ་བཅུ་ཐམ་གྱི་ནང་ལུ་འགྲུབ་པའི་གི་སྒང་ལས་ཨ་ནེམ་ཅིག་གི་སྐབས་ལུ་ཐོབ་ཚུགས། ཁྱོད་ར་མ་ཚབ་གྲུབ་འབྲས་བཏོན་ནི་གི་ཚབ་འདི་མ་སྡོད་ཟེར། དང་པ་ར་ཏེ་ང་བཅས་ར་གྲུབ་འབྲས་ཐོན་ཐོན་ལུ་དུས་ཡུན་ནང་འགོར་ཐོནམ་ད་ལུ་ཏག་ཏག་ཁེམ་ལེགས་ཤོམ་སྦེ་ར་ཐོན་འོང་། ག་ཅི་བཟུམ་ཅིག་གི་གྲུབ་འབྲས་ཐོན་འོང་ཟེར་བ་ཅིན་དང་པ་ར་ན་གཞོན་ཆ་ཁྱབ་ཀྱི་རྒྱུད་ལུ་ཏེ་དམིགས་ཡུལ་འདི་ཨ་ནི་ལགས། ལགས། ཁོང་ར་གི་རིག་རྩལ་གོ་མ་ཁྲེ་རིག་རྩལ་ལག་ཤེས་འཇོན་ཐང་དང་ལྕོགས་གྲུབ་འདི་ད་ལྟོ་དང་ཕྱདཔ་ད་འདི་ལགས། ལེ་ཤ་གི་མ་འོངས་པ་ན་གཞོན་ལུ་ཡོད། གཉིས་པ་ཟེརཝ་ད་ལུ་ཏེ་ཁོང་ར་གི་བསམ་པ་སེམས་བསྐྱེད་ཀུན་སྤྱོད་རྣམ་གཞག་ལགས། ལེགས་ཤོམ། དེ་ནང་དེ་ཉིད་ལས་འགྲུབ་པའི་གི་མི་ཟེརཝ་ད་ལུ་ང་བཅས་ར་གི་ཐུན་མོང་གི་ངོ་རྟགས་འདི་ཧ་གོ། རྩ་བ་གསུམ་ལུ་ཕྱག་ཞུ་ནི་དད་དམ་ལྷོད་མེད་སྦེ་ཕྱག་ཞུ་ནི་འདི་ད་ལྟོ་ཡོད་པའི་གུ་ལུ་ཤུལ་ལས་འདི་ལེ་ཤ་གིས་དྲག་འབདཝ་ད་ད་ཅི་འགོ་དང་པ་ང་བཅས་གཉིས་འགོ་བཙུགས་མི་རྒྱལ་ཡོངས་དམིགས་ཡུལ་འདི་འགྱུར་བ་མེད། རྒྱལ་ཡོངས་དམིགས་ཡུལ་ལུ་མངའ་བདག་རིན་པོ་ཆེ་གིས་འདི་ཚུ་གསུངས་མི་ནང་ལུ་ཡང་ཏེ་ཕན་རླབས་རྒྱ་ཆེཝ་སྦེ་འབྱུང་ནི་གི་རེ་བ་ཡོད། སྨོན་ལམ་ཡང་བཏབ་དོ། ཁྱེད་ར་གིས་འབད་དེ་འབད་རུང་རྒྱབ་སྐྱོར་གནང་དགོ་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དྲག་ཤོས་འདི་སྟོན་ཏེ་གི་སྦེ་བྱོན་གནང་མི་འདི་ལུ་ཏེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་འདི་ཏེ་ད་རྒྱལ་རབས་ཅན་ཅིག་ཏེ་ག་དེ་སྦེ་ཨིན་ན་སྐོར་ལས་ད་ཅི་ཁ་གསལ་སྦེ་གསུངས་གནང་ཡི། ཏེ་ད་ཕྱག་ལཱ་མཛད་དེ་གིས་སྦེ་ཏེ་ད་ད་རིས་ཏེ་ད་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལས་ཏེ་ད་འདི་ཆ་འཇོག་གྲུབ་སྦེ་ཏེ་ད་བར་ཆད་ག་ནི་ཡང་མེད་པར་མཐར་འཁྱོལ་ཅན་ཅིག་བྱུང་མི་འདི་ལུ་ལས་བྱེད་ཚོགས་ཆུང་འཐུས་མི་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས། བཀའ་དྲིན་ཆེ། ལགས་སོ། ད་འདི་དང་གཅིག་ཁར་ལུ་ཏེ་ད་རིས་ཀྱི་ཏེ་ང་བཅས་དངོས་མཐོང་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་འདི་ཏེ་ད་ད་རིས་ཏེ་ད་ཆ་འཇོག་གྲུབ་སྟེ་གིས་སྦེ་ཏེ་ད་བསྟར་སྤྱོད་འབད་ནི་གི་དུམ་ཁ་ཨིན་ཟེར་ཞུ་ནི། ཏེ་འདི་གི་ཏེ་དོན་ཚན་འདི་གི་ཐོག་ཁར་ལུ་ང་བཅས་ཀྱི་དངོས་མཐོང་གྲོས་བསྡུར་གྱི་ལས་རིམ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་ཏེ་འདི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་དུས་དང་དུས་སུ་ང་བཅས་ཀྱིས་དོ་རུང་ཡང་ཏེ་ད་གོ་བ་བརྡ་སྤྲོད་ཀྱི་ལས་རིམ་ཏེ་གནད་དོན་འདི་གི་ཐོག་ལས་ཏེ་ལོག་སྟེ་ཏེ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་ཕུལཝ་དང་གཅིག་ཁར་ལུ་ལོག་སྐུ་གཟུགས་བཟང་པོ་སྦེ་མཇལ་གེ། ད་རིས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ནང་ལུ་3G ནེཊ་ཝརཀ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ཡོདཔ་ལས་བསམ་རྩེ་ལུ་བཞུགས་མི་འབྲེལ་ཡོད་ཚོང་འབྲེལ་པ་ཚུ་གིས་2G དང་ཡང་ན་4G གི་ཞབས་ཏོག་ལེན་ཐབས་ལུ་རང་སོའི་སིམ་ཤོག་ཚུ་ཡུ་སིམ་ནང་ལུ་ཡར་སེང་འབད་གནང་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་སིམ་ཤོག་ཡུ་སིམ་ལུ་ཡར་སེང་འབད་མ་འབད་བརྟག་ཞིབ་འབད་ནི་གི་དོན་ལུ་ཐད་ཀར་ཨང་7700་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་བསྟར་ཆོས་རྒྱུགས་དེ་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་འཕྲུལ་ཆས་བརྟག་དཔྱད་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་8ལས་10ཚུན་གྱི་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་9ཚུན་མོང་སྒར་དང་ལྷུན་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་ཁྲི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་འཐུས་དངུལ་ཀྲམ་19,500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-60000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། Kuzuzang Pala, you're watching BBS News with me, Kulawati Guragai. In the headlines, Gyalsung Bill to be submitted for royal assent following adoption by National Council. Civil Service Reform Bill 2022 tabled as urgent bill in National Assembly. And government in talks with RMA to try and increase education loan ceilings for banks. The National Council adopted the Gyalsung Bill of Bhutan 2022 today. The bill was adopted by the National Assembly yesterday. Prior to the adoption of the bill, one of the members asked the steering committee about the plans to make the Gyalsung program inclusive for youth with disabilities. According to Chapter 4 of the Gyalsung Bill, a person will have to undergo medical examination for the Gyalsung training. If considered medically unfit by a medical board, he or she will be exempted from the training. On this, the National Council member from Gasa questioned the National Service Corps Working Group if youth with disabilities who are interested can also take part in the Gyalsung program. ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། Responding to the query, the member of the National Service Corps Working Group, Dasho Sonam Kinga, said the Gyalsung training is indeed an inclusive program. Explaining further, he said although youth who are medically unfit will be exempted from the training, the Gyalsung office has plans to come up with an alternative customized program for them. གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡང་ཆ་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར། The Gyalsung Bill was adopted by all 24 members present during the deliberation today. The bill will now be submitted for royal assent. Samten Dolkar, BBS News. Now, to get some more details on the Gyalsung program, we have with us Dasho Sonam Kinga, member of the National Service Corps Working Group. Kuzuzangpo la, Dasho. So, what kind of medical exemption are we talking about here, la? Thank you. First, I'm very delighted to be here on this very historic day representing the National Service Corps Working Group and my other colleagues from the Gyalsung office. In terms of exemption from Gyalsung training, which is 1 year, we are basically looking at two. First, those who, after a medical examination, are deemed medically unfit by the medical board. So those would receive exemption. The other categories would be listed in the Gyalsung rules and regulations, and those other categories would be determined by the governing council. So, Dasho, And just, sorry, one example. I think just it's important to mention that one of the category of exemption would be religious personalities, which His Majesty the King also commanded during the National Day in 2019. So there is one category who would be deemed medically unfit by the medical board. There would be other categories as determined by the governing council. Among those other categories would be the religious personalities. Dasho, then there might be youth who will not be meeting the criteria, who will be disabled, so exempted, I mean. What other alternatives do you think will be provided, la, for them? Because I think they'll be missing out on so many things, opportunities, I think in our discussion and our discourse about Gyalsung, there is nothing like a criteria as if you are sitting for a certain job interview and trying to fulfill all the criteria. The first thing is that this is a program which His Majesty the King had envisioned and now created for Bhutanese and particularly the youth of Bhutan. So as a Bhutanese, everyone is eligible generally, and it is an opportunity for everyone to avail. But those who are deemed medically unfit, and by medically unfit, the definition does explain that we refer to those who may have physical challenges and also mental issues. So while they are entitled to exemption, if recommended by the hospitals, health centers, and verified by the governing council, they would be exempted. But if they so decide to say that, yes, I will have this challenge, I do have these challenges, physical, generally, and possibly mental, but it is my interest, it is my aspiration to serve the Tsawa Sum, to serve the king, country and the people, that I would like to avail the Gyalsung training. Then the principle on which Gyalsung is founded is that you do not turn away anyone who wants to serve the king, country and the people. So while because of the certain challenges of the physical or mental situation, that the regular Gyalsung program may not be a perfect match, in order to create opportunities for them, the Gyalsung headquarters will have to come up with an alternative program. As to the content of this program, we haven't dished it out yet. But as we build up towards the launch of the Gyalsung program, perhaps a year or two later, the curriculum for an alternative customized training program would be developed. So what kind of training will our youth undergo, la? For the Gyalsung program, yes, generally, we are talking about a 3-month basic military training program, followed by months of specialized program. And in the specialized program, we are talking about certain vertical programs. So we have today identified cyber security as one of the specialized training program. Then we have home security, community security, and food security. While these are vertical specialized programs to be administered in each of the five Gyalsung academies, every academy also will have a general, shared, common training programs, particularly in national education and life skills. Yes. So upon completion of their training, what kind of duties will they perform, la? Oh, it sounds like you are almost in a rush to look at the duty phase. No, but that's also reflective of the general mood that the people are looking at the training program, also looking at the opportunity to serve the country. So after the completion of a one-year training program, Gyalsups, first they enlist as cadets. After the completion of the training program, they can look forward to serving till the age of 35 years. So after the completion of training, maybe by the age of 19, 20, till age of 35, you are looking at about 15, 16, possibly 17 years for those who enlist early. So during that period, as a Gyalsup, you are looking at two ways to serve the country. One through a voluntary duty, one through a mandatory duty. But then we are cognizant of the fact that mandatory duty may be something very rare, that this situation would arise only in exceptional cases when the security, sovereignty of the country is threatened or when there are national emergencies. But if that so happens, Gyalsu will be mobilized and you have a mandatory obligation to serve. But generally, we are looking mostly at voluntary services, voluntary duty. So whenever there is an announcement for mobilization both the Gyalsung headquarters, where Gyalsup's duty would benefit the community, the nation, and as soon as there is a call up, if you are available, if you are convenient, if your time allows, you can sign up. So in that 16 to 17 year window as a Gyalsup, you can look forward to serving the country many times through voluntary duty and perhaps once or twice, hopefully not, through the mandatory duty platform. Dasho, the bill says it's inclusive of all youth. So are we talking about young monks as well? As I said earlier, religious personalities will be exempted, not would be, will be exempted. The exemption has been commanded by His Majesty the King, and His Majesty made it very clear that members of the religious personality, because of the nature of their vocation and what they do for our country and for the Buddha Dharma, is already a national service. So therefore, in recognition of what they do, they will be exempted. That's true. So, will there be any exception for people who are interested but might not qualify, la? Maybe older, maybe, for example, 25 or 30. They're very much interested, but That's a very valid question. Yes. The entry point to be a Gyalsup is at least 18 years of age. Yes. The call for registration, for medical checkup will happen by 15 or 16 years old. So it builds up towards 18 years old or completion of class 12. Now, The completion of class 12 or equivalent will be mentioned in the draft, in the rules and regulations. The Act only talks about a singular entry point, which is age 18. So let me answer your question in two ways. Firstly, if you are studying and by age 18, if you have not completed your grade 12, you will be eligible for automatic deferment, which means you are age 18, but maybe you are in grade 10, maybe you are in grade 11, and by the time you complete grade 12, you are 19 years old, 20 or even 21. So because you have been given deferment to allow completion of class 12, so by the time you complete class 12, you will be eligible for Gyalsung training. So that is one. And I think that's a very important point to mention. But the other thing people ask is, okay, Gyalsung, so example, Gyalsung training starts in 2024, but people who are 18 years old in 2023 will be eligible. But someone may be 20 years old, 21, 22 by 2024. So you miss the opportunity. Right. Why? Firstly, because the Gyalsung academies have only a set number of vacancies. We are talking about 13,000 young people, right? And secondly, what will also happen is that for those who are not able to avail the Gyalsung training, the Desuung opportunity will continue as His Majesty commanded. So Gyalsung is one important means of fulfilling your national service duty or obligation, but it is not the only one, especially for those who are older and miss this opportunity. There will always be the Desuung opportunity, which is a voluntary organization and carries a higher badge of honor. Yes, thank you so much, La Dasho, for joining us and shedding some light. Thank you so much, La. Thank you very much. And in more parliamentary news, the Prime Minister introduced and tabled the Civil Service Reform Bill 2022 to the National Assembly today. The bill has been submitted to the House as an urgent bill. The Prime Minister submitted that the reformation of the civil service for a right-sized, future-ready and efficient civil service has impacted 46 existing laws. ཁྲིམས་ནང་ཡོད་པའི་གི་གནད་དོན་གྱིས་སྦེ་སྟབས་མ་བདེ་བ་གི་ཅིག་དང་ལ་ལུ་ཅིག་ཏེ་ཁྲིམས་ནང་བཙུགས་དགོ་པའི་གི་གནད་དོན་གྱིས་སྦེ་ཏེ་གོ་སྐབས་བཟང་དགོ་པའི་གི་གནད་དོན་ལས་གཉིས། ཏེ་གཉིས་པ་ཟེརཝ་ད་ལུ་ཏེ་ཞི་གཡོགཔ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་མཛདཔ་ད་ལུ་ཡང་ཕར་གནང་སྟེ་གི་སྦེ་བཞག་ནི་གི་གོ་སྐབས་མ་པ་ལས་མེད་ནི་འདི་གིས་ད་ཨ་ནི་ཁྲིམས་ཁལ་གཉིས་དང་དྲུག་དེ་ཅིག་ནང་ལུ་ཏེ་ད་ལ་ལུ་ཅིག་གནམ་མེད་ས་མེད་སྦོམ་སྦེ་མིན་ནུག། མིང་རེ་སོར་དགོཔ་མས། ཚིག་རེ་སོར་དགོཔ་མས། ལ་ལུ་དོན་གྱི་འགྱུར་བ་དུམ་གྲ་རེ་ཡོད་མི་ཏེ་ག་ར་སྤྱི་བསྡོམས་རྐྱབ་ད་ལུ་ཏེ་ད་ཁྲིམས་ཁལ་གཉིས་དང་དྲུག་འབད་མི་འདི་ད་རེས་ང་བཅས་སྤྱི་བསྡོམས་རྐྱབ་སྦེ་ཏེ་ད་སྡེ་ཚན་གཅིག་བཟོ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། The bill will see the reorganization of the existing 10 ministries into nine, some with new names. It will also delink the judicial service personnel working in judiciary from the civil service, among others. Prime Minister said the bill will provide a legal basis for the restructuring and the reorganization of civil service structures and enable the agencies to carry out the mandates and functions. མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གསུང་ནི་འབད་རུང་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་གཅིག་འདི་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དགོ་ཟེར། ཞི་གཡོགཔ་སྒྲིང་སྒྲིང་མེད་ཟེར་ཏེ་མེན་པར་ཞིན་ན་མནོ་བསམ་བཏང་ཐངས་ལཱ་འབད་ཐངས་ལས་ར་འགོ་བཟུང་སྟེ་གི་སྦེ་སྒྲིང་སྒྲིང་དགོ་ཟེར་མི་ཅིག། ལཱ་འབདཝ་ད་ལུ་དམིགས་གཏད་བསྐྱེད་ས་གཞི་བཞག་ས་ངོ་མ་ངོ་མ་འདི་ལྷན་ཁག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་སྟེ་གི་སྦེ་གྱངས་ཁ་ལུ་ཡང་འགྱུར་བ་ཡོད་ཡོད་ཟེར་ཞུ་ནི་སྦེ་ཨིན། ལན་མ་ད་གྱངས་ཁ་འགྱུར་བ་རྐྱངམ་ཅིག་གིས་མི་བཏུབ་པས་ལགས། ད་རེས་དུས་དང་བསྟུན་བསྟུན་མི་གི་མིང་བཏགས་དགོ་པས། མིང་དང་བསྟུན་བསྟུན་མི་གི་ཁྱད་ཆོས་བཙུགས་དགོ་པས། ཁྱད་ཆོས་དང་བསྟུན་བསྟུན་མི་གི་འགན་ཁུར་བཀལ་དགོ་པས་ལགས། According to the Prime Minister, the reformation is expected to enhance the accountability of every civil servant. The Good Governance Committee will review the bill as an urgent bill and submit their findings and recommendations to the House tomorrow. Gila Dem for BBS News. The Tax Bill 2022 has been tabled in the National Assembly for deliberations. The bill is expected to not only ease the shortage of foreign currency reserves, but also promote local priority sector. All cottage and small industries such as wood-based industries come under the local priority sector. Introducing the tax bill in the House, Lyonpo Namgyal Tsering said the bill also seeks to lower taxes on essential commodities such as rice and cooking oil. On the flip side, the bill proposes to increase taxes on goods which are harmful to health and the environment. གཟུགས་ཁམས་འཕྲོད་བསྟེན་ལུ་གནོད་པའི་གི་ཟས་རིགས་རྣམ་པ་ལགས། ད་ཨ་ནི་འདི་ཚུ་ཡང་ཏེ་ང་བཅས་ད་རེས་ཚུན་ཚོད་ ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ལེགས་ཤོམ་སྦེ་དབྱེ་ཁ་ཕྱེ་སྟེ་སྦེ་བལྟ་མ་ཚུགས་པས་ལགས། ད་ཆང་དང་ཏམ་ཁུ་འདི་འདི་གཟུགས་ལུ་གནོདཔ་འདི་དེ་ར་མས། དེ་འབདཝ་ད་ལུ་ཏེ་ང་བཅས་ར་གི་བྱ་ཐུབ་ལ་སོགས་པ་ལགས། ད་ཨིང་སྐད་ནང་འབད་བ་ཅིན་ནུ་ཌལསི་སླབ་མས་ལགས། པཱསི་ཏ་ལོ། དེ་ལས་གོ་རམ་གྱིས་བཟོ་བཟོ་བའི་གི་བིས་ཀིཊ་ལོ། ཏེ་གོ་རམ་ལས་རྒྱུ་བཟོ་བའི་གི་ཏེ་ང་བཅས་ཀྱི་ཨའིསི་ཀིརིམ་ལོ་ཟེར་མངར་ཟས་ཀྱི་རིགས་རྣམས་འདི་ཚུ་ཏེ་འདི་ཚུ་ང་བཅས་ནཱ་ཐེབས་སྦེ་བལྟ་དགོཔ་ཅིག་འདུག། However, some parliamentarians suggested aligning the taxation policy with the economic development as crucial. If this goes haywire, they shared, the public will be the most affected. ཏེ་ང་བཅས་རྒྱལ་ཁབ་འདི་ནང་འདྲེན་དང་བརྟེན་པའི་གི་ཏེ་དཔལ་འབྱོར་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨིང་སྐད་ནང་ལུ་འབད་བ་ཅིན་ཏེ་སཔ་ལའི་སའིཌ་ཨི་ཀོ་ནོ་མིཀསི་ཟེར་སླབ་མས། ཨ་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་གཟིགས་མ་ཚུགས་པ་ཅིན་ཏེ་ནང་འདྲེན་བཀག་དམ་འབདཝ་ད་ལུ་ཏེ་ནང་འདྲེན་འབད་མི་གི་ཅ་ཆས་ཚུ་ལུ་ཏེ་ཁྲལ་འདི་ཡར་སེང་སྦེ་འབདཝ་ད་ལུ་མི་གིས་ཉོ་མ་ཚུགས་པར་ཏེ་ཁོང་ལུ་བྱིནམ་ཕོག་ནི་གི་ཉེན་ཁ་ཡོད་ཟེར་ཞུ། ཏེ་དེ་འབདཝ་ད་ད་རིས་སྐབས་ཅིག་ང་བཅས་རའི་ནང་ན་གི་ཅ་ཆས་འདི་ཏེ་འབོར་ཆེ་ཏོག་ཏོ་སྦེ་ཐོན་ཏེ་ཡོད་ག་ཟེར་བ་ཅིན་མིན་འདུག་ཟེར་ཞུ་ནི་ལགས། ཏེ་དུམ་གྲ་རེ་ཐོན་མི་འདི་ཚུ་ཡང་ཏེ་ཕྱི་ཚོང་རྐྱབ་ནི་འདི་ལཱ་ཁག་ཅིག། ཏེ་ནང་ན་ལུ་བཙོང་ནི་གི་ཏེ་ཚོང་འབྲེལ་གྱི་ལམ་མེད་པར་གོང་ཚད་མ་ཐོབ་པར་ཏེ་ལཱ་ཁག་རྐྱབ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ཏེ་ནང་ན་ལུ་བཙོང་ནི་གི་དོན་ལས་ཏེ་ཁྲལ་སྦོམ་སྦེ་བཀལ། ཏེ་ཕྱི་ལས་མ་ཉོ་བ་འདི་ཐབས་ར་མིན་འདུག། ཉོ་ར་ཉོ་དགོ་པས། ནང་ན་ཐོན་ནི་མེད་ནི་འདི་གིས་ལགས། ཏེ་ཉོ་བའི་སྒང་ལས་ཁྲལ་སྦོམ་སྦེ་བཀལ་ད་པ་ཅིན་ཏེ་ཐབས་ར་མེད་པའི་གི་བྱ་བ་གི་ཁྲལ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། After much deliberation, the tax bill was handed over to the Economic and Finance Committee as a money bill for further review. Why money bill? According to the legal experts, anything to do with imposition, abolition, reduction, and remission of existing taxes are termed as money bill. Unlike any other bill, money bill has to be passed during the same parliament session in which it is introduced. In the meantime, the committee will review the bill and present it in the House at a later date. For Pasang Dorji, this is Pema Lhaden, BBS News. The Information and Communications Minister Karma Donden Wangdi says 72% of the Digital Drukyul flagship program has been completed as of last week. He said this while answering Chumey Ura MP Karma's question at the National Assembly today. The 2.6 billion ngultrum program has eight projects which are all yet to be completed. Here are highlights of some of the activities carried out under the program. ད་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་4,082341་གི་བའི་ཡོ་མེ་ཊིག་ཌེ་ཊ་འདི་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཡི་ཞུ་ནི། ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་Government Initiated Network ཟེར་Fiber Optic Government Network དང་གཅིག་ཁར་ཡོདཔ་ཅིག་བཙུགས་ཏེ་1578་1578་government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། ད་ཚུན་ཚོད་ང་བཅས་རའི་འབྲུག་པའི་མི་6039་དེ་ཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འདི་ཚུ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་འདི་ཚུ་ད་50་དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་འདི་ཚུ་ཏེ་འབད་ཚར་ཡི་ཞུ་ནི། Talks to introduce a new trade route from Jomotsangkha Dungkhag in Samdrup Jongkhar have been there for a very long time. However, to the dismay of the residents, this has never materialized. The Prime Minister, Dr. Lotay Tshering, was questioned on it at the National Assembly today. Without an official trade route in Jomotsangkha, residents have been facing numerous challenges in trading with India for decades now. The member of the parliament representing the Jomotsangkha Marsala constituency asked the Prime Minister about the government's plan to resolve this. འདི་བ་ལྷག་པའི་དཀའ་ངལ་སྦོམ་ཤོས་འདི་ཕར་ཇོ་མོ་གཙང་ཁ་དྲུང་ཁག་ལུ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་སྐྱེད་ཚུ་མར་ཕྱིར་ཚོང་འཐབ་གེ་ཟེར་ཚོང་ལམ་འདི་མེད། བསམ་གྲུབ་ལྗོངས་མཁར་ལུ་བརྒྱུད་དེ་བཙོང་གེ་ཟེར་ཕར་ནང་ན་གི་ལམ་མེདཔ་ད་ལུ་ཨིན་ཅི་མིན་ཅི་མར་ལས་འབག་དགོ་པས་ལགས། མར་ལས་འབགཔ་ད་ལུ་མར་ཨེསི་ཨེསི་བི་གི་འཛུལ་སྒོ་ནང་ལྷོདཔ་ད་ལུ་འདི་གནམ་མེད་ས་མེད་བཀག་ཆ་འབད། དེ་ལས་ཁྱིམ་ཅིག་རྐྱབ་ནི་གི་དོན་ལས་ཅ་ཆས་འདི་ཚུ་ཨི་ཊ་དང་དེ་ལས་རྩི་ནག་ལྕགས་ཤོག་ལ་སོགས་པ་གི་རིགས་འདི་ཚུ་མར་ལས་ཉོ་འབག་འོང་རུང་ར་མར་གེཊ་ནང་ལྷོདཔ་ད་ལུ་གནམ་མེད་ས་མེད་དམ་དམ་སྦེ་འབདཝ་ད་ལུ་ང་བཅས་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Despite the problem, the Prime Minister said a trade route for Jomotsangkha Dungkhag is not commercially viable for now. ཚོང་འབྲེལ་འདི་ར་ལེགས་ཤོམ་མེད་པ་ཅིན་ རྒྱལ་ཁབ་གཉིས་ཀྱི་བར་ན་ཚོང་གི་ལམ་སྒོ་ཕྱེ་གནང་ཟེར་ང་བཅས་ཀྱིས་སོ་ཆ་ཁྱབ་བྱེད་ཀྱི་ཤོ་རུང་རོགས་མ་ལས་ཟེར་མི་བཏུབ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་ས་གོ་དེ་ནང་ལས་གཞུང་ལམ་སྦེ་ཚོང་འབྲེལ་གྱི་ལམ་དགོ་པ་ཅིན་ང་བཅས་ཡར་ལས་ཚོང་གི་གོ་སྐབས་སྦོམ་བཟོ་དགོ་པས་ཟེར་གྱི་གསུང་གྲོས་གནང་དོ་ལགས། However, the Prime Minister said of the many trade routes in the country, the government today has identified 13 important routes, including Jomotsangkha, which are essential and beneficial to the people, for further discussions with the Indian government. According to the Prime Minister, the upcoming 80 megawatt hydropower project along the Jomo Chu and the road connection between Lowry and Sakteng Gewogs will help increase the trade volume in the region. For Pasang Dorji, Phupkhin for BBS News. There is good news for people waiting to get education loans from banks to apply for studies abroad. The Prime Minister, Dr. Lotay Tshering, says the government is talking with the Royal Monetary Authority so that banks can resume giving education loans. The Prime Minister, during the question hour session at the National Assembly today, said the government is willing to take the risk on behalf of the banks. Responding to the concerns raised by members of parliament of Sombaekha and Gangkar Weiringla, the Prime Minister said it was not the government that asked the banks to suspend the education loans. Tashi Bank and the Druk Punjab National Bank stopped giving education loans about 2 months ago. ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་གཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་5་ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་ 30 40 གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་5་ལས་བརྒལ་སོང་ནི་འདི་གིས་ཨིན་ལགས། The loans were mainly availed by students aspiring to go to Australia. The Prime Minister said the government has had several meetings with the RMA as the loans can help many Bhutanese realize their dreams. དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་གཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། གསུང་གྲོས་རྐྱབ་ཅིག་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་5་སྦེ་མ་བཟོ་བ་ཅིན་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་གི་ལུ། ཨ་ནི་ཉེན་ཁ་འདི་གཞུང་གིས་ཨིན་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། Meanwhile, the Prime Minister also clarified that the government did not stop the loans from Bhutan Development Bank and CSI banks. Since loans from these two banks are important for entrepreneurs and startups, the Prime Minister said the Finance Minister has talked with relevant agencies. According to the Prime Minister, the RMA has said the issues would be discussed in a board meeting. However, he said the RMA has recently postponed the meeting just because a member of the board had gone out of the country on pilgrimage. Kinley Dem for BBS News. A 49-year-old man has been airlifted to the National Referral Hospital in Thimphu from Samtse after getting mauled by a bear. He was airlifted at about 11 a.m. with a serious head injury today. The incident happened in Gabji village under Tenchukha Gewog of Samtse. According to sources, the man was attacked at about 8 in the morning when he was collecting fodder for his cattle in his field just a few meters from his house. As per health officials, the man is in stable condition. And now in international news, at the ongoing COP27 summit in Egypt, the Pakistani Prime Minister called on the Western nations to offer compensation to poorer, vulnerable countries like Pakistan, which bear the brunt of climate change. Pakistan suffered terrible floods this summer. Its government says the figure for losses and rebuilding now stands at more than 30 billion US dollars. Addressing the climate summit attended by leaders from 120 countries, the Prime Minister of Pakistan, Shehbaz Sharif, sought agreement from the developed countries on a funding mechanism. It is to compensate for the loss and damage that climate change is already causing in the developing countries. Other developing countries have a similar stand. Months on from the devastating floods in Pakistan, millions of people remain homeless, roads destroyed, and tens of thousands of schools and hospitals lie in ruins. The summit, which began on Sunday, saw a series of speeches by world leaders urging rich countries to stay on course in stopping further climate change despite the war in Ukraine and global financial problems. On the opening day, UN Secretary General Antonio Guterres said, "We are on a highway to climate hell with our foot on the accelerator." COP27 is the UN Climate Change Conference. Pema Lhaden, BBS News. Reminder of the headlines. Gyalsung Bill to be submitted for royal assent following adoption by National Council. Civil Service Reform Bill 2022 tabled as urgent bill in National Assembly. And government in talks with RMA to try and increase education loan ceilings for banks. And now, in our weather forecast from the National Centre for Hydrology and Meteorology, the next three days will be partly cloudy across the country. Gusty winds are likely over northern parts of the country. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. The TashiCell informs all its valued customers in Samtse that the 3G network is affected due to external interference, which is beyond their control. Therefore, they request all customers residing in Samtse Dzongkhag to upgrade your SIM to USIM to avail 2G or 4G services. Please call 7700 to check if your SIM is USIM. The Druk Air Corporation Limited announces vacancy for the post of one catering assistant. Interested Bhutanese candidates fulfilling the set eligibility criteria may apply to the Head of Corporate Services Division, Druk Air Corporation Limited, opposite to Paro Municipal Office, Paro, with duly filled Druk Air employment application form, along with other relevant documents within 23rd of November 2022 before 5 p.m. For further information on eligibility criteria, required documents and other important details of the positions, please visit www.drukair.com.bt. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. The Kurichu Hydropower Plant informs the general public that there will be momentary disturbances of power supply in the eastern dzongkhags of Mongar, Lhuentse and Trashigang on the 8th till the 10th of November 2022 from 6 p.m. till 9 p.m. due to operational testing of machines. Kurichu Hydropower Plant regrets for the inconvenience caused. Druk Air is delighted to deliver this innovative and sustainable in-flight service concept. As people turn to the skies for travel, our environment is at peril. Druk Air Royal Bhutan Airlines is now committed to reducing its carbon footprint by changing our focus towards achieving environment-friendly and sustainability goals. The artworks and designs proudly represent the rich cultural heritage of Bhutan and the traditional patterns and bright colors of Bhutanese textiles. Today, we are a proud company to align ourselves towards protecting our planet with a small gesture for eliminating use of all single-use plastics. We are proud to introduce wood products and paper as alternatives. These products reflect Druk Air's vision and commitment to transition into a socially responsible and environment-friendly airline. Fly with Druk Air and support our efforts for a healthier planet. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in Ngalu Sunchi Tang. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m. and it will be opened on the same day at 11 a.m. For further information, please call 02-322-600 during office hours or email at procurementbbs.bt@gmail.com. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's land mass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. scientific management of forest started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the Forest Department in the 1950s and subsequently with the enactment of the Forest Act in 1969, this gave a scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming for us. So that is one area that we need to pay attention to it. We have a number of international commitments to actually fulfill the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But it should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, a challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area, whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the the social opposition, whether the people have any, you know, disagreement over opening FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forest units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. For effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, about, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumanhoferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Sele La. That was in 2012. པི་རི་བེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་འཛག་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གི་སྤུ་ར་ནང་སྦེ་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མཐའ་མ་མཐའ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is the key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will be probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people and a lot of our industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. The TashiCell informs all its valued customers in Samtse that the 3G network is affected due to external interference, which is beyond their control. Therefore, they request all customers residing in Samtse Dzongkhag to upgrade your SIM to USIM to avail 2G or 4G services. Please call 7700 to check if your SIM is USIM. The Druk Air Corporation Limited announces vacancy for the post of one catering assistant. Interested Bhutanese candidates fulfilling the set eligibility criteria may apply to the Head of Corporate Services Division, Druk Air Corporation Limited, opposite to Paro Municipal Office, Paro, with duly filled Druk Air employment application form, along with other relevant documents within 23rd of November 2022 before 5 p.m. For further information on eligibility criteria, required documents and other important details of the positions, please visit www.drukair.com.bt. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. The Kurichu Hydropower Plant informs the general public that there will be momentary disturbances of power supply in the eastern dzongkhags of Mongar, Lhuentse and Trashigang on the 8th till the 10th of November 2022 from 6 p.m. till 9 p.m. due to operational testing of machines. Kurichu Hydropower Plant regrets for the inconvenience caused. Druk Air is delighted to deliver this innovative and sustainable in-flight service concept. As people turn to the skies for travel, our environment is at peril. Druk Air Royal Bhutan Airlines is now committed to reducing its carbon footprint by changing our focus towards achieving environment-friendly and sustainability goals. The artworks and designs proudly represent the rich cultural heritage of Bhutan and the traditional patterns and bright colors of Bhutanese textiles. Today, we are a proud company to align ourselves towards protecting our planet with a small gesture for eliminating use of all single-use plastics. We are proud to introduce wood products and paper as alternatives. These products reflect Druk Air's vision and commitment to transition into a socially responsible and environment-friendly airline. Fly with Druk Air and support our efforts for a healthier planet. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in Ngalu Sunchi Tang. For our older audience, we have a myriad of both local and international selections. In Engineering the Future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m. and it will be opened on the same day at 11 a.m. For further information, please call 02 322 600 during office hours or email at procurementbbs.bt@gmail.com. Kuzuzangpo la, you're watching BBS News with me, Kulawati Guragai. In the headlines. Gyalsung Bill to be submitted for royal assent following adoption by National Council. Civil Service Reform Bill 2022 tabled as urgent bill in National Assembly. And government in talks with RMA to try and increase education loan ceilings for banks. The National Council adopted the Gyalsung Bill of Bhutan 2022 today. The bill was adopted by the National Assembly yesterday. Prior to the adoption of the bill, one of the members asked the steering committee about the plans to make the Gyalsung program inclusive for youth with disabilities. According to Chapter 4 of the Gyalsung Bill, a person will have to undergo medical examination for the Gyalsung training. If considered medically unfit by a medical board, he or she will be exempted from the training. On this, the National Council member from Gasa questioned the National Service Corps Working Group if youth with disabilities who are interested can also take part in the Gyalsung program. ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པས་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པས། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། Responding to the query, the member of the National Service Corps Working Group, Dasho Sonam Kinga, said the Gyalsung training is indeed an inclusive program. Explaining further, he said although youth who are medically unfit will be exempted from the training, the Gyalsung office has plans to come up with an alternative customized program for them. གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆ་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་ཅིག་མེན་ཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར། The Gyalsung Bill was adopted by all 24 members present during the deliberation today. The bill will now be submitted for royal assent. Samten Dolkar, BBS News. Now, to get some more details on the Gyalsung program, we have with us Dasho Sonam Kinga, member of the National Service Corps Working Group. Kuzuzangpo la, Dasho. So what kind of medical exemption are we talking about here, la? Thank you. First, I'm very delighted to be here on this very historic day representing the National Service Corps Working Group and my other colleagues from the Gyalsung office. In terms of exemption from Gyalsung training, which is 1 year, we are basically looking at two. First, those who, after a medical examination, are deemed medically unfit by the medical board. So those would receive exemption. The other categories would be listed in the Gyalsung rules and regulations, and those other categories would be determined by the governing council. So, Dasho, And just, sorry, one example. I think just it's important to mention that one of the category of exemption would be religious personalities, which His Majesty the King also commanded during the National Day in 2019. So there is one category who would be deemed medically unfit by the medical board. There would be other categories as determined by the governing council. Among those other categories would be the religious personalities. Dasho, then there might be youth who will not be able to, who will not be meeting the criteria, who will be disabled, so exempted, I mean. What other alternatives do you think will be provided la for them? Because I think they'll be missing out on so many things, opportunities. I think in our discussion and our discourse about Gyalsung, there is nothing like a criteria as if you are sitting for a certain job interview and trying to fulfill all the criteria. The first thing is that this is a program which His Majesty the King had envisioned and now created for Bhutanese and particularly the youth of Bhutan. So as a Bhutanese, everyone is eligible generally, and it is an opportunity for everyone to avail. But those who are deemed medically unfit, and by medically unfit, the definition does explain that we refer to those who may have physical challenges and also mental issues. So while they are entitled to exemption, if recommended by the hospitals, health centers, and verified by the governing council, they would be exempted. But if they so decide to say that, "Yes, I'll have this challenge, I do have these challenges, physical, generally, and possibly mental, but it is my interest, it is my aspiration to serve the Tsawa Sum, to serve the king, country and the people, that I would like to avail the Gyalsung training." Then the principle on which Gyalsung is founded is that you do not turn away anyone who wants to serve the king, country and the people. So while because of the certain challenges of the physical or mental situation, that the regular Gyalsung program may not be a perfect match, in order to create opportunities for them, the Gyalsung headquarters will have to come up with an alternative program. As to the content of this program, we haven't dished it out yet, but as we build up towards the launch of the Gyalsung program, perhaps a year or two later, the curriculum for an alternative customized training program would be developed. So what kind of training will our youth undergo, la? For the Gyalsung program, yes, generally, we are talking about a 3-month basic military training program, followed by months of specialized program. And in the specialized program, we are talking about certain vertical programs. So we have today identified cyber security as one of the specialized training program. Then we have home security, community security, and food security. While these are vertical specialized programs to be administered in each of the five Gyalsung academies, every academy also will have general, shared, common training programs, particularly in national education and life skills. Yes. So upon completion of their training, what kind of duties will they perform, la? Oh, it sounds like you are almost in a rush to look at the duty phase. No, but that's also reflective of the general mood that the people are looking at the training program, also looking at the opportunity to serve the country. So after the completion of a 1-year training program, Gyalsups, first they enlist as cadets. After the completion of the training program, they can look forward to serving till the age of 35 years. So after the completion of training, maybe by the age of 19, 20, till age of 35, you are looking at about 15, 16, possibly 17 years for those who enlist early. So during that period, as a Gyalsup, you are looking at two ways to serve the country. One through a voluntary duty, one through a mandatory duty. But then we are cognizant of the fact that mandatory duty may be something very rare, that this situation would arise only in exceptional cases when the security, sovereignty of the country is threatened or when there are national emergencies. But if that so happens, Gyalsup will be mobilized and you have a mandatory obligation to serve. But generally, we are looking mostly at voluntary services, voluntary duty. So whenever there is an announcement for mobilization for the Gyalsung headquarters, where Gyaltsup's duty would benefit the community, the nation, and as soon as there is a call up, if you are available, if you are convenient, if your time allows, you can sign up. So in that 16 to 17 year window, as a Gyaltsup, you can look forward to serving the country many times through voluntary duty and perhaps once or twice, hopefully not, through the mandatory duty platform. Dasho, the bill says it's inclusive of all youth, so are we talking about young monks as well? As I said earlier, religious personalities will be exempted, not would be, will be exempted. The exemption has been commanded by His Majesty the King, and His Majesty made it very clear that members of the religious personality, because of the nature of their vocation and what they do for our country and for the Buddha Dharma, is already a national service. So therefore, in recognition of what they do, they will be exempted. That's true. So, will there be any exception for people who are interested but might not qualify? Maybe older, maybe, for example, 25 or 30. They're very much interested, but... That's a very valid question. Yes. The entry point to be a Gyaltsup is at least 18 years of age. Yes. The call for registration, for medical checkup will happen by 15 or 16 years old. So it builds up towards 18 years old or completion of class 12. Now, the completion of class 12 or equivalent will be mentioned in the draft, in the rules and regulations. The Act only talks about a singular entry point, which is age 18. So let me answer your question in two ways. Firstly, if you are studying and by age 18, if you have not completed your grade 12, you will be eligible for automatic deferment, which means you are age 18, but maybe you are in grade 10, maybe you are in grade 11, and by the time you complete grade 12, you are 19 years old, 20 or even 21. So because you have been given deferment to allow completion of class 12, so by the time you complete class 12, you will be eligible for Gyalsung training. So that is one. And I think that's a very important point to mention. But the other thing people ask is, okay, Gyalsung, so example, Gyalsung training starts in 2024, but people who are 18 years old in 2023 will be eligible. But someone may be 20 years old, 21, 22 by 2024. So you miss the opportunity. Right. Why? Firstly, because the Gyalsung academies have only a set number of vacancies. We are talking about 13,000 young people, right? And secondly, what will also happen is that for those who are not able to avail the Gyalsung training, the Desuung opportunity will continue as His Majesty commanded. So Gyalsung is one important means of fulfilling your national service duty or obligation, but it is not the only one. Especially for those who are older and miss this opportunity, there will always be the Desuung opportunity, which is a voluntary organization and carries a higher badge of honor. Yes. Yes, thank you so much, la Dasho, for joining us and shedding some light. Thank you so much, la. Thank you very much. And in more parliamentary news, the Prime Minister introduced and tabled the Civil Service Reform Bill 2022 to the National Assembly today. The bill has been submitted to the House as an urgent bill. The Prime Minister submitted that the reformation of the civil service for a right-sized, future-ready and efficient civil service has impacted 46 existing laws. ཁྲིམས་ནང་ཡོད་པའི་གི་གནད་དོན་གྱིས་སྦེ་སྟབས་མ་བདེ་བ་གི་གཅིག་དང་ལ་ལུ་ཅིག་ཏེ་ཁྲིམས་ནང་བཙུགས་དགོ་པའི་གི་གནད་དོན་གྱིས་སྦེ་ཏེ་གོ་སྐབས་བཟང་དགོ་པའི་གི་གནད་དོན་ལས་གཉིས། ཏེ་གཉིས་པ་ཟེརཝ་ད་ལུ་ཏེ་ཞི་གཡོགཔ་ལེགས་བསྒྱུར་གྱི་ཕྱག་ལཱ་འདི་ཚུ་མཛདཔ་ད་ལུ་ཕར་གནང་སྟེ་གི་སྦེ་བཞག་ནི་གི་གོ་སྐབས་མ་པ་ལས་མེད་ནི་འདི་གིས་ད་ཨ་ནི་ཁྲིམས་ཁལ་གཉིས་དང་དྲུག་དེ་ཅིག་ནང་ལུ་ཏེ་ད་ལ་ལུ་ཅིག་གནམ་མེད་ས་མེད་སྦོམ་སྦེ་མིན་ནུག། མིང་རེ་སོར་དགོཔ་མས། ཚིག་རེ་སོར་དགོཔ་མས། ལ་ལུ་དོན་གྱི་འགྱུར་བ་དུམ་གྲ་རེ་ཡོད་མི་ཏེ་ག་ར་སྤྱི་བསྡོམས་རྐྱབ་ད་ལུ་ཏེ་ད་ཁྲིམས་ཁལ་གཉིས་དང་དྲུག་འབད་མི་འདི་ད་རེས་ང་བཅས་སྤྱི་བསྡོམས་རྐྱབ་སྦེ་ཏེ་ད་སྡེ་ཚན་གཅིག་བཟོ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། The bill will see the reorganization of the existing 10 ministries into nine, some with new names. It will also delink the judicial service personnel working in judiciary from the civil service, among others. Prime Minister said the bill will provide a legal basis for the restructuring and the reorganization of civil service structures and enable the agencies to carry out the mandates and functions. མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གསུང་ནི་འབད་རུང་ད་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་ཕྱི་འདི་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དགོ་ཟེར། ཞི་གཡོགཔ་སྒྲིང་སྒྲིང་མེད་ཟེར་ཏེ་མེན་པར་ཞིན་ན་མནོ་བསམ་བཏང་ཐངས་ལཱ་འབད་ཐངས་ལས་ར་འགོ་བཟུང་སྟེ་གི་སྦེ་སྒྲིང་སྒྲིང་དགོ་ཟེར་མི་ཅིག་ལཱ་འབདཝ་ད་ལུ་དམིགས་གཏད་བསྐྱེད་ས་གཞི་བཞག་ས་ངོ་མ་ངོ་མ་འདི་ལྷན་ཁག་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་སྟེ་གི་སྦེ་གྱངས་ཁ་ལུ་ཡང་འགྱུར་བ་ཡོད་ཟེར་ཞུ་ནི་སྦེ་ཨིན། ལན་མ་ད་གྱངས་ཁ་འགྱུར་བ་རྐྱངམ་ཅིག་གིས་མི་བཏུབ་པས་ལགས། ད་རེས་དུས་དང་བསྟུན་བསྟུན་མི་གི་མིང་བཏགས་དགོ་པས། མིང་དང་བསྟུན་བསྟུན་མི་གི་ཁྱད་ཆོས་བཙུགས་དགོ་པས། ཁྱད་ཆོས་དང་བསྟུན་བསྟུན་མི་གི་འགན་ཁུར་བཀལ་དགོ་པས་ལགས། According to the Prime Minister, the reformation is expected to enhance the accountability of every civil servant. The Good Governance Committee will review the bill as an urgent bill and submit their findings and recommendations to the House tomorrow. Kinley Dem for BBS News. The Tax Bill 2022 has been tabled in the National Assembly for deliberations. The bill is expected to not only ease the shortage of foreign currency reserves, but also promote local priority sector. All cottage and small industries such as wood-based industries come under the local priority sector. Introducing the tax bill in the House, Lyonpo Namgay Tsering said the bill also seeks to lower taxes on essential commodities such as rice and cooking oil. On the flip side, the bill proposes to increase taxes on goods which are harmful to health and the environment. གཟུགས་ཁམས་འཕྲོད་བསྟེན་ལུ་གནོད་པའི་གི་ཟས་རིགས་རྣམ་པ་ལགས། ད་ཨ་ནི་འདི་ཚུ་ཡང་ཏེ་ང་བཅས་ད་རེས་ཚུན་ཚོད་ཏེ་ད་ཚུན་ཚོད་ང་བཅས་ཀྱིས་ཏེ་ལེགས་ཤོམ་སྦེ་དབྱེ་ཁག་ཕྱེ་སྟེ་སྦེ་བལྟ་མ་ཚུགས་པས་ལགས། ད་ཆང་དང་ཏམ་ཁུ་འདི་འདི་གཟུགས་ལུ་གནོདཔ་འདི་དེ་ར་མས། དེ་འབདཝ་ད་ལུ་ཏེ་ང་བཅས་ར་གི་ཇ་ཐུབ་ལ་སོགས་པ་ལགས། ད་ཨིང་སྐད་ནང་འབད་བ་ཅིན་ནུ་ཌལསི་སླབ་མས་ལགས། པཱསི་ཏ་ལོ། དེ་ལས་གོ་རམ་གྱིས་བཟོ་བཟོ་བའི་གི་བིས་ཀིཊ་ལོ། ཏེ་གོ་རམ་ལས་རྒྱུ་འགྱོ་བའི་གི་ཏེ་ང་བཅས་ཀྱི་ཨའིསི་ཀིརིམ་ལོ་ཟེར་མངར་ཟས་ཀྱི་རིགས་རྣམས་འདི་ཚུ་ཡང་ཏེ་འདི་ཚུ་ཡང་ང་བཅས་ནཱ་ཐེབས་སྦེ་བལྟ་དགོཔ་ཅིག་འདུག། However, some parliamentarians suggested aligning the taxation policy with the economic development as crucial. If this goes haywire, they shared, the public will be the most affected. ཏེ་ང་བཅས་རྒྱལ་ཁབ་འདི་ནང་འདྲེན་དང་བརྟེན་པའི་གི་ཏེ་དཔལ་འབྱོར་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཨིང་སྐད་ནང་ལུ་འབད་བ་ཅིན་ཏེ་སཔ་ལའི་སའིཌ་ཨི་ཀོ་ནོ་མིཀསི་ཟེར་སླབ་མས། ཨ་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་གཟིགས་མ་ཚུགས་པ་ཅིན་ཏེ་ནང་འདྲེན་བཀག་དམ་འབདཝ་ད་ལུ་ཏེ་ནང་འདྲེན་འབད་མི་གི་ཅ་ཆས་ཚུ་ལུ་ཏེ་ཁྲལ་འདི་ཡར་སེང་སྦེ་འབདཝ་ད་ལུ་མི་གིས་ཉོ་མ་ཚུགས་པར་ཏེ་ཁོང་ལུ་བྱིནམ་ཕོག་ནི་གི་ཉེན་ཁ་ཡོད་ཟེར། ཏེ་དེ་འབདཝ་ད་ད་རེས་སྐབས་ཅིག་ང་བཅས་རའི་ནང་ན་གི་ཅ་ཆས་འདི་ཏེ་འབོར་ཆེ་ཏོག་ཏོ་སྦེ་ཐོན་ཏེ་ཡོད་ག་ཟེར་བ་ཅིན་མིན་འདུག་ཟེར་ཞུ་ནི་ལགས། ཏེ་དུམ་གྲ་རེ་ཐོན་མི་འདི་ཚུ་ཡང་ཏེ་ཕྱི་ཚོང་རྐྱབ་ནི་འདི་ལཱ་ཁག་ཅིག། ཏེ་ནང་ན་ལུ་བཙོང་ནི་གི་ཏེ་ཚོང་འབྲེལ་གྱི་ལམ་མེད་པར་གོང་ཚད་མ་ཐོབ་པར་ཏེ་ལཱ་ཁག་རྐྱབ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ཏེ་ནང་ན་ལུ་བཙོང་ནི་གི་དོན་ལས་ཏེ་ཁྲལ་སྦོམ་སྦེ་བཀལ། ཏེ་ཕྱི་ལས་མ་ཉོ་བ་འདི་ཐབས་ར་མིན་འདུག། ཉོ་ར་ཉོ་དགོ་པས། ནང་ན་ཐོན་ནི་མེད་ནི་འདི་གིས་ལགས། ཏེ་ཉོ་བའི་སྒང་ལས་ཁྲལ་སྦོམ་སྦེ་བཀལ་ད་པ་ཅིན་ཏེ་ཐབས་ར་མེད་པའི་གི་བྱ་བ་གི་ཁྲལ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། After much deliberation, the tax bill was handed over to the Economic and Finance Committee as a money bill for further review. Why money bill? According to the legal experts, anything to do with imposition, abolition, reduction, and remission of existing taxes are termed as money bill. Unlike any other bill, money bill has to be passed during the same parliament session in which it is introduced. In the meantime, the committee will review the bill and present it in the House at a later date. For Pasang Dorji, this is Pema Lhaden, BBS News. The Information and Communications Minister Karma Donden Wangdi says 72% of the Digital Drukyul flagship program has been completed as of last week. He said this while answering Chumey Ura MP Karma's question at the National Assembly today. The 2.6 billion ngultrum program has eight projects which are all yet to be completed. Here are highlights of some of the activities carried out under the program. ད་ཚུན་ཚོད་ང་བཅས་རའི་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་པའི་མི་482,341 གི་བ་ཡོ་མེ་ཊིག་ཌེ་ཊ་འདི་ཚུ་ང་བཅས་ཀྱིས་བསྡུ་ལེན་འབད་ཚར་ཡི་ཞུ་ནི། ཡན་ལག་ལས་འགུལ་གཉིས་པ་གི་སྐོར་ལས་ཞུ་བ་ཅིན་འདི་ང་བཅས་ར་གི་གོ་ཝར་མེནཊ་ཨི་ནི་ཤི་ཨེ་ཊེཌ་ནེཊ་ཝརཀ་ཟེར་ཕའི་བར་ཨོབ་ཊིཀ་གོ་ཝར་མེནཊ་ནེཊ་ཝརཀ་དང་གཅིག་ཁར་ཡོདཔ་ཅིག་བཙུགས་ཏེ་ 1578, 1578 government agencies and institutes ང་བཅས་ཀྱིས་མཐུད་འབྲེལ་འབད་ཚར་ཡི་ཟེར་ཞུ་ནི། ད་ཚུན་ཚོད་ང་བཅས་རའི་འབྲུག་པའི་མི་ 6039, ཏེ་གཅིག་ལུ་ང་བཅས་ཀྱིས་སྦྱོང་བརྡར་དང་རིག་རྩལ་འབད་ཚར་ཡི་ཞུ་ནི། དེ་གུ་ལུ་དོ་རུང་ར་ང་བཅས་ར་གི་ཏེ་ཚོང་ལཱ་ཆུང་བ་དང་བར་མ་འདི་ཚུ་ད་50དེ་ཅིག་ཁོང་ལུ་ཡང་རིག་རྩལ་དང་སྦྱོང་བརྡར་གྱི་ལཱ་འདི་ཚུ་ཏེ་འབད་ཚར་ཡི་ཞུ་ནི། Talks to introduce a new trade route from Jomotsangkha Dungkhag in Samdrup Jongkhar have been there for a very long time. However, to the dismay of the residents, this has never materialized. The Prime Minister, Dr. Lotay Tshering, was questioned on it at the National Assembly today. Without an official trade route in Jomotsangkha, residents have been facing numerous challenges in trading with India for decades now. The member of the parliament representing the Jomotsangkha Marsala constituency asked the Prime Minister about the government's plan to resolve this. དེ་བ་ལྷག་པའི་དཀའ་ངལ་སྦོམ་ཤོས་འདི་ཕར་ཇོ་མོ་གཙང་ཁ་དྲུང་ཁག་ལུ་ཡོད་ཟེར་ཞུ་ནི་ལགས། སོ་ནམ་གྱི་ཐོན་སྐྱེད་ཚུ་མར་ཕྱིར་ཚོང་འཐབ་གེ་ཟེར་ཚོང་ལམ་འདི་མེད། བསམ་གྲུབ་ལྗོངས་མཁར་ལུ་རྒྱུ་འདི་བཙོང་གེ་ཟེར་ཕར་ནང་ན་གི་ལམ་མེདཔ་ད་ལུ་ཨིན་ཅི་མིན་ཅི་མར་ལས་འབག་དགོ་པས་ལགས། མར་ལས་འབགཔ་ད་ལུ་མར་ཨེསི་ཨེསི་བི་གི་འཛུལ་སྒོ་ནང་ལྷོདཔ་ད་ལུ་འདི་གནམ་མེད་ས་མེད་བཀག་ཆ་འབད། དེ་ལས་ཁྱིམ་ཅིག་རྐྱབ་ནི་གི་དོན་ལས་ཅ་ཆས་འདི་ཚུ་ཨི་ཊ་དང་དེ་ལས་རྩི་ནག་ལྕགས་ཤོག་ལ་སོགས་པ་གི་རིགས་འདི་ཚུ་མར་ལས་ཉོ་འབག་འོང་རུང་ར་མར་གེཊ་ནང་ལྷོདཔ་ད་ལུ་གནམ་མེད་ས་མེད་དམ་དམ་སྦེ་འབདཝ་ད་ལུ་ང་བཅས་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Despite the problem, the Prime Minister said a trade route for Jomotsangkha Dungkhag is not commercially viable for now. ཚོང་འབྲེལ་འདི་ར་ལེགས་ཤོམ་མེད་པ་ཅིན་རྒྱལ་ཁབ་གཉིས་ཀྱི་བར་ན་ཚོང་གི་ལམ་སྒོ་ཕྱེ་གནང་ཟེར་ང་བཅས་ཀྱིས་སོ་ཆ་ཁྱབ་བྱེད་ཀྱི་ཤོ་རུ་རུ་མ་ལས་ཟེར་མི་བཏུབ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་ས་གོ་འདི་ནང་ལས་གཞུང་ལམ་སྦེ་ཚོང་འབྲེལ་གྱི་ལམ་དགོ་པ་ཅིན་ང་བཅས་ཡར་ལས་ཚོང་གི་གོ་སྐབས་སྦོམ་བཟོ་དགོ་པས་ཟེར་གྱི་གསུང་གྲོས་གནང་དོ་ལགས། However, the Prime Minister said of the many trade routes in the country, the government today has identified 13 important routes, including Jomotsangkha, which are essential and beneficial to the people, for further discussions with the Indian government. According to the Prime Minister, the upcoming 80 megawatt hydropower project along the Jomochu and the road connection between Lauri and Sakteng Gewogs will help increase the trade volume in the region. For Pasang Dorji, Phupkhi, BBS News. There is good news for people waiting to get education loans from banks to apply for studies abroad. The Prime Minister, Dr. Lotay Tshering, says the government is talking with the Royal Monetary Authority so that banks can resume giving education loans. The Prime Minister, during the question hour session at the National Assembly today, said the government is willing to take the risk on behalf of the banks. Responding to the concerns raised by members of Parliament of Sombaekha and Gangkar Weiringla, the Prime Minister said it was not the government that asked the banks to suspend the education loans. Tashi Bank and the Druk Punjab National Bank stopped giving education loans about 2 months ago. ཁྲིམས་ཅིག་ག་ཅི་འདུག་ཟེར་བ་ཅིན་དངུལ་ཁང་འདི་ཚུ་ཁོང་ར་སྐྱིན་འགྲུལ་བྱིན་མི་སྐབས་ལུ་སྐྱིན་འགྲུལ་ཧམ་པ་ཡོད་པའི་ནང་ལས་ནང་གསེས་ནང་ལས་སྐྱིན་འགྲུལ་ག་ར་ལུ་བརྒྱ་ཆ་གཅིག་བཀལ་བཞག་ནུག་ཟེར་ཞུ་ནི་སྦེ། དཔེ་ཆ་ལྟ་བར་འགྱོ་ནི་གི་ཨེ་ཇུ་ཀེ་ཤཱན་ལོན་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་བྱིན་མི་གི་ནང་ལས་བརྒྱ་ཆ་ལས་ལྔ་ལས་བརྒལ་མི་ཆོག་ཟེར་བཟོ་བཞག་ནུག་ལགས། ཨ་ནི་ད་རེས་མ་ཐོབ་ཡར་སོང་མི་འདི་འབུམ་ 30 40 གི་ལོན་ཞུ་མི་མང་ནི་འདི་གིས་ལོན་གྱི་བརྒྱ་ཆ་བརྒྱ་ཆ་ལྔ་ལས་བརྒལ་སོང་ནི་འདི་གིས་ཨིན་ལགས། The loans were mainly availed by students aspiring to go to Australia. The Prime Minister said the government has had several meetings with the RMA as the loans can help many Bhutanese realize their dreams. དེ་ནང་འབྲེལ་བ་འབྲེལ་གཏོགས་ཐད་རི་བ་རི་ཡོད་མི་འདི་དངུལ་རྩིས་བློན་པོ་ཨིན་ལགས། དངུལ་རྩིས་བློན་པོ་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཚར་གཉིས་གནང་ཡི་ལགས། ཞལ་འཛོམས་ཚར་གཉིས་གནང་ས་ལས་བློ་གི་ཁྱད་པར་གཅིག་འདི་ཨ་ནི་ད་རེས་ཨེ་ཇུ་ཀེ་ཤཱན་ལོན་འདི་བྱིན་ཚུགས་པ་ཅིན་ཟེར། གསུང་གྲོས་རྐྱབ་ཅིག་འདི་ང་བཅས་ཀྱིས་ཨ་ནི་ལོན་འདི་རབ་བྱུང་པ་ཅིན་བརྒྱ་ཆ་ལྔ་སྦེ་མ་བཟོ་བར་ཞིན་ན་ཨ་ནི་བརྒྱ་ཆ་ནི་བསྡུ་བཏང་ད་ཟེར། དེ་བསྡུ་བཏང་ད་པ་ཅིན་ཉེན་ཁ་ཡོད་པ་ལགས་དངུལ་ཁང་འདི་ལུ། ཨ་ནི་ཉེན་ཁ་འདི་གཞུང་གིས་ཨིན་རུང་འབག་གེ་ཟེར། གཞུང་བར་ན་ཨིན་རུང་འཛུལ་གེ་ཟེར་གྱི་ཞུ་བ་ཅིག་ཡར་ཕུལ་བཞག་ཡི་ཟེར་ཞུ་ནི་སྦེ། Meanwhile, the Prime Minister also clarified that the government did not stop the loans from Bhutan Development Bank and CSI banks. Since loans from these two banks are important for entrepreneurs and startups, the Prime Minister said the Finance Minister has talked with relevant agencies. According to the Prime Minister, the RMA has said the issues would be discussed in a board meeting. However, he said the RMA has recently postponed the meeting just because a member of the board had gone out of the country on pilgrimage. Kinley Dem for BBS News. A 49-year-old man has been airlifted to the National Referral Hospital in Thimphu from Samtse after getting mauled by a bear. He was airlifted at about 11 a.m. with a serious head injury today. The incident happened in Gabji village under Tenchuka Gewog of Samtse. According to sources, the man was attacked at about 8 in the morning when he was collecting fodder for his cattle in his field just a few meters from his house. As per health officials, the man is in stable condition. And now in international news, at the ongoing COP27 summit in Egypt, the Pakistani Prime Minister called on the Western nations to offer compensation to poorer, vulnerable countries like Pakistan, which bear the brunt of climate change. Pakistan suffered terrible floods this summer. Its government says the figure for losses and rebuilding now stands at more than 30 billion US dollars. Addressing the climate summit attended by leaders from 120 countries, the Prime Minister of Pakistan, Shehbaz Sharif, sought agreement from the developed countries on a funding mechanism. It is to compensate for the loss and damage that climate change is already causing in the developing countries. Other developing countries have a similar stand. Months on from the devastating floods in Pakistan, millions of people remain homeless, roads destroyed, and tens of thousands of schools and hospitals lie in ruins. The summit, which began on Sunday, saw a series of speeches by world leaders urging rich countries to stay on course in stopping further climate change despite the war in Ukraine and global financial problems. On the opening day, UN Secretary General Antonio Guterres said, "We are on a highway to climate hell with our foot on the accelerator." COP27 is the UN Climate Change Conference. Pema Lhaden, BBS News. Reminder of the headlines. Gyalsung Bill to be submitted for Royal Assent following adoption by National Council. Civil Service Reform Bill 2022 tabled as urgent bill in National Assembly. And government in talks with RMA to try and increase education loan ceilings for banks. And now, in our weather forecast from the National Centre for Hydrology and Meteorology, the next three days will be partly cloudy across the country. Gusty winds are likely over northern parts of the country. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. The TashiCell informs all its valued customers in Samtse that the 3G network is affected due to external interference, which is beyond their control. Therefore, they request all customers residing in Samtse Dzongkhag to upgrade your SIM to USIM to avail 2G or 4G services. Please call 7700 to check if your SIM is USIM. The Druk Air Corporation Limited announces vacancy for the post of one catering assistant. Interested Bhutanese candidates fulfilling the set eligibility criteria may apply to the Head of Corporate Services Division, Druk Air Corporation Limited, opposite to Paro Municipal.